སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཞུ་བའི་གི་ཤུལ་ལས་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བཀྲ་ཤིས་སྒང་ཁྲིམས་ཤིང་རྒེད་འོག་གི་སྤྱི་འོག་གཉིས་ཀྱི་མི་སེར་ཚུ་ཉེ་ར་ཨ་མ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་པའི་གི་རེ་བ་བསྐྱེད་བསྐྱེད་ས་ར་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཟམ་འདི་ན་ཧིང་ཆརཔ་མ་ཆད་པར་རྐྱབ་སྟེ་རམ་འགྱོ་བའི་ཤུལ་མ་ལུ་ད་ལྟོ་ཚུན་ཚོད་ཟམ་ཅིག་མེད་པར་སྡོད་ཡི་ཟེར་ཨིན་མས། ཨིན་རུང་མི་ཚུ་རྒེད་འོག་གི་ཕྱི་ཁར་འགྱོ་དགོཔ་ཐོནམ་ད་ལུ་སྐོར་ལམ་ཅིག་ཡོད་ས་ལས་སྐོར་འགྱོ་དོ་ཡོད་རུང་སྐོར་ལམ་དེ་ཁ་ལས་དུས་ཚོད་ཐེབས་འགོར་དོ་ཡོདཔ་སྦེ་བཤད་ཅི། བེར་གདུང་མ་ཐུང་མཁར་དང་རམ་ལྕོང་མ་ཡེམ་མཁར་སྤྱི་འོག་གཉིས་མཐུད་མི་ཟམ་འདི་ན་ཧིང་བྱཱར་ཆརཔ་རྐྱབ་པའི་སྐབས་ལུ་རམ་ཡར་སོཔ་ཨིན་མས། སྤྱི་འོག་གཉིསཔོ་དེ་ནང་ཁྱིམ་གུང་པ་200ལྷགཔ་ཅིག་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཆུ་འདྲེས་མི་དེ་གིས་ཟམ་གྱི་བྱམ་ཆག་འབག་ཡི་ཟེར་ཨིན་མས། ཨིན་རུང་ཁྲིམས་ཤིང་དྲུང་ཁག་གིས་ཟམ་གྱི་ཅ་ཆས་ཚུ་ཉེན་སྲུང་ཡོད་པའི་ས་གོ་ནང་བཞག་སྟེ་ཡོདཔ་སྦེ་བཤད་ཅི། ཏེ་ཟམ་འདི་མེད་པའི་སྐབས་གཡུས་ཁའི་མི་ཚུ་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་དང་མཐུད་མི་སོ་ནམ་ཞིང་ལམ་འདི་ལག་ལེན་འཐབ་ནུག། ཨིན་རུང་སོ་ནམ་ཞིང་ལམ་འདི་ཁ་ལས་ལམ་ཐག་རིངམ་མ་ཚད་གླ་འཁོར་གྱི་གླ་ཆ་ཐེབས་གནས་དོ་ཡོདཔ་ཨིན་མས། དེ་འབདཝ་ལས་མི་ལ་ལུ་ཅིག་གིས་ཉེ་འདབས་ཀྱི་ཁྲོམ་ཚུ་ནང་འགྱོཝ་ད་སྤྲིན་ཟམ་ཅིག་ཡོད་མི་དེ་ནང་ལས་རྐང་སྟོང་འགྱོ་དོ་ཡོདཔ་ཨིན་མས། ན་ཧིང་གནམ་བྱཱར་སློབ་གྲྭ་ངལ་གསོའི་སྐབས་ཟམ་མེད་པར་ཨ་ལུ་ཚུ་བྱག་གུ་ལས་ཕར་འགྱོ་དགོཔ་ཐོན་ཏེ་ཡོདཔ་ལས་ལཱ་ཁག་ར་བཏང་ཡི། དེ་བཟུམ་སྦེ་བྱཱར་ངལ་གསོ་ལས་ལོག་སློབ་གྲྭ་ནང་འགྱོཝ་ད་ཡང་ང་བཅས་ཕམ་ཚུ་ཨ་ལུའི་ཁུར་ཆ་ཚུ་འབག་སྟེ་འཁོར་ལམ་ཡོད་ས་ཚུན་ཚོད་སྐྱེལ་བར་འོང་དགོཔ་ཐོན་ཡི། ཟམ་མེད་པའི་སྒང་ལས་ནཝ་ཚཝ་ཐོན་མི་སྐབས་སྟབས་མ་བདེཝ་ཐོནམ་མས། ང་ར་ཡང་ལོ་ན་རྒས་ཏེ་ཡོདཔ་ལས་ལམ་འགྱོ་མི་ཚུགས། ཏེ་ཟམ་ར་ཡོད་པ་ཅིན་སྣུམ་འཁོར་ནང་འགྱོ་ཚུགས་པས། ང་བཅས་རི་སེར་བུ་སྨན་ཁང་ནང་འགྱོ་བའི་སྐབས་འཁྱིད་ལམ་ལས་འགྱོ་དགོཔ་ལས་གླ་འཁོར་གྱི་གླ་དངུལ་ཀྲམ་4000དེ་རེ་སྤྲོད་དགོ་པས། ཏེ་ཧེ་མ་ཟམ་ཡོད་པའི་སྐབས་2000དེ་ཅིག་ལས་བརྒལ་སྤྲོད་མི་དགོ། དེ་འབདཝ་ལས་ཟམ་མེད་པའི་སྒང་ལས་མི་ཚུ་ལུ་དཀའ་ངལ་འདུག། ཧེ་མའི་ཟམ་རམ་འགྱོ་མི་དེ་ཡང་རྩིས་ལོ་2015དང་2016གི་ལོ་ལུ་དངུལ་ཀྲམ་ས་ཡ་བདུན་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ནུག། ཨིན་རུང་ཟམ་མེད་པའི་དཀའ་ངལ་དེ་མགྱོགས་སུ་ཅིག་སྦེ་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་ཁྲིམས་ཤིང་དྲུང་ཁག་གིས་སླབ་མི་ནང་ཟམ་གསརཔ་རྐྱབ་ནི་གི་དོན་ལས་གཞུང་གིས་མ་དངུལ་ཆ་འཇོག་འབད་ཡི་ཟེར་ཨིན་མས། དུས་ཅི་གི་འཆར་ལོ་ནང་འབད་བ་ཅིན་ཏེ་ཟམ་པ་རྐྱབ་ནི་གི་དོན་ལུ་རོགས་གཞུང་ཞབས་ཀྱི་ཁ་ཐུག་ལས་ཏེ་ས་ཡ་50དེ་ཅིག་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་ལགས། ཏེ་གྲུབ་གནང་བ་གིས་མ་ཚད་ད་རེས་ནངས་པ་ང་བཅས་ཀྱི་མཁས་མཆོག་ཚུ་ནཱ་བྱོན་ཞིནམ་བྱོན་ཏེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་གིས་སྦེ་ཁོང་གི་ཌོ་ཡིང་ཌི་ཛའིན་ཏེ་ས་གོ་གསུམ་ཡོད་ས་ལས་ག་ཏེ་ལུ་རྐྱབ་པ་ཅིན་དྲག་ནི་མས་ག་ཡུན་བརྟན་སྦེ་ག་ཏེ་ལུ་འོང་ནི་མས་ག་འདི་ཚུ་ག་ར་ཧིང་སངས་སངས་སྦེ་ད་རེས་ཐག་བཅད་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་མགྱོགས་པ་ར་ཟམ་པ་འདི་རྐྱབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ད་རུང་ཁྲིམས་ཤིང་དྲུང་པའི་ངོ་ཚབ་ཝམ་རོང་དྲུང་པ་གིས་སླབ་མི་ནང་ཟམ་རྐྱབ་ནི་གི་ལཱ་དེ་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་ཀྲོང་གསར་གྱི་བྲག་སྟེང་གླང་མཐིལ་འདེམས་ཁོངས་དང་དབང་འདུས་ཕོ་བྲང་གི་ཉི་ཤོ་སྲས་ཕུག་འདེམས་ཁོངས་ཚུ་ལས་ཨིན་མས། ཀྲོང་གསར་རྫོང་ཁག་བྲག་སྟེང་གླང་མཐིལ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་38ལང་མི་དངོས་གྲུབ་རྒྱལ་མཚན་ཨིན་མས། ཁོ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། དེ་ལས་སྐྱེས་ལོ་38ལང་མི་བཀྲ་ཤིས་རྡོ་རྗེ་གིས་དབང་འདུས་ཕོ་བྲང་རྫོང་ཁག་ཉི་ཤོ་སྲས་ཕུག་འདེམས་ཁོངས་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་བྷ་ར་ཐིར་གཙུག་ལག་སློབ་སྡེ་ནང་ལས་བརྡ་བརྒྱུད་འཕྲུལ་རིག་ནང་ཚན་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་16གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ན་གཞོན་ཚུ་གི་དོན་ལས་ཚོང་འབྲེལ་གྱི་སོ་ནམ་ལཱ་འབད་ནི་དེ་གཡོག་གི་གདམ་ཁ་གཙོ་བོ་ཅིག་མེན་ཏེ་འབད་རུང་བཀྲ་ཤིས་སྒང་ལུ་ཀོང་ཙེ་གི་ལཱ་འབད་མི་མར་ཕེང་རང་བཞིན་སོ་ནམ་ཞིང་ས་དེ་ན་གཞོན་ཚུ་གི་དོན་ལུ་བློ་སྟོབས་དང་སེམས་ཤུགས་ཐོབ་ཚུགས་པའི་གི་ལས་འགུལ་ཅིག་ཨིན་མས། ཏེ་བཀང་ལུང་ལུ་གཞི་བཙུགས་འབད་དེ་ཡོད་པའི་གི་ཞིང་ས་དེ་ན་གཞོན་ཚུ་གིས་འཛིན་སྐྱོང་འབད་དོ་ཡོདཔ་ད་དེ་ཁར་ལུ་ཀོང་ཙེ་གི་ལཱ་འབད་དེ་སྦེ་གྲུབ་འབྲས་ཡང་ལེགས་ཤོམ་ཐོན་དོ་ཡོདཔ་ཨིན་མས། མར་ཕེང་རང་བཞིན་སོ་ནམ་ཞིང་ས་དེ་བཀང་ལུང་ལས་སྐྱེས་ལོ་26ལང་མི་ཀུན་དགའ་དབང་ཕྱུག་གིས་འཛིན་སྐྱོང་འབད་དོ་ཡོདཔ་ད་ས་ཆ་ཨེ་ཀར་18ལྷགཔ་ཅིག་འབད་མི་གི་ ས་ཆ་བཀོལ་སྤྱོད་ཀྱི་ལག་ཁྱེར་འདི་ཡང་མི་དབང་མངའ་བདག་རིན་པོ་ཆེའི་མི་སེར་གྱི་ལས་འགུལ་འོག་ལུ་ན་གཞོན་སྡེ་ཚན་ཅིག་ལུ་གནང་ཡོདཔ་ཨིན་མས། ཏེ་ལས་འགུལ་འདི་ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གཞི་བཙུགས་འབད་ནུག། ལས་འགུལ་གྱིས་ས་ཆ་ཨེ་ཀར་10ནང་ཀོང་ཚེ་བཙུགས་ཏེ་ཡོད་ས་ལས་ཨེ་ཀར་4ནང་ཡོད་མི་ཀོང་ཚེ་ཚུ་ན་ཧིང་ལས་རྡོག་མ་བཏགས་ནི་འགོ་བཙུགས་ཡོདཔ་ད་གཞན་མི་ཨེ་ཀར་6ནང་ཡོད་པའི་ཀོང་ཚེ་ཚུ་སང་ཕོད་ལས་རྡོག་མ་བཏགས་པའི་རེ་བ་ཡོདཔ་ཨིན་མས། ཏེ་ཞིང་ས་འདི་ཁ་ལས་ད་རེས་ཀྱི་ཟླ་མཇུག་ལུ་ཀོང་ཚེ་ཀེ་ཇི་3000ལྷགཔ་ཅིག་བསྡུ་ཚུགས་པའི་ཕོ་ཚོད་དཔག་སྟེ་ཡོདཔ་ཨིན་མས། ཧེ་མ་སྡེ་ཚན་འདི་ནང་འཐུས་མི་ལྔ་ཡོདཔ་ཨིན་རུང་ད་རེས་ལཱ་འབད་མི་འདི་ཀུན་དགའ་རྐྱངམ་ཅིག་ཨིན་མས། འཐུས་མི་གསུམ་འདི་ཁོང་རའི་ལཱ་སོ་སོ་ཐོན་ཏེ་ཡར་སོཔ་ཨིན་རུང་གཞན་མི་གཅིག་འདི་ན་ཧིང་གྱོངས་སོཔ་ཨིན་མས། ཀུན་དགའ་གིས་ལཱ་ཡོད་པའི་སྐབས་གླ་སྤྲོད་ཞིནམ་ལས་ལས་མི་ཚུ་འཚོལ་དོ་ཡོདཔ་ད་ཁོ་གིས་ད་ལྟོ་ཚུན་ཚོད་ཀོང་ཚེ་གི་རྡོག་མ་དང་ལྕངམ་ཚུ་བཙོང་སྟེ་དངུལ་ཀྲམ་11000དེ་ཅིག་བཟོ་ཚུགས་ནུག། ད་རུང་ཁོ་གིས་དུས་ཅི་དངུལ་ཀྲམ་500000དེ་ཅིག་ཐེབས་བཟོ་ཚུགས་པའི་རེ་བ་བསྐྱེད་དེ་འདུག། ཏེ་ཀུན་དགའ་གིས་ཤིང་འབྲས་ཚུ་ཀེ་ཇི་གང་ལུ་དངུལ་ཀྲམ་32སྦེ་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་བཙོང་དོ་ཡོདཔ་ད་ཀོང་ཚེ་གི་ལྕངམ་ཚུ་འབད་བ་ཅིན་རེ་རེ་ལུ་དངུལ་ཀྲམ་27སྦེ་བཙོངམ་ཨིན་མས། འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་དང་གཅིག་ཁར་ལོ་10གྱི་དོན་ལས་གན་རྒྱ་བཟོ་སྟེ་ཡོདཔ་ལས་ཀོང་ཚེ་ཚུ་བཙོང་མ་ཚུགས་པའི་དཀའ་ངལ་མེད། དེ་འབདཝ་ལས་ཚོང་ལམ་མ་ཐོབ་པའི་ཚ་གྱང་མེད། ཀོང་ཚེ་ཚུ་ལོ་གཅིག་ནང་རྡོག་མ་ཚར་གཉིས་རེ་བཏགས་དོ་ཡོདཔ་ད་འདི་ཡང་སྤྱི་ཟླ་དང་པ་དང་བརྒྱད་པའི་ནང་ཨིན་མས། ཞིང་ས་འདི་གིས་ལོ་ལྟར་བཞིན་དུ་དངུལ་ཀྲམ་5000སྐྱིན་འགྲུལ་ལོག་བཏབ་དགོ་དོ་ཡོདཔ་ད་འདི་ཡང་སྐྱིན་འགྲུལ་བསྡོམས་དངུལ་ཀྲམ་ས་ཡ་ཕྱེད་དང་བཞི་ཞུ་ཡོདཔ་ཨིན་མས། ད་རེས་སྐྱིན་འགྲུལ་དངུལ་ཀྲམ་ས་ཡ་གཉིས་དང་འབུམ་བདུན་ལས་བརྒལ་བཏབ་མི་དགོ་དོ་ཡོདཔ་ཨིན་མས། ཏེ་ཀོང་ཚེ་གི་ལཱ་འདི་ཁེབ་ས་ཅན་ཅིག་སྦེ་ཐོན་ཡོདཔ་ལས་ཀུན་དགའ་གིས་ད་རེས་གནམ་དགུན་གྱི་གཡེར་མ་དང་གཞན་མི་ཚོད་བསྲེ་གི་ལཱ་འབད་མི་ས་ཆ་གཞན་མི་ཚུ་ནང་ཡང་ཀོང་ཚེ་བཙུགས་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ལཱ་འདི་ང་ར་རྐྱངམ་གཅིག་གིས་འབད་མི་ཚུགས་པས། དེ་འབདཝ་ལས་སྦོ་ལོགས་ཁའི་གཡུས་ཚན་ཚུ་ནང་ལས་ལས་མི་དག་པ་ཅིག་བཙུགས་ཏེ་ཡོད། སང་ཕོད་ལས་ས་ཆ་ཐེབས་ཨེ་ཀར་2དང་3དེ་ཅིག་ནང་ཀོང་ཚེ་བཙུགས་ནིའི་མནོ་བསམ་བཏང་དོ། ཏེ་ཁྱད་རིག་གི་རྒྱབ་སྐྱོར་ཚུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྫོང་ཁག་བདག་སྐྱོང་གིས་བྱིན་དོ་ཡོདཔ་ཨིན་མས། འདི་ནང་ཉིན་དྲོད་ཀྱི་གློག་མེ་ར་བ་འདི་གིས་སེམས་ཅན་ཚུ་བཀག་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ཁོ་ལུ་ལྕགས་སྐུད་ར་བ་གི་རྒྱབ་སྐྱོར་འབད་ནུག། མར་ཕྲེང་རང་བཞིན་སོ་ནམ་ཞིང་ས་འདི་སྤྱི་ལོ་2019ལུ་ས་ཆ་གཡོག་མ་བཀོལ་བར་ཡོད་མི་ཚུ་ན་གཞོན་ཚུ་གིས་ཚོང་འབྲེལ་སོ་ནམ་ལཱ་གི་དོན་ལུ་ལག་ལེན་འཐབ་ཚུགས་པའི་མི་སེར་ལས་འགུལ་གྱི་འོག་ལུ་འགོ་བཙུགས་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་6པའི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་བཟང་མས། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་མཁར་ལས་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་EGPརིམ་ལུགས་ཀྱི་ཐོག་ལས་རྩིས་ལོ་2023དང་24ལོའི་དོན་ལུ་སྣུམ་འཁོར་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་22ཀྱི་ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་བསྡུས་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁྱད་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་བརྟག་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་བརྟག་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་བཅད་བརྟག་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་བཅད་བརྟག་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་བཅད་བརྟག་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་གྲངས་བཅད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། གྲངས་བཅད་བརྟག་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་པར་སྐྲུན་དེ་ལས་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5253་87དང་253་89གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་ས་སྟོང་ནང་ལུ་ཕྱི་སེལ་གྲུབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཕྱི་སེལ་གྲུབ་མིའི་མིང་ཐོ་ཚེས་གྲངས་དེ་ལས་ས་གོ་ཚུ་གི་སྐོར་ལས་ www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་525387 དང་25389གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་པམ་མཚོ་ལུ་ཡོད་པའི་ས་གཞི་ཁྲམ་ཨང་ 26999 ཅན་མ་ཆགས་མི་འོག་ལུ་ས་ཆ་ཨང་ PM1-35པ་དང་ PM1-36པ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིན་པའི་ཐོག་ནང་ལས་ཕྱིར་འཐེན་འབད་ཡི་ཟེར་ཨིནམ་ལས་འབྲེལ་ཡོད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་ 1232 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་གཏད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་ 77643757 དེ་ལས་རྩིས་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། ད་ དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་ཡུ་ཟར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་དེ་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་སྤྱི་ལུ་ཡང་རྗེ་བཙུན་སྒྲོལ་མ་སྤྱི་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་ཡུ་ཟར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་དེ་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་དག་ས་འབྲུག་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་ཆེ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་གི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་གཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསགས་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་སྲིད་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ་ན་མོ་དཀོན་མཆོག་ཀུན་དངོས་རྗེ་བཙུན་མར་བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་མགྲོནམ་གསར་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་མགྲོནམ་འདི་གསར་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་མགྲོནམ་21ཡོད་མི་མགྲོནམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་དེ་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་མགྲོནམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བོའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་སྦེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུ་མི་འབད། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ་ཟེར། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་མཐོ་འདི་ཚུ་རང་གི་རྒྱུད་ལ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་རྗེ་བཙུན་སྒྲོལ་མ། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ད་ཨ་ནི་འདི་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དུ་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཅིག་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམོ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ཡང་ག་ར་སེལ་ཚུགས། ཏེ་ཁུངས་དག་སྒྲོག་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིགས་ཅན་ལྷ་མོ་ཟེར་ང་བཅས་འབད་བ་ཅིན་རིགས་ཅན་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིགས་ཅན་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་ཟེར་མས། ད་དྲུག་པ་བཟུམ་ཅིག་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་གྱི་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ཨ་ནི་མས་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བཞི་གི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་ཟེར་མས། ནང་དོན་དུ་ལྟར་དུ་འབད་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོན་མ་ཟེར་མས་པ་ལགས། ད་ཡང་གཏུམ་མོ་གཞན་གྱིས་མི་ཐུབ་པ་ཞུ་མས་ལགས། མཚན་གྱི་རྣམ་གྲངས་ནི་གཉིས་གཉིས་གཉིས་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོན་མ་ཟེར་ར་ཞུ་མི་ཨིན་པ་ལགས། ཏེ་ཡང་ཅིན་འབདན་གཞན་མི་བརྗེ་བའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེ་ཐོན་པ་ཅིན་ད་ཁོང་མི་ཐོབ་ནི་མས། ད་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་འབདན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོན་མ་ཟེར་ཞུ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོན་མ་ཟེར་བ་ཅིན་ད་ཨ་ནི་སྦེ་སྒྲོན་ལྗང་ཟེར་མི་གི་རིན་ཏཱ་ར་ཟེར་མི་འདི་ཨིན་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་སྦེ་འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར། ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་སའི་ནོར་སྟེར་ཁྲོ་གཉེར་ཅན་ཟེར་ཞུ་མས་པ་ལགས། ད་ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ད་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དེ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་ཟེར། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕར་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས། མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་ཨིན་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས། ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་ རང་གི་ཚེ་འདི་ཚུ་ཡང་རིང་བའི་དུས་ཚོད་འདི་མས། ཏེ་ཨ་ནི་དང་འབད་ནི་འདི་གིས་ཏེ་མོ་ལས་ཨ་ནི་གསོལཝ་ཅིག་བཏབ་པ་ཅིན་ཏེ་ཨ་ནི་བཟུམ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོན་མ་ཟེར་མས་པ་ལགས། ཡང་ན་སྒྲོན་མ་འབར་བའི་འོད་ཅན་ཟེར་ཞུ་མི་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་དོ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དོ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་རྒྱལ་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་བཟུམ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ཏེ་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མེན་ན། ཨ་ནི་ཚུ་ཡང་གནོད་མི་ཚུགས་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གིས་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཡང་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱིས་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོ་འོང་པ་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལགས། དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་དུ་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལ་མ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལ་མ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ནི་ལགས་ད་ནཱ་སྒྲོལ་མ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལ་མ་འདི་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས་ང་བཅས་འདི་ནི་སང་ས་སྦེ་འདི་གིས་ཏེ་རུ་ནཱ་སྒྲོལ་མ་སྦེ་འགོ་བཙུགས་ཏེ་ནཱ་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལུ་ལེགས་ཤོམ་སོང་ཡི་ཞུ་ནི། ད་སྒྲོལ་མ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཨིན་རུང་རང་སོ་སོ་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་བསྐྱེད་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་དེ་སྒྲོལ་མ་འབད་ནི་འདི་སྒྲོལ་མ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལ་མ་བཏང་མ་འོང་མེན་ན་འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོ་མས་ལགས། ཏེ་འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུས་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཚུ་ཡང་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དོ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་རའི་གི་ད་ང་རའི་གི་བསམ་པ་ལུ་དེ་སྦེ་ར་ཡོད་ལགས། ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལ་མའི་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལ་མ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་17000་དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གིས་ཡིད་ཆེས་འོང་ནི་གི་དོན་ལུ་ཙམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོད་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་ཏེ་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་དགོ། ཏེ་སྒྲོལ་མ་ཡུལ་གསར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་དེ་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་དེ་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་དང་ལྕགས་ཚུ་ཡོད་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ལས་ཡོད། ཏེ་སྟོང་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་ལས་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངེ་རང་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་པར་སྐྲུན་དེ་ལས་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་1་དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5253་0870དང་253་0889གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་ས་སྟོང་ནང་ལུ་ཕྱི་སེལ་གྲུབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཕྱི་སེལ་གྲུབ་མིའི་མིང་ཐོ་ཚེས་གྲངས་དེ་ལས་ས་གོ་ཚུ་གི་སྐོར་ལས་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་52530870དང་2530890གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་པམ་ཚུ་ལུ་ཡོད་པའི་ས་གཞི་ཁྲམ་ཨང་2699ཅན་མ་ཆགས་མི་འོག་ལུ་ས་ཆ་ཨང་PM135པ་དང་PM136པ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིན་པའི་ཐོག་ནང་ལས་ཕྱིར་འཐེན་འབད་ཡི་ཟེར་ཨིནམ་ལས་འབྲེལ་ཡོད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་བཀག་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་རྣམ་ཤེས་དང་མཐུན་43757་དེ་ལས་རྩིས་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་EGPརིམ་ལུགས་ཀྱི་ཐོག་ལས་རྩིས་ལོ་2023དང་24ལོའི་དོན་ལུ་སྣུམ་འཁོར་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུ་ཚེ་བརྒྱ་ཆ་60ཐོབ་དགོཔ་ད་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31 གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་ད་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་བཅད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་ཁྱབ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་བཅད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་བཅད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་ཅིག་འབད་ཚུགས། དྲང་སྤྱོད་བརྟག་ཞིབ་སྙན་ཞུ་དང་འདི་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། འབྲུག་ཤར་ཕྱོགས་ལུང་ཕྱོགས་རྫོང་ཁག་གི་གཙོ་བོ་མོང་སྒར་རྫོང་ཁག་འདི་ནང་ལུ་བཀྲ་ཤིས་སྒང་ཁ་ཐུག་ལས་འཛུལ་སྒོའི་ཞི་ལུ་ཕྱེ་བའི་གཡོན་ཁ་ཐུག་གི་ལམ་འདི་སློབ་ཕྲུག་400ལྷག་ཙམ་ཡོད་པའི་མོང་སྒར་སློབ་གྲྭ་ཆེ་བ་བྱིན་རླབས་ཆེ་བའི་བཀའ་གདམས་དགོན་པ་དང་མཐོང་ཚད་ཆེ་བའི་སྤོང་ཅི་ལ་ལུ་འགྱོ་སའི་ལམ་གྱི་འོག་དང་མོང་སྒར་རྫོང་གི་ལྟག་ལུ་འོད་མདངས་ཅན་གྱི་མཆོད་རྟེན་དང་རིམ་འདི་སྤྱི་ལོ་དང་དུས་རབས་ནམ་བཞེངས་ཡི་ག་གཏན་འཁེལ་སྦེ་སླབ་ཚུགས་མི་ག་ཡང་མེད་དེ་འབད་རུང་ངག་རྒྱུན་དང་འཁྲིལ་བ་ཅིན་ད་ལྟོ་མོང་སྒར་རྒེད་འོག་ནང་ལུ་ཡོད་པའི་སྤོང་ཅི་ལ་ལུ་གདན་ས་བཅགས་གནང་མི་བླམ་ཚུལ་ཁྲིམས་རྒྱ་མཚོ་མཆོག་གིས་ཁོ་རའི་ཡུམ་གྱི་དོན་ལུ་དགོངས་རྫོགས་མཆོད་རྟེན་བཟུམ་ཅིག་སྦེ་བཞེངས་གནང་ཡོདཔ་ཨིན་པས། ལམ་འདི་ལས་གཞུང་ལམ་ཁ་ཐུག་འཛུལཝ་ཅིག་མོང་སྒར་ཁྲོམ་ཁ་ཐུག་གི་ལམ་གྱི་སོ་བདའ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་ད་ལམ་གྱི་ལྟག་ལུ་ཁམ། རྟ་མགོ། ལི་ལ་སོགས་པའི་ཤིང་སྣ་བཙུགས་ཡོད་པའི་ཤིང་འབྲས་ཀྱི་ལྡུམ་ར་ཅིག་ཡང་ཡོད། མོང་སྒར་རྫོང་གི་འོག་དང་ལམ་གྱི་ཟུར་ཁ་ལས་གྱང་བརྩིགས་ཏེ་ཡོད་མི་འདི་གུ་ལུ་སྔོ་ལྗང་ཅན་གྱི་མེ་ཏོག་དང་རྩྭ་གིས་རྫོང་གཞིས་འདི་ཇི་སྲིད་ནམ་གནས་ཀྱི་བར་དུ་ཡུན་བརྟན་སྦེ་གནས་ཐབས་ལུ་རྒྱབ་སྣོན་འབད་ཡོད་ཚུལ་ལུ་དྲིན་ཅན་ལྷག་བསམ་གྱི་ཐོག་ལས་འཇའ་ཆི་ཆི་སྦེ་བཀལ་ཏེ་ཡོད་མི་འདི་མཐོང་ཚུགས། ཁྲོམ་གྱི་ལམ་འདིའི་ཟུར་བདའ་ཡོད་པའི་ལྡུམ་ར་ཚུ་ནང་ལུ་ཁྲོམ་ཁའི་ཚོང་དཔོན་དང་ཁྱིམ་གྱི་ཇོ་བདག་ཚུ་གིས་མེ་ཏོག་ཚུ་བཙུགས་ཏེ་མཛེས་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདིའི་གྲས་ལས་ལྡུམ་ར་ཟུར་གསུམ་འདི་ཨིནམ་བཞིན་དུ་འདི་ནང་ལུ་ཡང་མེ་ཏོག་མ་འདྲཝ་དང་ཤིང་རིགས་སྣ་ཚོགས་ཡོདཔ་ལས་ཕུན་སུམ་ཚོགས་པའི་ས་གོ་ཅིག་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་པ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ད་རེས་ཐིམ་ཕུག་ལུ་སྦེ་རྫོང་ཁ་ལས་ཨིང་ལིཤ་དང་ཨིང་ལིཤ་ལས་རྫོང་ཁ་ལུ་སྐད་སྒྱུར་འབད་ཚུགས་པའི་གི་རིམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་པ་རྒྱལ་གཞུང་འཛིན་སྐྱོང་སློབ་སྡེ་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་གིས་ཁོང་ཤེས་ཡོན་མཐར་འཁྱོལ་མི་ཚུ་ལུ་འབྲུག་རྒྱལ་ཁབ་ནང་ལུ་གོ་སྐབས་དང་སྟབས་བདེཝ་མ་བདེཝ་དེ་ལས་ད་ལས་ཕར་གྱི་ལཱ་དང་ལས་རིམ་ཚུ་གི་སྐོར་ལས་གསུངས་གནང་ཡི། ཏེ་རྒྱལ་གཞུང་འཛིན་སྐྱོང་སློབ་སྡེའི་མཐར་འཁྱོལ་མཛད་སྒོའི་དུས་སྟོན་ཐེངས་25པ་དེ་ནངས་པ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་སྤྱི་ལོ་2021ལས་2023ཚུན་སློབ་སྡེ་དེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ཚུདཔ་ཨིན་མས། ཏེ་ཤེས་ཡོན་མཐར་འཁྱོལ་མི་ཚུ་ཡང་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་མཐོ་རིམ་ཤེས་ཡོན་དང་མི་མང་བདག་སྐྱོང་དང་རྒྱལ་ཡོངས་ཁྲིམས་དོན་དེ་ལས་དངུལ་འབྲེལ་འཛིན་སྐྱོང་ཚུ་ནང་མཐོ་རིམ་གོང་མའི་ཤེས་ཡོན་སྦྱངས་ཡོད་མི་ཚུ། དེ་ལས་བརྡ་དོན་འཕྲུལ་རིག་དང་དངུལ་འབྲེལ་འཛིན་སྐྱོང་ཚུ་ནང་ལུ་གཙུག་ལག་འོག་མའི་གི་ཤེས་ཚད་སྦྱངས་ཡོད་མི་ཚུ་ཨིན་མས། ཏེ་ད་རུང་མཐར་འཁྱོལ་མཛད་སྒོའི་དུས་སྟོན་ཐེངས་25པའི་གི་ནང་ལུ་བདེ་སྲུང་རིག་རྩལ་ལས་རིམ་དང་ཆ་མཉམ་འབྲེལ་འབད་དེ་སྦེ་འགོ་བཙུགས་ཏེ་ཡོད་མི་རྩིས་དོན་ནང་ལུ་མཐོ་རིམ་འོག་མའི་གི་ཤེས་ཡོན་དང་རྩིས་དོན་ནང་ལུ་ལག་ཁྱེར་གྱི་ཤེས་ཡོན་སྦྱང་མི་ཚུ་ཡང་ཡོདཔ་ཨིན་མས། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་སྤ་ཆུ་སྒང་གཡུས་ཚན་ནང་ལུ་ས་རུད་ཅིག་ཆད་མི་དེ་གིས་ཨ་མོ་ཆུ་དེ་ཆ་ཤས་ཅིག་བཅད་དེ་ཡོདཔ་ལས་ས་གནས་དེ་ཁར་ལུ་གནས་སྐབས་ཀྱི་མཚོ་མི་འཁྱིལ་ག་མནོ་བའི་ཚ་གྱང་ཡོདཔ་ཨིན་མས། ཏེ་དཔལ་ལྡན་བྲག་ར་ཟེར་ཡང་སླབ་མི་སྤ་ཆུ་སྒང་གི་ས་རུད་དེ་གིས་ལོ་གནམ་ཤར་ར་ས་ཆ་མང་སུ་མང་སུ་སྦེ་ཆད་ད་དོ་ཡོདཔ་ཨིན་མས། ཏེ་དུས་ཅི་ཡང་ས་རུད་ཆད་དེ་གིས་སྦེ་ས་གནས་དེ་གི་ལྟག་ལུ་ར་གཞིས་ཆགས་ཏེ་ཡོད་ས་ལུ་གནོད་དེ་ཡོདཔ་ཨིན་མས། ཨ་ནི་ས་གནས་ནང་ལུ་ས་ཆ་གྱོན་ཕྱེད་ཀ་དེ་ཅིག་ར་ས་རུད་ཆད་དེ་ཡོདཔ་ཨིན་མས། ཏེ་གུ་གཱལ་ཨརཐ་ནང་ཡོད་པའི་པར་ཚུ་བལྟཝ་ད་སྤྱི་ལོ་2004ལུ་ས་གནས་དེ་ཁར་ས་རུད་ཆུང་ཀུ་ཅིག་ཆད་དེ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་དེ་ལས་ཚུར་ལོ་ཨ་རྟག་ར་ས་རུད་ཆདཔ་ཆད་ས་ཨིན་ཟེར་བཤད་ཅི། ཨ་ནི་པར་ཚུ་ཡང་སྤྱི་ལོ་2012ལུ་གནམ་བྱཱར་མ་རནམ་པའི་ཧེ་མ་དང་གནམ་བྱཱར་གྱི་ཤུལ་ལས་བཏབ་ཡོད་མི་ཚུ་ཨིན་མས། གཞེས་ཧིང་ས་གནས་དེ་ནང་ས་རུད་སྦོམ་ཅིག་ཆད་དེ་ས་རུད་རྡོ་རུག་ཚུ་ཨ་མོ་ཆུ་ནང་བསགས་པའི་ཤུལ་དབྱེ་ཞིབ་ཅིག་འབད་ནུག། དབྱེ་ཞིབ་སྙན་ཞུ་དང་འཁྲིལཝ་ད་དེ་སྒང་ཨ་མོ་ཆུ་དེ་བཅད་དེ་ཡོད་རུང་གནས་སྐབས་ཀྱི་མཚོ་འཁྱིལ་ནིའི་ཉེན་ཁ་དེ་ཅིག་ར་མེདཔ་སྦེ་མཐོང་ནུག། དེ་གི་ཉེན་ཁ་ཚུ་སེམས་ཁར་བཞག་སྟེ་རྫོང་ཁག་བདག་སྐྱོང་དང་ཁྲོམ་སྡེ་དང་དྲུང་ཁག་ཡིག་ཚང་ཚུ་ནང་ལས་འགོ་དཔོན་ཚུ་གིས་ཧེ་མའི་ཟླཝ་ནང་ས་གནས་དེ་ཁར་སོང་ཞིནམ་ལས་དབྱེ་ཞིབ་ཅིག་འབད་ནུག། དེ་སྒང་སྤ་ཆུ་སྒང་གི་ལྟག་ལུ་ས་རུད་ཆད་དེ་སྦོ་ལོགས་ཁ་ལས་ཕར་གཞིས་ཆགས་ཏེ་ཡོད་ས་ལུ་ལྷོད་དེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་གནས་སྐབས་ཀྱི་མཚོ་འཁྱིལ་ནིའི་ཉེན་ཁ་མེདཔ་སྦེ་བཀོད་ནུག། ད་རུང་ཁ་ཙ་དྲུང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ས་གནས་དེ་ཁར་ལྟ་སྐོར་འབད་བའི་སྐབས་ས་རུད་ཆད་དེ་ཨ་མོ་ཆུ་དེ་བཀག་དོ་ཡོདཔ་སྦེ་མཐོང་ནུག། འགོ་དཔོན་ཚུ་གིས་སླབ་མི་ནང་ས་གནས་ནང་ལུ་གནས་སྐབས་ཀྱི་མཚོ་འཁྱིལ་ནིའི་ཉེན་ཁ་འདུག་ཟེར་བཤད་ཅི། ད་གནས་སྟངས་འདི་དང་ཞག་བདུན་ཕྲག་གཉིས་དེ་ཅིག་གི་ཧེ་མ་དང་ད་ལྟོ་གི་བར་དུ་སྦེ་ཨ་ཙི་ཙི་ནཱ་གི་གནས་སྟངས་འདི་ཨ་ཙི་ཙི་ཚུབ་ཅན་སྦེ་ར་ཡར་སོང་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་མར་གྱི་ཨ་མི་གི་ནཱ་ལས་མར་གྱི་རུད་འདི་མར་འབབ་སྟེ་ར་འགྱོ། ཏེ་མར་ཆུ་གི་ལམ་འདི་ཏེ་དེ་ཤུལ་ནང་ད་ཆུང་ཀུ་ཅིག་གུ་ལྷོད་སོང་ཟེར་ཞུ་ནི་ལགས། རྒྱ་ཆུང་ཀུ་ཅིག་གུ་ལྷོད་སོང་། ཏེ་འདི་ཚུ་ག་ར་བཀག་ཤེས་པ་ཅིན་ཏེ་ཆུ་རྫིང་འཁྱིལ་ཏེ་རྫིང་འདི་འབད་བ་ཅིན་ཏེ་དུམ་གྲ་ཅིག་མར་ལས་མར་ཉེན་ཁ་འདི་ཏེ་ང་གིས་ཉེན་ཁ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། གནས་སྟངས་འདི་ཨ་ཙི་ཙི་སྐྱོ་དྲགས་སྦེ་ཡར་སོང་ནུག་ཟེར་ཞུ་ནི་ལགས། ཏེ་ཁ་ཙ་ནི་སྦེ་འབདཝ་ད་འདི་ཏེ་ད་ལྟོ་ཏེ་མར་རྒྱ་ཡོད་པའི་གི་ཏེ་ས་གོ་འདི་ཚུ་འདི་རུང་ཁ་ཙ་ཁ་ཉིནམ་ཚུན་ཚོད་འདི་ནཱ་སྡོད་ཡི་ལགས། ཏེ་ད་ལྟོ་སྦེ་འབདཝ་ད་ལུ་ཧ་ལམ་ད་ཁྱིམ་གྱི་སྦོ་ལོགས་ཁར་ར་ལྷོད་དེ་གི་སྦེ་ཏེ་དེ་ལས་ནཱ་བུམ་པ་གཉིས་དེ་ཅིག་ང་བཅས་ཀྱིས་ཏེ་ནཱ་ལས་སྤོ་དགོཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ས་རུད་དེ་གིས་དགོན་གྱི་ལྟག་ལུ་གཞིས་ཆགས་ཏེ་ཡོད་མི་ཚུ་ལུ་གནོད་དོ་ཡོདཔ་ལས་བཟའ་ཚང་གཉིས་ཉེན་སྲུང་དང་ལྡན་པའི་ས་གནས་ཚུ་ནང་སྤོ་ཡོདཔ་ཨིན་མས། དེ་ལས་གཞན་མི་བཟའ་ཚང་གསུམ་འདི་མགྱོགས་པ་ར་སྤོ་ནི་ཨིན་མས། ནཱ་ལུ་སྡོད་ནི་འདི་གནམ་མེད་ས་མེད་ཉེན་ཁ་འདུག། འགོ་དཔོན་ཚུ་གིས་གནས་སྐབས་ཀྱི་སྒར་བཅའ་ཞིནམ་ལས་ང་བཅས་ཆ་ཁྱབ་ཉེན་སྲུང་ཡོད་པའི་ས་ཁར་བསྐྱལ་གནང་ཡི། ང་བཅས་ཚུ་འཕྲལ་འཕྲལ་ར་ནཱ་འོང་ཞིནམ་ལས་གནས་སྟངས་ཚུ་བལྟཝ་ཨིན། ལོ་ལེ་ཤ་ཅིག་ར་ཁྱིམ་འདི་ནང་སྡོད་ཡོདཔ་ལས་ད་རིས་དེ་སྦེ་བཀོ་བཞག་དགོཔ་ཐོནམ་ད་སེམས་ཡང་མི་དགའ་ཡི། ཨིན་རུང་ཐབས་ར་མེད་པར་འགྱོ་དགོ་པས། आप्पा बिरामी भएको पनि मार्च 20। ང་རའི་ཨ་པ་འདི་སྤྱི་ཟླ་གསུམ་པའི་ནང་ལས་ར་གཟུགས་མ་བདེ་བར་ཨིན། དེ་གུ་ང་རའི་ས་ཆ་ཚུ་ས་རུད་ཀྱིས་ཕྱགས་བདའ་དོ། ཧེ་མ་ས་ཆ་ཚུ་ཕྱགས་འབག་ཡི། ད་རེས་འབད་བའི་སྒང་ལས་ཁྱིམ་གྱི་རྩ་བར་ར་ལྷོད་ནུག། ཏེ་ཁྱིམ་གྱི་གྱང་སྒོ་ལས་ཕར་སེར་ཀོ་ཚུ་ཡང་ཐོན་ཏེ་སྦེ་ཡོད། གནམ་མེད་ས་མེད་ཉེན་ཁ་ཡོདཔ་མ་ཚད་ནཱ་ལས་མར་བལྟ་ཡང་མི་ཚུགས་པས། एकदम हेर्नै नसक्ने डरलाग्दो भएको छ। དེ་དང་གཅིག་ཁར་དྲུང་ཁག་ཡིག་ཚང་གིས་ས་རུད་དེ་གིས་གནོད་དེ་ཡོད་མི་བཟའ་ཚང་ཚུ་ལུ་ས་ཆ་གསརཔ་ལེན་ནིའི་དོན་ལུ་འགོ་དཔོན་ཚུ་གིས་ཡིག་ཆ་ཚུ་བཟོ་ནི་ནང་ཆ་རོགས་འབད་ཚུགས་ནི་ཨིནམ་ལས་ས་ཚབ་ཚུ་འཚོལ་དགོ་པས་སླབ་སྟེ་ཡོདཔ་ཨིན་མས། ད་རུང་ཡིག་ཚང་དེ་གིས་ས་རུད་རྡོ་རུག་ཚུ་སེལ་ནིའི་དོན་ལས་འཕྲུལ་ཆས་བཏང་ནིའི་གནས་སྐབས་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཁྲིམས་ཤིང་རྒེད་འོག་གི་སྤྱི་འོག་གཉིས་ཀྱི་མི་སེར་ཚུ་ཉེ་ར་ཨ་མ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པའི་རེ་བ་བསྐྱེདཔ་བསྐྱེད་ས་ར་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཟམ་དེ་ན་ཧིང་ཆརཔ་མ་ཆད་པར་རྐྱབ་སྟེ་རམ་འགྱོ་བའི་ཤུལ་ལུ་ད་ལྟོ་ཚུན་ཚོད་ཟམ་ཅིག་མེད་པར་སྡོད་ཡི་ཟེར་ཨིན་མས། ཨིན་རུང་མི་ཚུ་རྒེད་འོག་གི་ཕྱི་ཁ་ལུ་ཐོན་འགྱོ་དགོཔ་ཐོནམ་ད་ལུ་སྐོར་ལམ་ཅིག་ཡོད་ས་ལས་འགྱོ་དོ་ཡོད་རུང་དེ་ཁ་ལས་དུས་ཚོད་ཐེབས་འགོར་དོ་ཡོདཔ་སྦེ་བཤད་ཅི། བེར་གདུང་མ་ཐུང་མཁར་དང་རམ་ལྕོང་མ་ཡེམ་མཁར་སྤྱི་འོག་གཉིས་མཐུད་མི་ཟམ་དེ་ན་ཧིང་བྱཱར་ཆརཔ་རྐྱབ་པའི་སྐབས་ལུ་རམ་ཡར་སོཔ་ཨིན་མས། སྤྱི་འོག་གཉིས་དེ་ནང་ཁྱིམ་གུང་པ་200ལྷགཔ་ཅིག་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཆུ་འདྲེན་མི་དེ་གིས་ཟམ་གྱི་གྱངམ་ཆག་འབག་ཡི་ཟེར་ཨིན་མས། ཨིན་རུང་ཁྲིམས་ཤིང་དྲུང་ཁག་གིས་ཟམ་གྱི་ཅ་ཆས་ཚུ་ཉེན་སྲུང་ཡོད་པའི་ས་གོ་ནང་བཞག་སྟེ་ཡོདཔ་སྦེ་བཤད་ཅི། ཏེ་ཟམ་དེ་མེད་པའི་སྐབས་གཡུས་ཁའི་མི་ཚུ་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་དང་མཐུད་མི་སོ་ནམ་ཞིང་ལམ་དེ་ལག་ལེན་འཐབ་ནུག། ཨིན་རུང་སོ་ནམ་ཞིང་ལམ་འདི་ཁ་ལས་ལམ་ཐག་རིངམ་མ་ཚད་གླ་འཁོར་གྱི་གླ་ཆ་ཐེབས་གནས་དོ་ཡོདཔ་ཨིན་མས། དེ་འབདཝ་ལས་མི་ལ་ལུ་ཅིག་གིས་ཉེ་འདབས་ཀྱི་ཁྲོམ་ཚུ་ནང་འགྱོཝ་ད་སྤྲིན་ཟམ་ཅིག་ཡོད་མི་དེ་ནང་ལས་རྐང་སྟོང་འགྱོ་དོ་ཡོདཔ་ཨིན་མས། ན་ཧིང་གནམ་བྱཱར་སློབ་གྲྭ་ངལ་གསོའི་སྐབས་ཟམ་མེད་པར་ཨ་ལུ་ཚུ་བྱག་གུ་ལས་ཕར་འགྱོ་དགོཔ་ཐོན་ཏེ་ཡོདཔ་ལས་ལཱ་ཁག་ར་བཏང་ཡི། དེ་བཟུམ་སྦེ་བྱཱར་ངལ་གསོ་ལས་ལོག་སློབ་གྲྭ་ནང་འགྱོཝ་ད་ཡང་ང་བཅས་ཕམ་ཚུ་ཨ་ལུའི་ཁུར་ཆ་ཚུ་འབག་སྟེ་འཁོར་ལམ་ཡོད་ས་ཚུན་ཚོད་སྐྱེལ་བར་འོང་དགོཔ་ཐོན་ཡི། ཟམ་མེད་པའི་སྒང་ལས་ནཝ་ཚཝ་ཐོན་མི་སྐབས་སྟབས་མ་བདེཝ་ཐོནམ་མས། ང་ར་ཡང་ལོ་ན་རྒས་ཏེ་ཡོདཔ་ལས་ལམ་འགྱོ་མི་ཚུགས། ཏེ་ཟམ་ར་ཡོད་པ་ཅིན་སྣུམ་འཁོར་ནང་འགྱོ་ཚུགས་པས། ང་བཅས་རི་སེར་བུ་སྨན་ཁང་ནང་འགྱོ་བའི་སྐབས་འཁྱིད་ལམ་ལས་འགྱོ་དགོཔ་ལས་གླ་འཁོར་གྱི་གླ་དངུལ་ཀྲམ་4000 དེ་རེ་སྤྲོད་དགོ་པས། ཏེ་ཧེ་མ་ཟམ་ཡོད་པའི་སྐབས་2000 དེ་ཅིག་ལས་བརྒལ་སྤྲོད་མི་དགོ། དེ་འབདཝ་ལས་ཟམ་མེད་པའི་སྒང་ལས་མི་ཚུ་ལུ་དཀའ་ངལ་འདུག། ཧེ་མའི་ཟམ་རམ་འགྱོ་མི་དེ་ཡང་རྩིས་ལོ་2015 དང་2016 གི་ལོ་ལུ་དངུལ་ཀྲམ་ས་ཡ་བདུན་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ནུག། ཨིན་རུང་ཟམ་མེད་པའི་དཀའ་ངལ་དེ་མགྱོགས་སུ་ཅིག་སྦེ་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་ཁྲིམས་ཤིང་དྲུང་ཁག་གིས་སླབ་མི་ནང་ཟམ་གསརཔ་རྐྱབ་ནི་གི་དོན་ལས་གཞུང་གིས་མ་དངུལ་ཆ་འཇོག་འབད་ཡི་ཟེར་ཨིན་མས། དུས་ཅི་གི་འཆར་ལོ་ནང་འབད་བ་ཅིན་ཏེ་ཟམ་པ་རྐྱབ་ནི་གི་དོན་ལུ་རོགས་གཞུང་ཞབས་ཀྱི་ཁ་ཐུག་ལས་ཏེ་ས་ཡ་50 དེ་ཅིག་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་ལགས། ཏེ་གྲུབ་གནང་བ་གིས་མ་ཚད་ད་རེས་ནངས་པ་ང་བཅས་ཀྱི་མཁས་མཆོག་ཚུ་ནཱ་བྱོན་ཞིནམ་བྱོན་ཏེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་གིས་སྦེ་ཁོང་གི་ཌོ་རིང་ཌི་ཛའིན་ཏེ་ས་གོ་གསུམ་ཡོད་ས་ལས་ག་ཏེ་ལུ་རྐྱབ་པ་ཅིན་དྲག་ནི་མས་ག་ཡུན་བརྟན་སྦེ་ག་ཏེ་ལུ་འོང་ནི་མས་ག་འདི་ཚུ་ག་ར་ཧིང་སངས་སངས་སྦེ་ད་རེས་ཐག་བཅད་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་མགྱོགས་པ་ར་ཟམ་པ་འདི་རྐྱབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ད་རུང་ཁྲིམས་ཤིང་དྲུང་པའི་ངོ་ཚབ་ཝམ་རོང་དྲུང་པ་གིས་སླབ་མི་ནང་ཟམ་རྐྱབ་ནི་གི་ལཱ་དེ་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ག་དེམ་ཅིག་སྦེ་འགྲུལ་འཕྲིན་ནང་ལུ་རྫོང་ཁ་ནེ་ཤ་ནཱལ་ལེང་གུཨེཇ་པོརོ་སེ་སིང་ཟེར་མི་རིམ་ལུགས་འདི་ཡོད་པ་ཅིན་རྫོང་ཁ་ལས་ཨིང་ལིཤ་དང་ཨིང་ལིཤ་ལས་རྫོང་ཁ་ལུ་སྐད་སྒྱུར་འབད་ཚུགས་ནི་ཨིན་མས། ཏེ་དེ་གིས་མ་ཚད་རིམ་ལུགས་འདི་གིས་རྫོང་ཁའི་སྒྲ་ཚུ་ཡིག་ཐོག་ལུ་དང་རྫོང་ཁའི་ཡི་གུ་ཚུ་སྒྲ་ལུ་ཡང་བསྒྱུར་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་འགོ་དང་པ་ཨིན་མི་རིམ་ལུགས་འདི་ཡང་ད་རེས་ཐིམ་ཕུག་ལུ་སྦེ་སྒོ་འབྱེད་འབད་དེ་ཡོདཔ་ད་དེ་ཡང་ཡོངས་འབྲེལ་འཆར་སྒོ་དང་འགྲུལ་འཕྲིན་རིམ་ལུགས་གཉིས་ཆ་ར་གི་ནང་ལུ་ཡོདཔ་ཨིན་མས། ཏེ་རིམ་ལུགས་འདི་ཡང་འཕྲུལ་རིག་དང་ལྡན་པའི་འབྲུག་ཡུལ་གྱི་དམིགས་བསལ་ལས་རིམ་གྱི་འོག་ལུ་སྤྱི་ལོ་2019 ལས་བཟོ་ནི་འགོ་བཙུགས་ནུག། རིམ་ལུགས་དེ་ནང་ཁྱད་ཆོས་མ་འདྲཝ་གསུམ་ཡོདཔ་ད་དེ་ཚུ་ཡང་རྫོང་ཁ་དང་ཨིང་ལིཤ་གི་ཡི་གུ་ཚུ་སྐད་སྒྱུར་འབད་མི་དང་རྫོང་ཁའི་སྒྲ་ཚུ་ཡིག་ཐོག་ལུ་ཕབ་ནི། ཁྱོད་ག་ཏེ་ཡོད། དེ་ལས་རྫོང་ཁའི་ཡི་གུ་ཚུ་སྒྲ་ལུ་བསྒྱུར་ནི་ཚུ་ཨིན་མས། ཁྱོད་ཀྱི་མིང་ག་ཅི་སྨོ། ད་ལྟོ་ཚུན་ཚོད་རྫོང་ཁ་དང་འབྲེལ་བའི་འཕྲུལ་རིག་ཚུ་ཚད་གཅིག་ལས་བརྒལ་མེདཔ་ཨིན་རུང་ད་ལས་ཕར་རིམ་ལུགས་དེ་ལས་བརྟེན་འཕྲུལ་རིག་བརྒྱུད་དེ་རྫོང་ཁ་ལག་ལེན་འཐབ་མི་དེ་ཡར་དྲག་བཏང་ཚུགས་པའི་རེ་བ་འདུག། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བཀོད་མི་ནང་ཁ་སྐད་ཚུ་གི་བར་ན་སྟབས་མ་བདེཝ་སེལ་ནི་དང་བརྡ་དོན་དང་ཞབས་ཏོག་ཚུ་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་དོན་ལས་འཕྲུལ་ཆས་ཀྱིས་སྐད་སྒྱུར་འབད་ནི་དེ་ཁག་ཆེ་ཟེར་ཨིན་མས། དེ་མ་ཚད་ཁ་སྐད་ཚུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་དེ་ཡང་ཁག་ཆེ་བས་ཟེར་བཤད་ཅི། དམིགས་ཡུལ་གཙོ་བོ་དེ་ར་ཨ་ནི་ལགས། ད་རེས་ནངས་པ་དུས་དང་བསྟུན་སྦེ་འབདཝ་ད་ལུ་ཏེ་རང་གི་ཁ་སྐད་དེ་འཕྲུལ་ཆས་ནང་ཚུད་ནི་གནམ་མེད་ས་མེད་ཁག་ཆེ་ལགས། འཕྲུལ་ཆས་ནང་མ་ཚུད་པ་ཅིན་ཏེ་ཁ་སྐད་དེ་ཤུལ་མ་ལུས་པས་ཟེར་བའི་གི་ཏེ་དཔེ་རུ་ཁ་སྐད་གཞན་ཁར་འདུག་ལགས། ཨ་ནི་འབདཝ་ད་ག་དེ་དྲག་དྲག་བཙུགས་ནི་དེ་ཁག་ཆེ། ག་ཅི་སྨོ་ཟེར་བ་ཅིན་མི་ག་ར་འཕྲུལ་ཆས་ལག་ལེན་འཐབ་འགྲུལ་འཕྲིན་དང་གློག་རིག་དེ་ལས་དེ་བཟུམ་སྦེ་ཏེ་ད་གློག་རིག་ནང་འབད་བ་ཅིན་རིམ་ལུགས་མ་འདྲཝ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་ལྟོ་ལས་ར་ང་བཅས་ཀྱིས་ཏེ་གཞི་འགྱམ་ཅིག་བཙུགས་འབད་ཞིནམ་ད་ཏེ་བཙུགས་ད་པ་ཅིན་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་སྦེ་གནད་དོན་མ་འདྲཝ་གི་ཐད་ཁར་ལུ་ཏེ་གནམ་མེད་ས་མེད་ལག་ལེན་འཐབ་ཏོག་བདེ་ཏོག་ཏོ་སྦེ་ད་རྫོང་ཁ་ནང་ཏེ་འབད་ཚུགས་པས་ཟེར་མི་ཅིག་ཏེ་མི་ག་ར་གིས་དེ་ནང་ལུ་རེ་བ་དང་རེ་ཆེ་དེ་ཚུ་འགྲུབ་ཚུགས་ཟེར་ཞུ་ནི་ལགས། ཏེ་རིམ་ལུགས་དེ་ཡང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་བཟོ་ཡོདཔ་ད་ད་ལས་ཕར་སློབ་གྲྭ་དེ་གིས་རིམ་ལུགས་དུས་མཐུན་འབད་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། དེ་བཟུམ་མའི་གི་ང་བཅས་འཕྲུལ་ཆས་འདི་ང་བཅས་ཀྱི་ཨ་ཙི་ཅིག་དཀོན་སུ་ཅིག་མས་ལགས། གཞན་དང་ཕྱདཔ་ད། གཞན་འབད་བ་ཅིན་རོགས་ཕར་ལས་ཕར་ད་གནམ་མེད་ས་མེད་སྐད་སྒྱུར་གནམ་མེད་ས་མེད་སྦོམ་སྦེ་འདུག། ང་བཅས་ཀྱིས་འདི་ད་འདི་བརྗེད་ར་མི་བརྗེད་ལགས། ད་ང་བཅས་ཀྱིས་འདི་ད་ལྟོ་འདི་ང་བཅས་ད་ཐེངས་དང་པ་འདི་འབད་ཚུགས་པའི་སྒང་ལས་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ད་ད་ལས་ཕར་འབད་རུང་ང་བཅས་ཀྱིས་ད་འདི་བཀོ་བཞག་ནི་ཟེར་མེན་ལགས། ད་ཐེངས་རེ་གཉིས་པ་གསུམ་པ་སྦེ་ད་འདི་བ་དྲགཔ་སྦེ་ང་བཅས་ཀྱིས་ད་འདི་བ་ལྷགཔ་སྦེ་བཟོ་ནི་གི་ད་འདི་ཐོག་ཁར་ལུ་དོ་རུང་ལས་འགུལ་གསརཔ་ཡང་ཏེ་ང་བཅས་ར་གི་ད་སི་པེལ་ཅེ་ཀར་སླབ་མི་གྷ་ར་མར་ཅེ་ཀར་སླབ་མི་དེ་ལས་ད་OCR ལ་སོགས་པ་འབད་ནི་གི་ང་བཅས་ཀྱི་འཆར་གཞི་ལེ་ཤ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་རིམ་ལུགས་དེ་གི་གནས་སྡུད་བཞག་ས་དེ་རྒྱ་སྐྱེད་བཏང་ནི་སྦེ་ཡོདཔ་ལས་སྐད་སྒྱུར་གྱི་གྲུབ་འབྲས་ཚུ་འཛོལ་བ་མེདཔ་སྦེ་གསལ་སྟོན་འབད་ཚུགས་ནི་ཨིན་མས། ད་རེས་གནས་སྡུད་བཞག་ས་དེ་སྦོམ་དེ་ཅིག་ར་མེདཔ་ལས་སྐད་སྒྱུར་གྱི་གྲུབ་འབྲས་ཚུ་བརྒྱ་ཆ་30 དང་50 དེ་ཅིག་གི་བར་ན་གསལ་སྟོན་འབད་དོ་ཡོདཔ་ཨིན་མས། རིམ་ལུགས་འདི་ད་རེས་ཨེན་ཌོ་རོའིཌ་གི་འགྲུལ་འཕྲིན་ནང་རྐྱངམ་ཅིག་ཡོད་རུང་མགྱོགས་པ་ར་ཨའི་ཨོ་ཨེསི་གི་འགྲུལ་འཕྲིན་ནང་ཡང་བཙུགས་ནི་གི་ལཱ་འགོ་འདུག། ཏེ་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ས་ཡ་21བཏང་སྟེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་ཀྲོང་གསར་གྱི་བྲག་སྟེང་གླང་མཐིལ་འདེམས་ཁོངས་དང་དབང་འདུས་ཕོ་བྲང་གི་ཉི་ཤོ་སྲས་ཕུག་འདེམས་ཁོངས་ཚུ་ལས་ཨིན་མས། ཀྲོང་གསར་རྫོང་ཁག་བྲག་སྟེང་གླང་མཐིལ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་38ལང་མི་དངོས་གྲུབ་རྒྱལ་མཚན་ཨིན་མས། ཁོ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། དེ་ལས་སྐྱེས་ལོ་38ལང་མི་བཀྲ་ཤིས་རྡོ་རྗེ་གིས་དབང་འདུས་ཕོ་བྲང་རྫོང་ཁག་ཉི་ཤོ་སྲས་ཕུག་འདེམས་ཁོངས་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་བྷ་ར་ཐིར་གཙུག་ལག་སློབ་སྡེ་ནང་ལས་བརྡ་བརྒྱུད་འཕྲུལ་རིག་ནང་ཚན་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་16གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚུགས་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དྲོ་པ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ད་རེས་ཐིམ་ཕུག་ལུ་སྦེ་རྫོང་ཁ་ལས་ཨིང་ལིཤ་དང་ཨིང་ལིཤ་ལས་རྫོང་ཁ་ལུ་སྐད་སྒྱུར་འབད་ཚུགས་པའི་གི་རིམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་བཟང་མས། ཨིན་རུང་ཁྱིམ་ཐོག་བཀབ་ནི་དང་མཁར་ལས་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་EGPརིམ་ལུགས་ཀྱི་ཐོག་ལས་རྩིས་ལོ་2023དང་24ལོའི་དོན་ལུ་སྣུམ་འཁོར་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་22ཀྱི་ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། དྲང་སྤྱོད་ལྟ་ཞིབ་རིམ་ལུགས། དྲང་སྤྱོད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། དྲང་སྤྱོད་བརྟག་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་དྲང་སྤྱོད་བརྟག་ཞིབ་འབད་ནི་དང་མི་ངོམ་དེའི་ཐད་ཁར་དྲང་སྤྱོད་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་སྤྱོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་དྲང་སྤྱོད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོགས་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། ལགས། ཟས་ཟ་བ་སྐྱོན་མི་མཐོང་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་དང་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ལས་རིམ་ཕུལ་མི་ཕུརཔ་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཁ་ཙ་ཧིང་སངས་ཀྱི་ལས་རིམ་འདི་ནང་ལུ་ཏེ་ད་རིས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ཏེ་གླུ་གཞས་ཀྱི་ལམ་སྲོལ་འདི་ཨིན་པས་ཟེར་ཞུ་ནི། ད་དེ་གུ་ཡང་ཏེ་ད་རིས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བཟུམ་སྦེ་ར་གླུ་གཞས་ལས་བརྟེན་པའི་གི་ཚོང་འབྲེལ་མང་སུ་ཐོནམ་ལས་བརྟེན་ཏེ་གིས་སྦེ་གླུ་གཞས་དང་འབྲེལ་བའི་གི་ལས་རིམ་མང་སུ་ཐོནམ་ལས་བརྟེན་ཏེ་གིས་སྦེ་དེ་ནང་ལུ་གཅིག་མཚུངས་མེད་པའི་གི་ཏེ་སྟབས་བདེཝ་མ་བདེཝ་དང་ཏེ་དེ་བཟུམ་སྦེ་ར་ཏེ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་མེད་པའི་གི་བྱ་ཐབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཁ་ཙ་ཧིང་སངས་འདི་ཏེ་དོན་ཚན་ཏེ་ང་བཅས་ར་གླུ་གཞས་དང་འབྲེལ་བའི་གི་ཐོག་ལུ་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་གྱི་ནང་ལུ་ཏེ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་འདྲཝ་ཅིག་འབད་བ་ཅིན་དང་པ་ར་ཏེ་སྒེར་གཞུང་ཟློས་གར་ལྟེ་བའི་གི་སློབ་དཔོན་ཏེ་པདྨ་བསམ་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལུ་ཏེ་སློབ་དཔོན་སྦེ་ཕྱག་ལཱ་གནང་མི་གི་པདྨ་ལྷམོ་ལགས། དེ་ལས་ད་སྤྱིར་བཏང་ང་བཅས་ར་སྒེར་གཞུང་ཏེ་འཆམ་དང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ནང་གི་ཏེ་ད་གསུང་སྐད་འགྲན་བསྡུར་དང་ཞིབ་འཚོལ་དང་འབྲེལ་བའི་གི་གནས་སྟངས་རེ་ཧ་གོ་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་རྒྱལ་འཛིན་མཐོ་རིམ་སློབ་གྲྭ་གི་ལས་བྱེད་པ་ཏེ་བསོད་ནམས་སྟོབས་རྒྱས་ལགས། དེ་ལས་ད་དེ་བཟུམ་སྦེ་ར་ཏེ་གླུ་གཞས་ཀྱི་ནང་ལུ་ཏེ་ཆེད་ག་ར་ཚང་དགོཔ་ལས་བརྟེན་ཏེ་གིས་སྦེ་ཏེ་དོ་རུང་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལས་སློབ་དཔོན་ཚེ་རིང་རྡོ་རྗེ་ལགས། ཏེ་དང་པ་ར་ཏེ་ནཱ་བཞི་ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་དང་པ་ར་ནཱ་སློབ་དཔོན་པདྨ་བསམ་གྲུབ་ལས་སྦེ་འགོ་བཙུགས་གེ་ལགས། ད་རིས་ང་བཅས་ཀྱིས་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཏེ་ད་མང་ཆེ་ཤོས་ཅིག་གསུང་སྐད་འགྲན་བསྡུར་འདི་ནང་ཨིན་པས། གསུང་སྐད་འགྲན་བསྡུར་ཚུ་ནང་ལས་སྨོ་ཏེ་ལས་རིམ་འདི་གཞུང་བསྒྲགས་འབོད་སྒྲ་གི་གནས་སྟངས་ནང་ཐོན་པའི་གི་སྐབས་ལུ་ཏེ་འཐེན་མི་འདི་གིས་གཅིག་འཐེན་དྲང་འབོད་འདི་གིས་གཅིག་གསུངམ་ད་ལུ་འདི་དཔེ་ཆ་ཨ་ནི་ནང་ལས་བལྟ་ཡི་ཟེར་འདི་ཀི་དེབ་ཨ་ནི་ནང་ལས་བལྟ་ཡི་ཟེར་བའི་གི་གནས་སྟངས་ཅིག། སློབ་གྲྭ་ཁག་ནང་འབད་དེ་འབད་ས་ཅིག་རུང་གླུ་གཞས་ཀྱི་ཚིག་དང་འབྲེལ་བའི་གི་བྱ་ཐབས་བདེཝ་མ་བདེཝ་འདི་ཚུ་ཐོན་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོཝ་ཨིན་མས། གནས་སྟངས་ནི་ཨ་ཙི་རེ་མཐོངམ་ཨིན་པས་ལགས། ཨ་ནི་གི་གནས་སྟངས་ཅིག་ནང་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་འདུག་ཟེར་མི་འདི་སྒེར་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ག་དེ་སྦེ་རིག་སྟེ་ཡོད་ག། འདི་ནང་ལུ་ཏེ་གནས་སྟངས་ཅིག་ག་དེ་སྦེ་མཐོང་སྟེ་ཡོད་ག་ཅིག་ལགས། ལགས་སོ་ལགས། ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ད་སྔར་སྲོལ་གྱི་ཏེ་གཞུང་བསྒྲགས་དང་འབོད་སྒྲ་དེ་ལས་འདི་དང་གཅིག་ཁར་སྙན་ཆ་ལ་སོགས་པ་འདི་དེ་ལས་འདི་དང་གཅིག་ཁར་ཏེ་ད་ང་བཅས་ར་གི་ཏེ་གླུ་གཞས་ཀྱི་རིགས་ག་ཅི་ར་འབད་དེ་ར་འབད་རུང་ཏེ་ད་འདི་ནང་ལུ་ཏེ་ད་ལ་ལུ་གི་ཚིག་གི་གོ་བརྡ་དང་དེ་ལས་འདི་ཚུ་སྦེ་ཏེ་སྟབས་བདེཝ་མ་བདེཝ་གི་སྐོར་ལས་ཏེ་ལེ་ཤ་ར་ཐོན་དོ་ཡོད་པའི་གི་སྐོར་ལས་ཏེ་དྲི་བ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ལྷག་པར་དུ་ཡང་ཏེ་ང་བཅས་ནཱ་ལུ་ཏེ་ད་འདི་གི་སྐོར་ལས་ཏེ་ད་དྲི་བ་དྲིས་ལན་གྱི་དོན་ལུ་ཏེ་ང་བཅས་ར་གི་དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་གི་ང་བཅས་ཀྱི་མང་ཤོས་ཅིག་གིས་ར་ད་ང་བཅས་ར་ལུ་ཏེ་དེ་སྦེ་སླབ་མི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཀི་དེབ་འདི་དེ་སྦེ་ཨིན་པས། ཏེ་ད་ཚིག་ལ་ལུ་ནང་ཨ་ནི་སྦེ་འདུག་ལ་ལུ་ནང་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་ལུ་དེ་སྦེ་ཏེ་ཁོང་ཆ་ཁྱབ་གསུང་མི་གིས་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ད་ང་བཅས་ར་ལུ་མར་སྒེར་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་དོན་ཅིག་ར་ཨ་ནི་བཟུམ་ཅིག་གི་དཀའ་ངལ་རེ་ཐོན་འོང་མནོ་སྟེ་གིས་སྦེ་ར་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་ཏེ་ད་དང་ཕུ་ལས་ར་མ་པ་ཀི་དེབ་རྣམ་པ་མ་འདྲཝ་སྦེ་ལེ་ཤ་ཅིག་ར་བཟོ་སྟེ་འདུག་ལགས། འདུག་ལགས། ཏེ་ཨིན་དེ་ར་འབད་རུང་འདི་ནང་ལུ་ལ་ལུ་རོགས་ཀི་དེབ་ནང་ལུ་ཐོ་བཀོད་འབད་བའི་སྐབས་སུ་ལ་ལུ་ཁ་རྒྱུན་སྦེ་ཏེ་དེ་སྦེ་འབྲི་བའི་སྐབས་སུ་ལུ་ཏེ་ད་ཡི་གུ་དེབ་དང་འདི་ཚུ་གི་སྐོར་ལས་ཨ་ཙི་རེ་འཛོལ་བ་དང་ནོར་བ་ཐོན་ཏེ་གིས་སྦེ་ཏེ་ཚིག་འདི་ཚུ་ཨ་ཙི་རེ་ཏེ་མ་འདྲཝ་སྦེ་དེ་སྦེ་འགྱུར་བཅོས་ཏེ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་སྦེ། ཨ་ནི་ཚུ་ཡང་ག་ར་གཅིག་མཚུངས་སྦེ་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ད་མར་སྒེར་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་ར་ཏེ་ད་ཀི་དེབ་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱིས་ཏེ་ད་ཚར་གཅིག་གུ་གཅིག་མཚུངས་སྦེ་ད་ཅོག་ར་གཅིག་སྦེ་བཟོ་བཏང་གེ་ཟེར་འདི་འགྱོ་མི་བཏུབ་པས་ལགས། ལགས། དེ་ག་ཅི་སྨོ་ཟེར་བ་ཅིན་དོ་རུང་འདི་ནང་ལུ་ང་བཅས་ར་གི་མཁས་མཆོག་འདི་ཚུ་ཡང་རོགས་མ་ཧེ་བཟུམ་ཅིག་ཞུཝ་ད་ལུ་འདི་ནང་ལུ་ལ་ལུ་རོགས་ཕྱག་ལཱ་ཏེ་རང་རང་སོའི་སྒེར་སྡེ་གི་ཕྱག་ལཱ་ཏེ་མང་སྦེ་ཡོད་ནི་དེ་གིས་འདི་ནང་ལུ་ཏེ་ད་བྱོན་མི་ཚུགས་པས་ལགས། ལགས། ད་ཨ་ནི་འབདཝ་ད་རུང་ལོག་སྟེ་གིས་སྦེ་ང་བཅས་ཀྱིས་ཀི་དེབ་འདི་ཚར་གཅིག་བཟོ་བཞག་སྦེ་ཏེ་ཕར་ཞུ་བའི་སྐབས་སུ་དོ་རུང་འདི་ནང་ལུ་ཨ་ཙི་ཅིག་མ་བཏུབ་པས་ཟེར། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཁོང་གིས་ལོག་ལོག་ཅིག་ཏེ་རོགས་ཁོང་རའི་མཁས་མཆོག་འདི་ཚུ་དེ་སྦེ་གསུངས་པ་ལུ་བརྟེན་ཏེ་གིས་སྦེ་ཏེ་ད་དང་པ་གཉིས་པ་གསུམ་པ་སྦེ་ར་ཨ་ནི་སྦེ་སྟོན་དགོ་པས་ལགས་ཀི་དེབ། ལགས་ལགས། ད་ཨ་ནི་འབད་ནི་དེ་གིས་ད་ལྟོ་ད་མ་གཞི་གིས་ང་བཅས་སྔོན་མ་ལས་ར་བཟོ་སྟེ་ཡོད་ལགས། ཀི་དེབ་རྣམ་པ་གསུམ་དེ་ཅིག་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཏེ་འདི་ནང་ལུ་མཁས་མཆོག་འདི་ཚུ་ཡང་ག་ར་ཏེ་འདི་ནང་ལུ་ཏེ་ང་བཅས་ཀྱིས་ཞུ་སྟེ་གིས་སྦེ་ཏེ་ད་ཀི་དེབ་འདི་ཚུ་ཡང་ཏེ་ད་དཔེར་ན་གཞུང་སྒྲ་དང་ཏེ་འབོད་སྒྲ་ཨིན་མས་ལགས། འདི་ཚུ་ཡང་ག་ར་ང་བཅས་ཀྱིས་བཟོ་སྟེ་གིས་སྦེ་ཡོད་ལགས། ལགས། ལྷག་པར་དུ་འདི་ཚུ་ང་བཅས་ཀྱིས་ད་ཚར་གཅིག་མཇུག་ར་ཏེ་མར་སྒེར་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་སྦེ་ཏེ་འདི་ནང་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ཏེ་ཀི་དེབ་ཅིག་ད་རུང་ ང་བཅས་ཀྱིས་འདི་ནང་ལུ་བཏུབ་མ་བཏུབ་འདི་ཚུ་བཅོ་ཁ་རྐྱབ་སྟེ་གི་སྦེ་དེ་ལས་འདི་ནང་ལུ་ངེས་ཏིག་སྦེ་ཨ་ནེམ་ཅིག་ཕོག་ནི་ཨིན་པས་ཟེར་མི་གི་ཏེ་རོགས་མཁས་དབང་འདི་ཚུ་ཡང་ག་ར་ཞུ་སྟེ་གི་སྦེ་ཏེ་ཀི་དེབ་ཅིག་བཟོ་སྟེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་གི་སྦེ་ལྟ་མ་ཞུ་གེ་ལགས། ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ལུ་ཏེ་ཅིག་ད་དཔེ་འཇོག་དགོ་ནི་མས་ལགས། ཞིབ་འཚོལ་མཛད་དེ་གི་སྦེ་ཞུ་མི་ཅིག་སྦེ་འབདཝ་ད་ལུ་ཀི་དེབ་ག་ཅི་བཟུམ་སྦེ་ལྷག་དགོ་པས་ལགས། མི་ག་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་དགོ་པས་ལགས། དེ་ལས་དེ་བཟུམ་སྦེ་ར་ཏེ་གནས་སྟངས་ག་ཅི་བཟུམ་ཅིག་ནང་ཡང་བཅའ་མར་གཏོགས་ཏེ་གི་སྦེ་བལྟ་དགོ་པས་ལགས། དང་པ་ཟེརཝ་ད་ཞིབ་འཚོལ་མཛད་མི་ཅིག་ཨིན་པའི་ཁར་ལུ་གཉིས་པ་ཟེརཝ་ད་ལུ་ཏེ་མཐོ་རིམ་སློབ་གྲྭ་ནང་ལུ་སློབ་སྟོན་པ་ཅིག་སྦེ། གསུམ་པ་ཟེརཝ་ད་ད་གསུང་སྐད་འགྲན་བསྡུར་དང་འབྲེལ་བའི་གི་ལས་རིམ་ནང་ལས་མར་དྲང་དཔོན་རེ་མཛད་དེ་གི་སྦེ་བཞུགས་དགོཔ་ད་ལུ་ད་དཔེ་ཆ་འདི་ཚུ་འདྲ་མི་འདྲ་སྦེ་ལྷག། མི་ཚུ་གི་ངག་རྒྱུན་འདི་ཚུ་སོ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 ་སྦེ་ཉནམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་གི་གླུ་གཞས་འདི་ཚུ་གཅིག་མཚུངས་ཀྱི་འདི་འདུག་ཟེར་བའི་གི་གནས་སྟངས་ཅིག་ག་དེ་སྦེ་ཤར་ཡི་ལགས། ལགས་སོ་ལགས། ད་རེས་ཏེ་དམིགས་བསལ་གྱིས་ང་བཅས་འབྲུག་རྒྱལ་ཁབ་ཀྱི་ཟེར་རུང་ཟེར་ནི་ཞུ་ནི་མེད། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་ར་འབད་ས་ཅི་རུང་ཏེ་རྒྱལ་ཁབ་འདི་རང་དབང་དང་རང་བཙན་སྦེ་ཏེ་རྒྱལ་ཁབ་འདི་གི་སྲུང་སྐྱོབ་ཟེར་རུང་བཏུབ་པས། ཏེ་ང་བཅས་ཀྱི་གཙོ་བོ་གཙོ་ཆེ་འདི་ལམ་སྲོལ་ཨིན་པས་ཟེར་ཞུ་ནི། ལགས། ཏེ་ནམ་ར་འབད་རུང་ག་ཏེ་ར་འབད་རུང་ང་གིས་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ལགས། ང་བཅས་རའི་གི་ལམ་སྲོལ་འདི་ནང་ལས་ཡང་ཏེ་ཞབས་ཁྲ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ལགས། ཏེ་ཁག་ཆེ་དགོ་པའི་གི་ཁུངས་འདི་ཡང་ཏེ་ང་གིས་ག་ཅི་ཞུ་ནི་སྨོ་ཟེར་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱི་ཞབས་ཁྲ་གི་ནང་ན་ལུ་ཨིནམ་འགྱོ་ཅི་འབད་བ་ཅིན་ལམ་སྲོལ་གཞན་མི་ནང་ལུ་ཡང་མེད་ཟེར་འདི་ཞུ་ནི་མེད། ཏེ་ཞབས་ཁྲ་བཟུམ་ཅིག་ལུ་འདི་ཏེ་ཁྱད་ཆོས་མ་འདྲཝ་མ་འདྲཝ་ཚང་སྟེ་འདི་ཚར་ཐད་རི་བ་རི་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཞབས་ཁྲ་ནང་ལུ་ག་ཅི་ཡོད་ཟེར་བ་ཅིན་གནས་སྟངས་འདི་ཚུ་ཆ་མཉམ་ར་ལགས་ཞབས་ཁྲ་ནང་ལུ་ཚང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་དཔེ་ཅིག་ཆ་བཞག་པ་ཅིན་དགའ་དགའ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། སྐྱོ་སྐྱོ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། བསོད་ནམས་བསགས་པའི་གི་གོ་སྐབས་བླམ་དཀོན་མཆོག་གསུམ་དང་སྒོམ་མི་དབང་མངའ་བདག་རིན་པོ་ཆེ་ལ་སོགས་པ་ལུ་བསྟོད་པ་ཕུལ་ཏེ་གི་སྦེ་ཏེ་དེ་ནི་གི་ཏེ་ཨ་ནི་གི་གནས་སྟངས་འདི་ཞབས་ཁྲ་ནང་ལུ་ཡོད། ལགས། ཞབས་ཁྲ་ནང་ལུ་ཡི་གུ་གི་སྐོར་ལས་ཞབས་ཁྲ་ནང་ཡོད། ཁ་སྐད་ཀྱི་སྐོར་ལས་ཞབས་ཁྲ་ནང་ཡོད། དེ་ལས་འདི་བཟུམ་སྦེ་གནས་སྟངས་དཔེ་འབད་བ་ཅིན་ནོར་རྫིཔ་ཅིག་ཨིན་པ་ཅིན་ད་ཁོ་ནོར་རྫིཔ་ཨིན་པའི་གི་ཆ་ལས་སྦེ་ཏེ་ནོར་རྫིཔ་འདི་དང་བསྟུན་བསྟུན་པའི་གི་ཁོ་ར་གི་ཞབས་ཁྲ་རེ་བརྩམས་འབདཝ་ད་ལུ་འདི་གི་གནས་སྟངས་ཡང་ཞབས་ཁྲ་ནང་ཐོན་ཚུགས་པས། ཏེ་སོ་ནམ་པ་ཨིན་པ་ཅིན་སོ་ནམ་གྱི་ལཱ་དང་འབྲེལ་བའི་གི་ཞབས་ཁྲ་འདི་ཡང་ཏེ་ཁོ་ར་ཁོ་ར་འདི་དང་བསྟུན་ཚུགས་པས། ཏེ་ཨ་ནི་སྦེ་འབདཝ་ད་ལུ་ཞབས་ཁྲ་འདི་ཨིན་ཅི་མིན་ཅི་ཏེ་སྲུང་སྐྱོབ་འབད་དགོཔ་འདི་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ད་སློབ་དཔོན་གྱིས་གསུངས་མི་གི་ལན་བཟུམ་ཅིག་སྦེ་ཞུ་བ་ཅིན་ད་ཞབས་ཁྲ་ལུ་ལེ་ཤ་འདུག་ཟེར་ཞུ་ནི་ལགས། ད་ཞབས་ཁྲ་ལུ་ཏེ་ད་གཅིག་མཚུངས་འོང་ནི་འདི་ལུ་ཏེ་གནམ་མེད་ས་མེད་དཀའ་ངལ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། དཀའ་ངལ་ཚོར་མི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ཀུ་ཅིག་བ་ལྷག་མེད་དེ་ར་འབད་ས་ཅི་རུང་ལུང་ཕྱོགས་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི་ལགས། ལགས། ལུང་ཕྱོགས་རེ་རེ་ལུ་ལམ་སྲོལ་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི། ལམ་སྲོལ་ཡོད་དོ་བཟུམ་སྦེ་ར་དེ་ལས་ཁ་སྐད་མ་འདྲཝ་སོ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 ་སྦེ། ཁ་སྐད་ཀྱི་ནང་ལུ་ཡང་ད་རུང་དུམ་གྲ་རེ་ཁ་སྐད་སྤྱིར་བཏང་གི་གཞུང་འདི་ཅོག་ར་འཐད་དེ་ར་འབད་ས་ཅི་རུང་གཟུགས་ཨ་ཙི་རེ་མ་འདྲཝ་ཡོད་གི། དཔེ་འབད་བ་ཅིན་ང་བཅས་ཀྱི་ཚང་ལ་ཁ་བཟུམ་ཅིག་ཆ་བཞག་སྟེ་ར་འབད་ས་ཅི་རུང་མོང་སྒར་ཁ་ཐུག་སླབ་མི་གི་ཁ་དུམ་གྲ་ཅིག་མི་འདྲ་བས། གཡང་རྩེ་ཁ་ཐུག་སླབ་མི་ཁ་ཨ་ཙི་མི་འདྲ། དེ་ལས་སྐུར་སྟོད་ཀྱི་ཡར་ཐིམ་གཞུང་ཁ་ཐུག་སླབ་མི་ཁ་དུམ་གྲ་རེ་མི་འདྲ། ཏེ་མར་བསམ་གྲུབ་ལྗོངས་མཁར་པདྨ་དགའ་ཚལ་གྱི་ནང་ན་ལུ་མི་འདྲ། ད་ཨ་ནི་མ་འདྲ་ནི་འདི་གིས་ར་དེ་ལས་ཞབས་ཁྲ་གི་ཚིག་གི་བརྗོད་སྒྲ་འདི་ཚུ་ཡང་མ་འདྲཝ་སྦེ་ཐོན། ཏེ་བརྗོད་སྒྲ་མ་འདྲཝ་སྦེ་ཐོན་མི་སྒང་ལས་ཏེ་ལ་ལུ་ཅིག་འདི་ཕྱི་ཁ་ལས་དོན་དག་འདི་ར་བྱང་། ཏེ་ལ་ལུ་ཅིག་དོན་དག་འདི་འོང་སྟེ་ར་འབད་ས་ཅི་རུང་ཏེ་སླབ་ཐངས་མ་འདྲཝ་སྦེ་སྒང་ལས་ཏེ་ལ་ལུ་ཅིག་ག་ལུ་ཆ་བཞག་ནི་མ་ཤེས་པའི་ཐལ་བའི་གི་ཏེ་ཨ་ནི་བཟུམ་མའི་གི་གནས་སྟངས་འདི་འདུག་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ཨ་ནི་བཟུམ་མའི་གི་དཀའ་ངལ་སེལ་ནི་འདི་ད་ཅི་ནཱ་སློབ་དཔོན་པདྨ་གི་ཁ་ཐུག་ལས་ཞུ་དོ་བཟུམ་སྦེ་ཏེ་ཁོང་རྒྱལ་གཞུང་ཟློས་གར་གྱི་ཁ་ཐུག་ལས་དེ་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་གི་དྲང་དཔོན་སྦེ་མཛད་མི་ཆ་ཁྱབ་ཀྱི་ཁ་ཐུག་ལས་ག་དེ་དྲག་དྲག་ཅིག་ཅོག་ཁུ་རྐྱབ་སྟེ་གི་སྦེ་ཏེ་ཕར་གཞུང་ངོ་མ་གུ་བཀལ་ནི་གི་ཏེ་གོ་སྐབས་ལེན་ཏེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ནམ་ཅིག་གི་ཚེ་ཨ་ནི་ཞབས་ཁྲ་མ་འདྲཝ་མ་འདྲཝ་སྦེ་ཐོན་མི་འདི་ཚུ་དཔེ་འབད་བ་ཅིན་ང་བཅས་ཀྱི་ཕར་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱི་ཨོ་ལོ་གཞོན་པ་མི་ཆེན་ཟེར་ཏེ་ད་རིས་ནངས་པ་ང་བཅས་ཡོངས་གྲགས་ལུ་ཨ་ནི་སྦེ་ཐོནམ་ཨིན་པས། ཏེ་ངོ་མ་ངོ་མ་འབད་བ་ཅིན་ཨ་ནི་ཞབས་ཁྲ་འདི་ཚུ་ལས་ཅོག་ཁུ་རྐྱབ་པའི་སྐབས་ལུ་གཅིག་འདི་ག་ཅི་ལས་བརྟེན་ཏེ་ཡར་སོང་ཟེར་བ་ཅིན་ལུང་ཕྱོགས་ཀྱི་ཁ་སྐད་ལས་བརྟེན་ཏེ་སྦེ་ལམ་སྲོལ་ལས་བརྟེན་ཡར་སོང་། གཅིག་འདི་ག་ཅི་ལས་བརྟེན་ཡར་སོང་ཟེར་བ་ཅིན་ང་བཅས་ཀྱི་གཞུང་སྒྲ་འབོད་སྒྲ་ཟེར་མི་འདི་ཚུ་མང་ཤོས་ར་ག་ཅི་ལུ་བཞག་སྟེ་འདུག་གོ་ཟེར་བ་ཅིན་བྱུང་རབས་གུ་གཞི་བཞག་སྟེ་གི་སྦེ། ལགས། ལོ་རྒྱུས་གུ་གཞི་བཞག་སྟེ་གི་སྦེ། རྣམ་ཐར་གུ་གཞི་བཞག་སྟེ་གི་སྦེ། གནས་དང་ས་གནས་ཁག་གི་དང་འབྲེལ་བ་ཡོད་པའི་གི་ཞབས་ཁྲ་མང་རུང་ཨ་ནི་ཨིན་མས་པ་ལགས། ལགས་ལགས། ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ད་ཧེ་མ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ་སྟེ་ཞབས་ཁྲ་ལྷབ་པའི་གི་སྐབས་ལུ་ཏེ་ཁ་རྒྱུན་སྦེ་ལྷབ་བཞག། ལགས། ཏེ་ཁ་རྒྱུན་སྦེ་བཏོན་མི་འདི་ཧེ་མ་ཁོ་གིས་སློབ་སྦེ་ཨིན་རུང་མོ་གིས་སློབ་སྦེ་ཨིན་རུང་ར་ཏེ་ཁ་རྒྱུན་སྦེ་ལྷབ་སྦེ་འབད་སྒང་ལས་ཏེ་དང་ཕུ་གི་ལོ་རྒྱུས་དང་བྱུང་རབས་འདི་ཚུ་མ་མཁྱེན། དེ་ལས་རྣམ་ཐར་འདི་ཚུ་མ་མཁྱེན་པའི་སྒང་ལས་ཨ་ནེམ་ཅིག་ཨིནམ་འོང་ནི་མས་ཟེར་ཅིག་ ཕོ་ཚོད་གུ་བཀལ་སུ་ཅིག་འགྱོ་བའི་སྒང་ལས་ད་ཨ་ནི་སྦེ་འདུག་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱིས་བཀོན་སྦེ་ཞུཝ་མེན། ཏེ་ཨོ་ལོ་གཞོན་པ་མི་ཆགས་ཟེར་ར་ཨིན་མས་པ་ལགས། ངོ་མ་འདི་དང་ཕུ་གི་ལོ་རྒྱུས་དང་འཁྲིལ་བ་ཅིན། ཏེ་ཨིན་རུང་ར་ད་རེས་ནངས་པ་ཨོ་ལོ་གཞོན་པ་མི་ཆེན་ཟེར་ཏེ་དེ་སྦེ་ར་ཏེ་ཐོནམ་ཨིན་པས་ལགས། ཏེ་ཨ་ནི་འདི་ཚུ་ག་ཅི་སྨོ་ཟེར་བ་ཅིན་ཨོ་ལོ་གཞོན་པ་མི་ཆགས་ཟེར་མི་འདི་ཚུ་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཏེ་བྱུང་རབས་དང་འབྲེལ་བའི་གི་ཞབས་ཁྲ། རྒྱལ་རབས་དང་འབྲེལ་བའི་ཞབས་ཁྲ་ཅིག་ཨིན་པས་ཟེར་ཞུ་དོ་ལགས། བཀའ་དྲིན་ཆེ། ད་ཁ་གསལ་སྦེ་ལྟག་མ་ང་བཅས་ཞུ་ནི་གི་གོ་སྐབས་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་ད་སློབ་དཔོན་པདྨ་ལྷ་མོ་ལུ་ཅིག་ད་རེས་ཀྱི་གནས་སྟངས་ནང་ལྷོད་པ་ཅིན་ཞབས་ཁྲ་འདི་ཚུ་ད་ཚིག་རྐྱངམ་ཅིག་མེན་པས་ལགས། འཐེན་ཐངས་དེ་ལས་དེ་བཟུམ་སྦེ་ར་ཏེ་ཞབས་ཁྲ་གི་གདངས་དབྱངས་འདི་ཚུ་གི་ནང་ལས་མར་ཏེ་འདི་ཀྲོང་གསར་པའི་ཁ་ཐུག་གི་ཨིན་ཟེར། ཏེ་འདི་སྤ་རོ་གི་ཁ་ཐུག་ལུ་ཨིན་ཟེར། ཏེ་འདི་ཤར་གྱི་ཁ་ཐུག་ལུ་ཨིན་ཟེར་བའི་གི་ཏེ་ལོ་རྒྱུས་ལེ་ཤ་ཅིག་ར་ཐོནམ་མས་པ་སྨོ་ཤིག་ལགས། ཨིན་རུང་ཡང་རྒྱལ་ཡོངས་ཀྱི་གནས་ཚད་འདི་ནང་ཐོན་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བལྟཝ་ད་ལུ་འདི་ཆ་འདི་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ར་བཞག་དགོཔ་བཟུམ་སྦེ་ར་ཚོརཝ་མས་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལྷོད་པ་ཅིན་ཀྲོང་གསར་པའི་གི་ཨིན་ལོ། དེ་ལས་དེ་བཟུམ་སྦེ་ར་སྤ་རོ་པའི་ཨིན་ལོ། དེ་ལས་ཤར་གྱི་ཨིན་ལོ་ཟེར། དེ་ལས་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར། རྒྱལ་གཞུང་ཟློས་གར་ལྟེ་བ་འདི་དབུས་ཕྱོགས་ཅིག་བཟུམ་སྦེ་ས་གོ་སོ་སོ་ཅིག་བཟུམ་སྦེ་ཏེ་འགྱོ་བའི་གི་གནས་སྟངས་འདི་མཐོངམ་མས་ལགས། ཨ་ནི་ཚུ་གི་ནང་ལུ་ཅིག་ཐུགས་བཞེད་ག་དེ་སྦེ་གནང་དོ་ལགས། ལགས་སོ་ལགས། ད་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་ཏེ་ལྷག་པར་དུ་སློབ་དཔོན་ཕུར་པ་ཁྱོད་ར་གི་ཏེ་ཁ་གསལ་མཁྱེན་གསལ་གྱི་ལས་རིམ་ནང་ལུ་ཏེ་ང་བཅས་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། ཏེ་མ་གཞི་གི་འདི་ད་མི་གིས་དེ་སྦེ་མནོ་བསམ་བཏང་མི་འདི་ཡང་འཛོལ་བ་མི་འོང་ཟེར་མནོ་ཡི་ལགས། ཏེ་ད་ག་ཅི་སྦེ་ཟེར་བ་ཅིན་ང་བཅས་དང་པ་ད་ཀྲོང་གསར་ལས་གདངས་དབྱངས་སོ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 ་ཡོད་མི་འདི་ཀྲོང་གསར་ཧོངས་ལས་ད་བུམ་ཐང་གི་ཧོངས་ལས་སྤ་རོ་སྦེ་ཡོད་མི་འདི་ད་འདི་ར་ད་ཅི་ནཱ་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་རང་རང་སོ་གི་ལུང་ཕྱོགས་སོ་སོ་དབུས་ཕྱོགས་སོ་སོ་འབདཝ་ད་ལུ་འབད་ཐངས་བྱ་ཐངས་སོ་སོ་སྦེ་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་མནོ་བསམ་བཏང་སྟེ་དེ་སྦེ་འགྱོ་དོ་འོང་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་ཟེར་སླབ་པའི་སྒང་ལས་ཏེ་ང་བཅས་ཡང་ཏེ་ད་སྔར་སྲོལ་ལམ་ལུགས་ཏེ་མ་ཉམས་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་ཀྱི་དོན་ལས་ང་བཅས་འདི་ནང་ལུ་བཙུགས་ཏེ་ཅིག་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལོ་མ་ཧིང་ཙོགས་ཅིག་ཡར་སོ་ནུག་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་འཐེན་མི་དང་ཏེ་དེ་ལས་ང་བཅས་ཀྱིས་སྤེལ་མི་གི་ཏེ་ཕར་སྤྱན་འབུལ་ཕུལ་མི་གི་ཞབས་ཁྲ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར་དེ་སྦེ་ཐུགས་བཞེད་གནང་ཐངས་འདི་དེ་སྦེ་འགྱོ་དོ་འོང་ཟེར་མནོ་ཡི་ལགས་ང་ར་གིས། ཏེ་ད་དེ་སྦེ་ཨིནམ་ད་ལུ་ཏེ་ད་ང་ར་གིས་ཧ་གོ་དོ་བཟུམ་ཅིག་དང་ཏེ་ང་ར་གི་ཚོར་བ་ཅིག་ནཱ་ལུ་ཞུ་བ་ཅིན་ལགས། ཏེ་དེ་སྦེ་མེན་པར་འབད་ཞིནམ་ལས་མ་པ་ང་བཅས་ཀྱིས་ཏེ་ད་བཞག་ནི་འདི་རང་རང་སོ་གི་ལུང་ཕྱོགས་ཀྱི་འདི་ཏེ་ང་བཅས་ཀྱིས་ག་གིས་ར་འཐེན་ཏེ་འབད་རུང་ག་གིས་ར་རྐྱབ་སྟེ་འབད་རུང་ད་ད་རེས་ནངས་པ་གི་དུས་ཁར་བཟུམ་ཅིག་འབད་བ་ཅིན་ཏེ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ལགས། ཏེ་གསུང་གི་འགྲན་བསྡུར་འདི་ཚུ་ཡང་རོགས་སྒེར་སྡེ་གི་ཧོངས་ལས་ཐེམ་ཐད་ཁར་ལས་ཕར་འགོ་འདྲེན་འཐབ་སྟེ་འདུག་པ་ལགས། ཏེ་ཨ་ནི་སྦེ་ལེ་ཤ་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་འདི་ཚུ་གིས་སྦེ་ང་བཅས་ཀྱི་ཏེ་ང་བཅས་མ་པ་འགན་ཁུར་འདི་ཧྲིལ་བུམ་སྦེ་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ལུ་ཕོགཔ་ཨིན་པས། ཨིན་དེ་ར་འབད་རུང་ང་བཅས་ཀྱིས་བདག་མ་འཛིན་མི་ང་བཅས་ཀྱིས་ཏེ་ཕར་སྤེལ་མ་ཚུགས་མི་འདི་ཚུ་ཏེ་ཁོང་གིས་འབད་དེ་གིས་སྦེ་ཏེ་གནམ་མེད་ས་མེད་མི་ལུ་དར་ཁྱབ་དང་ཨ་ལུ་ན་གཞོན་འདི་ཚུ་ལུ་ཏེ་སྤྲོ་བ་ལེན་བཅུག་སྦེ་ཏེ་ད་ལྟོ་འདི་ཏེ་ད་གནམ་མེད་ས་མེད་ང་གིས་འདི་གཅིག་མཚུངས་མེདཔ་སྦེ་མ་མཐོང་ཟེར་ཞུ་ནི་ཨིན་ལགས། ཏེ་མི་གི་སྣང་བ་དེ་སྦེ་མཐོང་དགོ་མི་འདི་ཚོར་དགོ་མི་འདི་གཙོ་བོ་ར་ཏེ་ད་ང་བཅས་ཀྱི་ད་ལྟོ་ཨ་ནི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕར་ང་བཅས་རའི་བཀའ་མ་གི་ཧུད་ང་བཅས་ར་གི་དགོ་མི་ཏེ་མི་བདག་འཛིན་འདི་གིས་སྦེ་རྒན་ཤོས་འདི་ཚུ་ལས་ལྷབ་ཚུགས་མི་རྐྱངམ་ཅིག་འདི་ནང་ཚུད་དེ་ཡོད་པ་ལགས། ཏེ་ད་ལྟོ་ནཱ་ལས་ཕར་ཏེ་དོ་རུང་ད་གདངས་དབྱངས་ལེ་ཤ་འོང་པ་ལགས། ང་བཅས་ཀྱིས་ཨ་ནི་རྐྱངམ་ཅིག་གུ་གཞི་བཞག་དགོ་ཟེར་མེན་ལགས། ད་དཔེ་འབད་བ་ཅིན་ཨོ་ལོ་གཞོན་པ་མི་ཆེན་ཨོ་ལོ་གཞོན་པ་མི་ཆགས་ཟེར་སླབ་དོ་བཟུམ་སྦེ་ད་ང་བཅས་ཀྱི་ལྷོད་སའི་ས་གོ་ནང་གི་བདག་འཛིན་མེན་ལགས། ཏེ་མ་ལྷོད་སའི་ས་གོ་ནང་ལུ་དེ་ཡང་དོ་རུང་སོ་སོ་སྦེ་ཐོན་སྲོལ་ཡོདཔ་བཟུམ་སྦེ་ཏེ་དེ་སྦེ་འགྱོ་དོ་འོང་ཟེར་ཏེ་ང་རའི་བསམ་འཆར་ཅིག་ཨིན་ཟེར། ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལེའུ་གི་ཏེ་ཁྱད་ཆོས་ཅིག་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལུ་དེ་སྒང་ཨིནམ་འདྲཝ་ཅིག་འབད་བ་ཅིན་བླ་མའི་གི་སྐུ་མདུན་དུ་ཞབས་ཁྲ་ཅིག་ཕུལ་དགོཔ་འདྲཝ་ཅིག་འབད་བ་ཅིན་ལེའུ་གི་ཐོབ་ཐང་ཟེར། དེ་ལས་ད་དཔོན་པོའི་གི་སྐུ་མདུན་དུ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐོབ་ཐང་། སྤྲོ་བ་སྟོན་ས་འབད་བ་ཅིན་ལེའུ་འདི་ཚུ་ག་དེ་སྦེ་འཇུག་དགོཔ་ཨིན་ན། ཨ་ནི་བཟུམ་མའི་གི་གནས་སྟངས་ཡང་ཏེ་དེ་སྒང་གི་རུང་སྒྲིག་གཞི་ཚུ་ནང་ལུ་ཏེ་དེ་སྒང་ཕམ་རྒན་ཤོས་ཚུ་གི་ཁ་ལས་ཉནམ་ད་ལུ་ཡོད་དོ་བཟུམ་མའི་གི་ཚོར་སྣང་། ཏེ་ད་རེས་ཅིག་ཏེ་ད་ཕྱི་ཁ་གི་གནས་སྟངས་ཅིག་བལྟ་སྦེ་འབད་བ་ཅིན་དེ་ཚུ་གི་གནས་སྟངས་ཡང་ཆེམ་ཆེམ་ཅིག་མེད་པའི་གི་གནས་སྟངས། ད་སྐུ་མགྲོན་ག་ར་ཨིན་ཏེ་འབད་ཟེར་བཅུག་རུང་ཏེ་རྒྱབ་དགོ་ས་ལས་དགོ་ཡར་མཆོང་ས་ལས་མཆོང་མར་སྡོད་ས་ལས་སྡོད་དེ་གིས་སྦེ་གནས་སྟངས་ཨ་ནི་བཟུམ་རེ་འབད་འབདཝ་ད་ལུ་ད་ལྟོ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འཆམ་མི་གི་ལེའུ་ཞབས་ཁྲ་གི་ལེའུ་འདི་ཚུ་ཏེ་ང་བཅས་གཞི་ག་ཅི་ལུ་བཞག་སྟེ་གིས་སྦེ་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ད་རེས་ འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་འདི་བཟུམ་མའི་གི་ལས་རིམ་ནང་གོ་སྐབས་བཏོན་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ལྟོ་གི་ནཱ་ལས་གསུངས་མི་གི་དྲི་བ་འདི་ཏེ་ང་ལུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཏེ་ག་ར་ལུ་ཕན་ཐོགས་འོང་ནི་གི་རེ་བ་ཡོད་ལགས། ཏེ་ད་ལྟོ་ལན་ཐད་ཀར་དུ་ཞུ་བ་ཅིན་ད་ལེའུ་གི་སྐོར་ལས་ཏེ་ང་ར་གནམ་ལོ་92ལས་ཏེ་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་འཛུལ་ཡི་ཟེར་ཞུ་དོ་ལགས། ཏེ་ཨ་ནི་སྐབས་ལས་རོགས་ཧེ་མ་འབྲུག་རྒྱལ་གསུམ་པ་བཞུགས་པའི་གི་སྐབས་ལས་ཏེ་ད་ལེའུ་དང་འདི་ཚུ་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་ཏེ་རོགས་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མར་འཛུལ་ང་ར་མར་འཛུལ་སྐབས་སུ་ལས་ཏེ་རོགས་ང་བཅས་ར་གི་ང་རའི་གི་སློབ་དཔོན་འདི་ཚུ་གིས་ཏེ་ལེའུ་འདི་ཚུ་སྟོནམ་ད་ལས་ཏེ་མ་སྤྲོ་སྦེ་ཏེ་ད་རེས་ནངས་པ་དང་ཧེ་མ་འབདཝ་ད་ལུ་ཏེ་ཨ་ཙི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཧེ་མ་རོགས་ཐོབ་ཐང་འདི་ཚུ་ཡང་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ལགཔ་འཐུ་ཐངས་རྐངམ་བརྡབ་ཐངས་ལས་འགོ་བཙུགས་ཏེ་ཏེ་དེ་ལས་ད་ལྟོ་ནཱ་ལས་གསུངས་དོ་བཟུམ་སྦེ་བླམ་དང་དཔོན་གྱི་སྐུ་མདུན་ལུ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་བླམ་གྱི་སྐུ་མདུན་ལུ་གཞུང་གྲྭ་ཅིག་ཕུལ་བའི་འདྲཝ་ཅིག་འབད་བ་ཅིན་ཏེ་གཞུང་གྲྭ་འདི་ཏེ་ད་ག་མར་ལས་ཡར་བླམ་གྱི་སྐུ་མདུན་ལུ་ཏེ་གྱལ་བཅའ་ཐངས་ལས་འགོ་བཙུགས་ཏེ་ཕར་ལས་གྱལ་བཟོ་ཏེ་འཇའ་ཆི་ཆི་སྦེ་ཏེ་རྐངམ་འདི་ཏེ་དྲིལ་གྱིས་བཏང་སྟེ་རྐངམ་འཇུ་ཐག་ཡང་མེདཔ་བཟུམ་སྦེ་ལགས། ཏེ་ཕར་ལས་ཚུར་དྲིལ་བཏང་སྟེ་ཐལཝ་འདི་མ་པ་ལས་མེདཔ་སྦེ་མ་ལོང་པ་སྦེ་ཚུར་ལྷོད། གཞུང་གྲྭ་གི་གྱལ་འདི་ཚུར་བཟོ་བཟོཝ་ཅིག་ཏེ་གཞུང་གྲྭ་གི་གྱལ་འདི་ཏེ་རོགས་སླབ་སྲོལ་འདུག་ལགས། ཧེ་མ་ལེའུ་འདི་ག་ཅི་ལས་བརྟེན་དར་ཡི་ཟེར་བ་ཅིན་ཆོས་ནང་ལས་དར་དོ་ཅིག་མེན་པ་ལགས། གྲྭ་ཚང་གི་ཆོས་ནང་ལས་ཏེ་འདི་གུ་རུ་བླམ་གསུང་ཆོས་གནངམ་ད་ལུ་ཟེར་ནི་གདངས་འཐེན་ཏེ་སྦེ་གནང་དགོཔ་འདུག་པ་ལགས། ཏེ་ཨ་ནི་ཁྲིད་དེ་སྦེ་ཏེ་གཞུང་ཨ་ནི་སྦེ་ཕར་དང་ཚུར་ལུ་ཏེ་ཨ་ནི་སྦེ་ཏེ་ཆོས་ཀྱི་གདངས་ནང་སྦེ་ཏེ་ཨ་ནི་ཕར་མ་རབས་ཅིག་སྦེ་ཨ་ནི་སྦེ་ཏེ་ཨ་ནི་སྦེ་ཨིན་ཟེར་དང་ཕུ་ང་བཅས་སློབ་དཔོན་འདི་ཚུ་གིས་ཨ་ནི་གསུང་ནི་འདུག་ལགས། ཏེ་དེ་ལས་ཏེ་གཞུང་གྲྭ་རྐྱབ་ད་ལུ་ཏེ་ད་ཨ་ནི་ལགཔ་ཏེ་འཐུ་སྦེ་སོང་ཅིན་ཏེ་ཨ་ནི་གཞུང་གྲྭ་གི་གདངས་དང་འཁྲིལ་ཏེ་སྦེ་ཏེ་ཕར་དང་ཚུར་ཨ་ནི་སྦེ་འགྱོ་དགོ་པས། ཏེ་འདི་ད་ནངས་པ་ང་བཅས་ཀྱི་ཏེ་ད་ཧེ་མ་ང་བཅས་རའི་སློབ་དཔོན་ང་བཅས་སྟོན་མི་འདི་ཚུ་ཏེ་ང་བཅས་ཀྱི་ད་ང་ར་ཧེ་མ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་སློབ་དཔོན་ཅིག་སྦེ་ཕྱག་ཞུ་ནི་འདི་ཏེ་ཏན་ཏན་འདི་དེ་སྦེ་ར་སྟོན་དོ་ལགས། ཏེ་སླབ་པའི་དེ་སྦེ་ར་སླབ་དོ་ཟེར་ཞུ་དོ། ལམ་ལུགས་ནང་ལས་དེ་སྦེ་ར་ འོ་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ད་ནངས་པ་རྐྱབ་སྲོལ་རྐྱབ་ནི་དེ་སྦེ་སླབ་དོ། ཏེ་ད་གཞོན་སྐྱེས་འདི་ཚུ་གིས་ལ་ལུ་གིས་ཏེ་ད་སྣང་བ་གང་ཤར་སྦེ་ལུ་དོ་འོང་ནི་མས། ཏེ་ཁྲེ་ཁྲེ་སྦེ་ར་མཇལ་མཇལ་དོ་མས་ལགས། ཏེ་ད་ནངས་པ་འབདཝ་ད་ཨ་ཙི་ཅིག་ཕར་བསྟན་ས་ལྷོདཔ་ད་ལུ་ར་ཏེ་དྲན་གསོ་ཅིག་མ་འབད་བ་ཅིན་ད་རུང་ཁོང་གིས་ཅིག་ཨ་ནི་ཨ་ཙི་ཅིག་ར་ཁོ་ག་ཨ་ནི་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ད་འབོད་སྒྲ་ནང་ལུ་ཏེ་ད་འབོད་སྒྲ་གི་ཞབས་ཁྲ་འདི་ཚུ་རྐྱབ་འབདཝ་ད་དང་ཕུ་རོགས་ང་བཅས་སློབ་དཔོན་འདི་ཚུ་གིས་གསུངམ་ད་ལུ་ཏེ་ད་དཔོན་དང་བླ་མའི་སྐུ་མདུན་ལུ་ཏེ་རྐྱབ་ད་ལུ་ཏེ་ཕར་ལས་ང་ར་ད་ཅི་ཞུ་དོ་བཟུམ་སྦེ་ཏེ་རྐངམ་ལུ་ཏེ་ཐལ་བ་མེདཔ་བཟུམ་སྦེ་ཏེ་ལྗིད་མེདཔ་བཟུམ་སྦེ་འོང་སྦེ་ཞིནམ་ཏེ་ཚུར་ལུ་ཕྱག་རྒྱ་བསྐྱལཝ་ཅིག་ར་ཏེ་འདི་གུ་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་རྐངམ་མ་རབས་བཟུམ་སྦེ་རྐྱབ་ནི་འདུག་ལགས། ཞབས་ཁྲ་རྐྱབ་ད་འབོད་སྒྲ་རྐྱབ་རུང་ར། ཏེ་ད་ནངས་པ་མ་པ་ང་ར་གིས་ཏེ་སེམས་ཁར་བཞག་སྟེ་ང་གིས་སྟོན་ནི་ཏེ་ག་ཏེ་སྟོན་རུང་ང་རའི་མ་རྒན་གཞོན་སྡེ་བ་སློབ་སྦྱོང་ལྟེ་བ་ནང་ར་འབད་རུང་ང་ར་དེ་སྦེ་སླབ་དོ་ལགས། ང་ར་གིས་སྟོནམ་ད་ལུ་ཁོང་ལུ་ངེའི་རྐངམ་ལྟ་སྨ་རེ་ཟེར་སླབ་སྦེ་ཏེ་ཞབས་ཁྲ་གནམ་མེད་ས་མེད་ཙབ་དྲགས་ཅིག་འབད་རུང་དང་ཕུ་འབདན་ཏེ་ཞབས་ཁྲ་གི་འབོད་སྒྲ་སྒོར་སྒོརམ་སྦེ་རྐྱབ་ད་ལུ་ཏེ་འཛོམས་པ་ལགས་ཟེར་གནམ་མེད་ས་མེད་ཤུགས་སྦེ་རྐྱབ་ངོ་ནང་ཐོན་ནི་ཅིག་ཡོད་ལགས། ཏེ་འདི་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་ངོ་ནང་ཡང་ཐོན་ནི་མེདཔ་སྦེ་ཤུགས་རྐངམ་དག་ད་ཟེར་བསྡམ་ནི་མེད་ལགས། གནམ་མེད་ས་མེད་སྒྲིག་དགོ་པས་དཔོན་དང་བླ་མའི་སྐུ་མདུན་ལུ། ཏེ་ཨ་ནི་ཕུ་དོ་བཟུམ་སྦེ་ཏེ་ཨ་ནི་ད་ནངས་པ་ཨ་ནི་སྦེ་སྟོན་ནི་ང་ར་གིས་དེ་སྦེ་མར་ལུ་སྟོན་དོ། ཏེ་དེ་འབདཝ་ད་ད་གཞོན་སྐྱེས་འདི་ཚུ་ཏེ་ད་ལ་ལུ་གིས་ཏེ་རྐངམ་བརྡབ་ཐལ་བ་ལང་ཏེ་ཨ་ནི་འབདཝ་ལས་ཏེ་སྐུ་ཆེན་པོའི་སྐུ་མདུན་དང་ཏེ་དཔོན་གྱི་སྐུ་མདུན་ལས་ཕར་ཏེ་ད་གསོལཝ་ཉི་མ་གི་ཚོགས་ཕྱི་རུ་གི་ཚོགས་གསོལཝ་འདི་ཚུ་བཞེས་སྦེ་བཞུགསཔ་ད་ལུ་ཏེ་ག་ར་ཐལ་བ་ལང་དོ་མས་ལགས། ཏེ་ཨ་ནི་འདི་ཚུ་ནང་ཏེ་ད་ང་བཅས་ར་ད་ད་རེས་ཀྱི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས། ཏེ་རྫོང་ཁག་20ནང་ཕར་གྱི་ཏེ་ད་ང་བཅས་ར་རྫོང་ཁག་ནང་ཕར་གྱི་ལམ་སྲོལ་ཏེ་ང་བཅས་ར་གི་འཆམ་དང་ཞབས་ཁྲ་འདི་ཚུ་བཙུགས་ཏེ་ཡོད་པ་ལགས། ཏེ་ད་ག་ར་གིས་གསན་འོང་གཟིགས་འོང་མནོ་བའི་རེ་བ་ཡོད། ཏེ་ཨ་ནི་ང་བཅས་ར་སྐུ་ཆེན་འདི་ཚུ་སྐུ་མདུན་ལུ་ཞབས་ཁྲ་རྐྱབ་འབདཝ་ད་ལུ་ཏེ་ད་ག་ཏེ་དྲག་དྲག་ཏེ་དེ་ལས་ལྷོད་ཏོག་ཏོ་སྦེ་ཏེ་ཐལ་བ་འདི་ཚུ་མ་ལང་པར་སྦེ་ལགས་སོ། ཏེ་དགོཔ་འདི་ཁག་ཆེ་ཟེར། ལགས་སོ། བཀའ་དྲིན་ཆེ་ལགས། ད་ནཱ་སློབ་དཔོན་པདྨ་ལུ་འཕྲོ་མཐུད་འདྲཝ་ཅིག་འབད་བ་ཅིན་ད་རེས་ཏེ་ང་བཅས་ཏེ་ཀི་དེབ་ནང་ལུ་མཇལ་འདྲཝ་ཅིག་འབད་བ་ཅིན་གླུ་གཞས་ཀྱི་ནང་ལུ་སྙན་ཆ་འདི་ཨིན་པས། ཏེ་སྙན་ཆ་གི་རྩ་ཚིག་གི་ཀི་དེབ་དེ་བཟུམ་སྦེ་ར་གཞུང་སྒྲ་གི་ལམ་སྟོན་དེ་ལས་འབོད་སྒྲ་གི་འདི་ཚུ་གླུ་དེབ་གཞོན་པའི་དགའ་སྟོན་ཟེར་ཏེ་ཤུལ་བཏོན་ཏེ་གི་སྦེ་ད་ཨ་ནི་ནང་ལུ་ཏེ་གཅིག་མཚུངས་བཟོ་སྟེ་གི་སྦེ་ཡོད་ཟེར་སྦེ་འབདཝ་ད་ལུ་ལ་ལུ་ཅིག་ཁར་ལུ་ཨ་ནི་ཀི་དེབ་འདི་ལྷོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ཐག་བཅད་དེ་གི་སྦེ་འབདཝ་བཟུམ་མའི་གི་སྣང་བ་ཡང་ཤར་ནི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་ཀི་དེབ་ཚུ་བཟོཝ་ད་ལུ་ཁྱད་ཆོས་ག་དེ་སྦེ་ཞུ་སྟེ་གི་སྦེ་ཡོད་ག། དེ་དང་འབྲེལ་བ་གི་ཁྱད་ཆོས་ཙམ་ཅིག་གིས་ད་གཞུང་རིག་གནས་ལུ་མཁསཔ་ཅིག་གིས་མི་བཏུབ་པས་ལགས། ག་ཅི་སྦེ་ཟེར་བ་གནད་དོན་ངོ་མ་ཤེས་དགོ་པས། ཨ་ནི་འབདཝ་ད་ཨ་ནི་གི་འདི་ད་མི་གིས་ངོས་ལེན་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་འདི་ཁྱད་ཆོས་ཨ་ནི་སྦེ་ཚང་ཟེར་མི་གི་ངོ་སྤྲོད་ཅིག་ཕུལ་དགོཔ་འདི་ཁག་ཆེ་ནི་ཨིན་པས། ཨ་ནི་ཁྱད་ཆོས་ཅིག་ཚང་པའི་གི་ཚང་ལུགས་ཅིག་ག་གསུང་ནི་ཡོད་ལགས། ལགས་ལགས། ད་ང་བཅས་ནི་སྙན་ཆ་གི་ཀི་དེབ་བཟུམ་ཅིག་འབད་བ་ཅིན་ཏེ་ད་གནམ་ལོ་ ལ་2009ལུ་ད་ཚར་གཅིག་ལས་བརྒལ་མ་བཏོན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་མ་པ་གཞི་བཙུགས་འབད་དེ་འདི་ཏེ་སྔོན་མ་ལས་ར་ཏེ་ད་སྤྱི་ལོ་1954ལུ་ཏེ་ང་བཅས་མར་རྒྱལ་གཞུང་ཟློས་གར་ལྟེ་བ་འདི་གཞི་བཙུགས་པའི་སྐབས་ལུ་ར། ལགས། ཏེ་ང་བཅས་ཀྱི་སྙན་ཆ་འདི་ཚུ་ཡང་འདི་ལས་ར་འདུག་པ་ལགས་འགོ་བཙུགས། ལགས་ལགས། ཏེ་ཨིནམ་ད་ལུ་ད་རུང་སློབ་དཔོན་ཚུ་གིས་ཁོང་ར་གི་ཕྱག་གིས་སྦེ་བྲིས་བཞག་བཞགཔ་གི་ཅིག་མ་གཏོགས་ཅིག་ཏེ་ཀི་དེབ་བཟོ་སྟེ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལགས། སྙན་ཆ་གི་རྩ་ཚིག་འདི་ཚུ་ཡང་ལགས། ལགས། ད་ཨ་ནི་འབདཝ་ད་ད་རྩ་ཚིག་ཀི་དེབ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཕར་བཏོན་ནི་ལུ་ཨ་ཙི་ལཱ་ཁག་རྐྱབ་ནི་མས་ཟེར་མནོ་སྟེ་གིས་སྦེ། ལགས། ཏེ་གནམ་ལོ་འབད་བ་ཅིན་2009ལུ་ཏེ་ད་ཅི་ང་བཅས་ཀྱི་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་སྒང་ཏེ་ང་ད་ལས་འགན་འདི་སྙན་ཆ་ནང་མེད་པ་ལས་བརྟེན་ཏེ་གིས་འབད་རུང་ཏེ་ཁོང་སྙན་ཆ་གི་སློབ་དཔོན་ཏེ་དེ་སྒང་སློབ་དཔོན་གཤགས་མི་སློབ་དཔོན་བཀྲ་ཤིས་ཀྱིས་སྦེ་འགོ་འདྲེན་ཐོག་ལུ་སྦེ་ཏེ་ཁོང་ར་ཨ་ནི་སྦེ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་ད་དེ་འབད་རུང་ཡང་ད་ལོ་མང་ཡི་བཟོ་ཅན་ཅིག་འགྱོ་རུང་ད་སྙན་ཆ་ཀི་དེབ་དམ་ཅིག་ལས་བརྒལ་ཐོན་མ་ཚུགས་པས་མནོ་སྟེ་གིས་སྦེ་ད་དུས་ཅི་ལས་ང་བཅས་ཀྱིས་ལོག་གསརཔ་ཅིག་ང་བཅས་བཟོ་ནི་གི་སྦེ་ཏེ་འདི་ནང་ལུ་ཡང་ག་ར་ད་ཁྱད་ཆོས་འདི་ཚུ་ཚང་དགོ་པས་གསུངས་སྡོད་པ་ནཱ་གིས་སྨོ་ལགས། ལགས། ད་ཨ་ནི་ཁྱད་ཆོས་འདི་ཚུ་ཡང་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནཱ་ལུ་ད་ག་ཅི་སྨོ་ཟེར་བ་ཅིན་ད་སྙན་ཆ་གི་ཐད་ཁར་ལུ་ཨིན་པ་ཅིན་སྙན་ཆ་གི་རྒྱལ་རབས་ཟེར་ད་སྔོན་མ་གི་ཁོང་གི་གསུང་འདི་ཚུ་ནང་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་བཟོ་བཞག་བཞགཔ་ཅིག་ལས་བརྒལ་མིན་འདུག་པ་ལགས། ལགས། ཐད་ཀར་དུ་སྙན་ཆ་འདི་དཔེར་ན་སྒྲ་སྙན་དབྱངས་ཅན་སྤྱི་དབང་གླིངམ་འདི་ཨ་ནི་སྦེ་བྱུང་ནུག་ཟེར་བའི་གི་མིན་འདུག་པ་ལགས། ལགས་ལགས། ད་ཨ་ནི་ང་གིས་ཀི་དེབ་ག་ར་ཚར་གཅིག་མཇལ་བལྟཝ་ད་ལུ་KMT གི་ཨ་ནི་ཞིབ་འཚོལ་སྡེ་ཚན་གྱི་ཁ་ཐུག་ལས་ཀི་དེབ་ཅིག་བཟོ་སྟེ་འདུག་ལགས། ལགས། ད་ཨ་ནི་ཞིབ་འཚོལ་ཀི་དེབ་ནང་ལུ་མཇལཝ་ད་ལུ་ཏེ་ད་རུང་གསུང་འདི་གུ་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་བཟོ་གནང་གནངམ་ཨིན་ཟེར། དེ་ཡང་ག་གིས་གསུངས་སོང་སྨོ་ཟེར་བ་ཅིན་ང་བཅས་ར་ད་རིས་ཏེ་ད་འབྲུག་གི་ཐུགས་སྲས་ཏེ་ཨཔ་རྡོ་སྦིས་ཀྱིས་གསུངས། ལགས། ཨ་ནི་གི་དེ་སྦེ་བཞག་བཞགཔ་ཨིན་ཟེར་མ་གཏོགས་ཅིག་ལགས། ཐད་ཀར་དུ་དེ་སྦེ་བྱུང་ནུག་ཟེར། ཨ་ནི་སྦེ་ཨིན་ཟེར། སྒྲ་སྙན་འདི་ཨ་ནི་སྦེ་ཏེ་ང་བཅས་ར་འཛམ་བུ་གླིང་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་སྦེ་དར་དརཝ་ཨིན་ཟེར་མི་གི་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་གིས་ཨ་ནི་སྦེ་མཇལ་བལྟཝ་ད་ལུ་ལགས། ད་ཨ་ནི་གི་ཐོག་ལུ་སྦེ་གཞི་འདི་རུང་ཕར་ལུ་ཨ་ནི་སྦེ་ད་KMT གིས་བཟོ་བཞག་མི་འདི་གུ་ལུ་གཞི་བཞག་སྟེ་གིས་སྦེ། ལགས། དེ་ལས་འདི་དང་གཅིག་ཁར་ད་ང་བཅས་ར་གི་ནཱ་ལས་ཕར་ང་གིས་རྩ་ཚིག་གི་ཡོདཔ་ཅིག་200དེ་ཅིག་ཡོད་ལགས། ལགས། ཞབས་ཁྲ་200དེ་ཅིག་གི་རྩ་ཚིག་200དེ་ཅིག་བཟོ་བཞག་སྟེ་གིས་སྦེ་གྲ་སྒྲིག་སྦེ་ཡོད་ལགས། ལགས། ད་ཨ་ནི་འདི་ཚུ་ཡང་ག་ར་ནམ་ན་ཟེར་མཁས་དབང་འདི་ཚུ་ཡང་ཞུ། འདི་དང་གཅིག་ཁར་ང་བཅས་ར་སྒེར་སྡེ་གི་སྙན་ཆ་དཀྲོག་མི་འདི་ཚུ་ཡང་ག་ར་ང་བཅས་ཀྱིས་གདན་འདྲེན་ཞུ་ཞིནམ་ལས་ཏེ་ཨ་ནཱ་ལུ་གཅིག་མཚུངས་སྦེ་བཟོ་ནི་གི་འཆར་གཞི་ད་ཨ་ནཱ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ཚུ་ཡང་མ་པ་ཏེ་ད་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕྲན་བཅུ་སྦེ་ར་ང་བཅས་ཀྱི་ཨ་ནི་སྙན་ཆ་ཀི་དེབ་འདི་དེ་སྦེ་ར་ཏེ་ད་གསར་རྩོམ་འབད་དེ་གིས་སྦེ་ཏེ་ཕར་ལུ་དེ་སྦེ་སྤྱན་འབུལ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་མཐོང་སྣང་ནང་ལུ་ད་ཅི་ནཱ་གིས་ཅིག་གསུངས་དེས་ལགས། ད་མ་ང་བཅས་ཀི་དེབ་དང་དེ་ལས་འདི་ཚུ་བཟོ་བའི་སྐབས་སུ་ལུ་མཁས་དབང་འདི་ཚུ་ག་ཡང་མ་འབོ་བར་འབད་ཞིནམ་ལས་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་གཅིག་གིས་ཏེ་བཏོན་ཞིནམ་ལས་ཏེ་ང་བཅས་ཀི་དེབ་འདི་དེ་སྦེ་བཀྲམ་སྤེལ་འབད་དོ་འདྲས་ཟེར་བའི་གི་ཐུགས་བསམ་ཡང་ད་བཞེས་མི་རེ་ཡོད་དོ་འོང་། ད་འོང་སྲིད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལུ་ད་ག་བ་ཡང་མཁསཔ་ག་བ་ཡང་དྲགཔ་ད་ང་བཅས་ར་ནཱ་སློབ་དཔོན་ཏེ་ཨ་ཅཱརྱ་བསོད་ནམས་ཀྱིས་ག་དེ་ཅིག་མཁྱེན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་མར་ཨ་ནེམ་ཅིག་ཀི་དེབ་ཅིག་བཟོ་སྟེ་འབད་རུང་ག་ཅི་ར་འབད་རུང་མཁས་དབང་འདི་ཚུ་ཞུ་བའི་སྐབས་སུ་གཅིག་འདི་ཨིན་ཅི་མིན་ཅི་ཏེ་ཁོ་ར་ར་གདན་འདྲེན་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་མར་ལུ་ད་ཨ་ནི་སྦེ་འབདཝ་ད་ད་ང་བཅས་ཨ་ནི་སྦེ་བཟོཝ་ད་ལུ་ཀི་དེབ་འདི་བཟོ་བའི་སྐབས་སུ་ལུ་གནམ་མེད་ས་མེད་ཐག་ཐོག་ཏེ་ཐག་རང་བཅད་ཀྱི་ཐོག་ལས་སྦེ་རྩ་དང་སྤུ་ལས་བཟོ་ནི་མེད་ལགས། ལགས། ག་ར་མཁས་དབང་འདི་ཚུ་རུང་ཞབས་ཁྲ་གི་ནང་ལུ་མཁས་དབང་ཡོད་མི་གི་ཞབས་ཁྲ་ལུ་རང་དབང་ཐོབ་པའི་གི་མི་འདི་དཔེར་ན་འབད་བ་ཅིན་སྔོན་མ་གཞུང་གྲྭ་བཟོ་བའི་སྐབས་སུ་ལུ་ང་བཅས་ད་གུ་ལུ་ར་ག་སྨོ་ད་རྒན་ཤོས་ར་ང་བཅས་ར་གི་འབྲུག་གི་ཐུགས་སྲས་ཨཔ་ཟླཝ་དཔལ་ལྡན་མས་སྨོ་ལགས། ལགས། ཁོ་ར་ར་གདན་འདྲེན་ཞུ་སྟེ་གིས་སྦེ་ང་བཅས་མར་ལུ་ཏེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལུ་རུང་མཁས་མཆོག་མི་ཡོདཔ་ཅིག་ང་བཅས་30 40དེ་ཅིག་འབོ་སྟེ་གིས་སྦེ་ཏེ་ཀི་དེབ་འདི་ཚུ་ཨ་ནི་སྦེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི། ལགས། ཐད་ཀར་དུ་ང་བཅས་ར་གི་མར་གྱི་ཐག་ཐོག་ཏེ་གིས་སྦེ་ཞབས་ཁྲ་ད་ཨ་ནི་སྦེ་ཚུད་ནི་མས་ཟེར་ཨ་ནི་ཨིན་པས་ཟེར་ད་མ་པ་བཟོ་ནི་གི་རང་དབང་ཡང་མིན་འདུག། དེ་མ་ཚད་གནས་སྟངས་དང་འཁྲིལ་ད་འདི་བཟོ་ད་ཡང་མི་ཆོག་པས་ལགས། ལགས། ད་ཨ་ནི་འབདཝ་ད་རུང་མཁས་དབང་ཅིག་འབོ་སྟེ་གིས་མཁས་དབང་ཚུ་འབོ་སྟེ་གིས་སྦེ་ར་གྲུབ་འབྲས་བཏོན་ཏེ་གིས་ཀི་དེབ་ཙང་ཙ་ར་ཨིན། ཨིན་ཏེ་ར་འབད་རུང་ད་ཅི་ནཱ་རུང་ང་བཅས་ར་གི་ནཱ་མཁས་དབང་ད་ར་སློབ་དཔོན་བསོད་ནམས་ཀྱིས་ད་ང་བཅས་ར་ད་ཅི་གསུངས་དོ་བཟུམ་སྦེ་ར་ཨིན་ལགས། ལགས། ག་དེ་ཅིག་ཀི་དེབ་འདི་ང་བཅས་གཅིག་མཚུངས་སྦེ་བཟོ་ནི་གི་སྦེ་ཨ་ནི་སྦེ་འབད་དེ་འབད་རུང་མཐའ་མཇུག་ལུ་འདི་རྩ་དང་སྤུ་ལས་འགྱོ་མི་བཏུབ་པས་ལགས། ལགས། ཨ་ནི་མ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་དོ་རུང་རོགས་གཡུས་སྒོ་སོ་སོ་ནང་ལུ་ང་བཅས་ཀྱིས་ནཱ་ལས་ཞབས་ཁྲ་ཀི་དེབ་ཅིག་བཟོ་ཚརཝ་ཅིག་ཕི་ནང་ལུ་གཡུས་སྒོ་ནང་ལུ་ཞབས་ཁྲ་ཨ་ནེམ་ཅིག་འདུག་ཟེར་སོ་སོ། ལགས། དེ་ལས་ཨ་ནི་ནང་ལུ་ཨ་ནི་སྦེ་ཡོད་ཟེར་དོ་རུང་ཨ་ནི་བཟུམ་ཐོན་འོང་མས་ལགས། ད་ཨ་ནི་གི་གནས་སྟངས་ནང་ལུ་འཕྲོ་མཐུད་དེ་གིས་སྦེ་ཅིག་ཞུ་དགོ་ནི་མས་ལགས། ནཱ་ལུ་ཀི་དེབ་འདི་བཀོད་ཚར་བའི་གི་ཤུལ་ལུ་དོ་རུང་གཡུས་སོ་སོ་ཅིག་ནང་ལས་མར་ཞབས་ཁྲ་འདི་ཨ་ནི་སྦེ་ཡོད་ཟེར་སྦེ་འབད་བ་ཅིན་བཟོ་བའི་གི་སྐབས་ལུ་ཁྱད་ཆོས་ག་ར་མ་ཚངམ་བཟུམ་སྦེ། ག་ཅི་སྦེ་ཟེར་སླབ་པ་ཅིན་ད་གཡུས་ག་ཏེ་ལུ་འཐེན་སྲོལ་ཡོད་ག་ག་ཏེ་ལུ་འབད་སྲོལ་ཡོད་ག་དེ་ག་གིས་འཐེན་དོ་ག་གི་ཞིབ་འཚོལ་ཅིག་མཐར་ཕྱིན་སྦེ་མ་འགྱོ་བཟུམ་མའི་གི་ཚོར་སྣང་རེ་ཤར་ནི་མས་ལགས། ད་ཨ་ནི་སྦེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ད་ཅི་འགོ་ལས་ར་ཞུ་དོ་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ཀི་དེབ་ཚར་གཅིག་བཟོ་ཚར་ཞིནམ་ལས་གཅིག་མཚུངས་སྦེ་འགྱོ་མི་བཏུབ་པས་ཟེར་ཞུ་མི་འདི་ར་ ད་དཔེར་ན་ལུ་ང་བཅས་ནཱ་རྒྱལ་ས་ལྟེ་བ་ལུ་ད་ག་དཔེར་ན་འབད་བ་ཅིན་ང་བཅས་ར་ཨཔ་འདྲེན་མགོ་འདྲཝ་དེ་ལས་ཨཔ་ཚེ་བརྟན་རྡོ་རྗེ་འདྲཝ་དེ་ལས་དེ་བ་མཁས་མཆོག་ལེ་ཤ་ར་ཡོད་པ་ལགས། ལགས། ད་ཁོང་ཚུ་འབོ་སྟེ་གིས་སྦེ་ང་བཅས་ནཱ་གདན་འདྲེན་ཞུ་སྟེ་གིས་སྦེ་བཟོཝ་མས་སྨོ་ཤིག་ལགས། ལགས། དེ་འབདཝ་ད་དོ་རུང་ར་ཁོང་ར་གཡུས་སྒོ་ནང་ལས་ད་ང་བཅས་ཀྱི་མཁས་མཆོག་ག་ཏེ་ཡོདཔ་ཨིན་ན། ད་འདི་ཚུ་ང་བཅས་ཧ་གོ་མི་ཚུགས་པས་ལགས། ཤུལ་ལས་ལགས། ག་ཏེ་ལས་ཐོནམ་སྨོ་ཟེར་བ་ཅིན་དོ་རུང་འདི་ཡང་ང་བཅས་གསུང་གི་འགྲན་བསྡུར་སྦྱང་བ་འབད་བའི་སྐབས་སུ་ལུ། ལགས། ད་ཨ་ནཱ་ལུ་སྦེ་ཁོང་གིས་འགྲན་བསྡུར་སྦྱང་བ་འབད་མི་འདི་ཚུ་གིས་ཨ་ཙི་རེ་ག་ཅི་ལོ་མ་འདྲཝ་མ་འདྲཝ་ཐོན་འོང་མས་ག་ལགས། ཨ་ནཱ་བདའ་ཟུན་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་དེ་ང་བཅས་དགོ་པས་ཟེར། དེ་འབདཝ་ད་ཀི་དེབ་དེ་མཐའ་གཅིག་གུ་ལུ་དེ་སྦེ་བཞག་པས་ན་ཟེར་དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་ཀི་དེབ་འདི་དོ་རུང་ར་ཁོང་གིས་འབག་འོང་ཞིནམ་ལས་ད་ང་བཅས་ཀྱི་ཀི་དེབ་ཨ་ནི་ནང་ལུ་ར་ད་ལྟོ་ང་བཅས་མར་སྒེར་གཞུང་སྡེ་བ་སློབ་གཞུང་ལྟེ་བ་འབད་བ་ཅིན་ལེའུ་དང་འདི་ཚུ་འཁྲབ་ནི་གི་དོན་ལུ་ཀི་དེབ་ནང་ལུ་ཞབས་ཁྲ་ཡོདཔ་ཅིག་ཐོན་260་དེ་ཅིག་ལགས། ཨ་ནེམ་ཅིག་ལས་བརྒལ་མེད་པ་ལགས། ལགས། ད་ལྟོ་ཀི་དེབ་ནང་ལུ་ཨ་ནེམ་ཅིག་ཚུད་དེ་ཡོད་ལགས། ལགས་ལགས། ཏེ་དེ་མེན་པའི་གི་ཏེ་ཞབས་ཁྲ་འདི་ཚུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ལགས། དོ་རུང་ར་ང་བཅས་ཀྱིས་དེ་ཀི་དེབ་འདི་ཏེ་འཕྲོ་མཐུད་དེ་སྦེ་ར་དེ་སྦེ་ར་ལགས། ཨ་ནི་སྦེ་འབད་འོང་ཟེར་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། ད་ད་ལྟོ་ཏེ་ང་བཅས་ར་ད་གྲོས་བསྡུར་འདི་ཏེ་འཕྲོ་མཐུད་དེ་གིས་སྦེ་ཏེ་མ་ཕུལ་བའི་གི་ཧེ་མ་ད་དང་པ་ར་ང་བཅས་ར་ད་གནས་ཚུལ་གྱི་དོན་ལུ་དུས་ཚོད་ཅིག་བཞག་གེ་ཟེར་ཞུ་ནི་སྦེ། ད་གནས་ཚུལ་གྱི་དོན་ལུ་དུས་ཚོད་འདི་ཏེ་གནས་ཚུལ་འདི་བཏང་ཚར་ཞིནམ་ལས་དོ་རུང་ང་བཅས་ར་ལས་རིམ་འདི་འཕྲོ་མཐུད་དེ་གིས་སྦེ་ཕུལ་གེ་ལགས། ལགས། ད་ད་ལྟོ་ཏེ་ང་བཅས་དུས་ཡུན་དུམ་གྲ་ཅིག་ཏེ་ལེན་ཏེ་གིས་སྦེ་ད་དོ་རུང་ནཱ་ལས་མར་གྲོས་བསྡུར་གྱི་ནང་ལུ་ཏེ་གཅིག་གསུང་འགྱོ་དགོཔ་འདྲཝ་ཅིག་འབད་བ་ཅིན་གནས་སྟངས་ག་ཅི་བཟུམ་ཅིག་ཡོདཔ་ཨིན་ན། འགན་ཁུར་ག་གིས་འབག་དགོཔ་ཨིན་ན། དེ་དང་འབྲེལ་བའི་གི་ཐབས་ལམ་ག་ཅི་སྟོན་དོ་ག། ཐབས་ལམ་འདི་གུ་གནས་དགོ་པའི་གི་གནས་སྟངས་ག་ཅི་འདུག་ག། དེ་ཚུ་གུ་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ཏེ་གནས་ཚུལ་གྱི་བསྟུན་བདའ་སྟེ་གིས་སྦེ་ལས་རིམ་ཕུལཝ་ད་གཅིག་ཁར་ལོག་མཇལ་གེ་ལགས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་པར་སྐྲུན་དེ་ལས་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་1་དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་525307དང་2530789གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་ས་སྟོང་ནང་ལུ་ཕྱི་སེལ་གྲུབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཕྱི་སེལ་གྲུབ་མིའི་མིང་ཐོ་ཚེས་གྲངས་དེ་ལས་ས་གོ་ཚུ་གི་སྐོར་ལས་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་525307དང་2530889གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་པམ་མཚོ་ལུ་ཡོད་པའི་ས་གཞི་ཁྲམ་ཨང་26991འཆང་མིའི་འོག་ལུ་ས་ཆ་ཨང་PM135པ་དང་PM136པ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིན་པའི་ཐོག་ནང་ལས་ཕྱིར་བཏོན་འབད་ཡི་ཟེར་ཨིནམ་ལས་འབྲེལ་ཡོད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ། སྤུ་ན་ཁ། མགར་ས། ཀྲོང་གསར། གཞལམ་སྒང་། མོང་སྒར། ལྷུན་རྩེ། ཆུ་ཁ། ཧཱ། དར་དཀར་ན། རྩི་རང་། དབང་འདུས་ཕོ་བྲང་། བཀྲ་ བཀྲ་ཤིས་གཡང་རྩེ། བཀྲ་ཤིས་སྒང་། བསམ་གྲུབ་ལྗོངས་མཁར། པདྨ་དགའ་ཚལ། བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དྲོ་པ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཡོངས་གཙོ་བསྟེན་སྨན་ཁང་དང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལུ་སྲོག་རླུང་ཨོག་སི་ཇེན་བཏོན་ནི་གི་འཕྲུལ་ཁང་བཙུགས་ཏེ་ཡོདཔ་ལས་ད་ལས་ཕར་སྲོག་རླུང་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ནི་ཨིན་མས། ད་རེས་ཐིམ་ཕུག་ལུ་སྦེ་རྫོང་ཁ་ལས་ཨིང་ལིཤ་དང་ཨིང་ལིཤ་ལས་རྫོང་ཁ་ལུ་སྐད་སྒྱུར་འབད་ཚུགས་པའི་གི་རིམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་དྲོ་པ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་གིས་ཁོང་ཤེས་ཡོན་མཐར་འཁྱོལ་མི་ཚུ་ལུ་ད་རེས་འབྲུག་རྒྱལ་ཁབ་ནང་ལུ་གོ་སྐབས་དང་སྟབས་བདེཝ་མ་བདེཝ་དེ་ལས་ད་ལས་ཕར་གྱི་ལཱ་དང་ལས་རིམ་ཚུ་གི་སྐོར་ལས་གསུངས་གནང་ཡི། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་ཡི་མཐར་འཁྱོལ་མཛད་སྒོའི་དུས་སྟོན་ཐེངས་25པ་དེ་ནངས་པ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་སྤྱི་ལོ་2021ལས་2023ཚུན་སློབ་སྡེ་དེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ཚུདཔ་ཨིན་མས། ཏེ་ཤེས་ཡོན་མཐར་འཁྱོལ་མི་ཚུ་ཡང་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་མཐོ་རིམ་ཤེས་ཡོན་དང་མི་མང་བདག་སྐྱོང་དང་རྒྱལ་ཡོངས་ཁྲིམས་དོན་དེ་ལས་དངུལ་འབྲེལ་འཛིན་སྐྱོང་ཚུ་ནང་ལུ་མཐོ་རིམ་གོང་མའི་ཤེས་ཡོན་སྦྱངས་ཡོད་མི་དེ་ལས་བརྡ་དོན་འཕྲུལ་རིག་དང་དངུལ་འབྲེལ་འཛིན་སྐྱོང་ཚུ་ནང་གཙུག་ལག་འོག་མའི་གི་ཤེས་ཡོན་སྦྱངས་ཡོད་མི་ཚུ་ཨིན་མས། ཏེ་ད་རུང་མཐར་འཁྱོལ་མཛད་སྒོ་ཡི་དུས་སྟོན་དེ་ནང་ལུ་ བདེ་སྲུང་རིག་རྩལ་ལས་རིམ་དང་ཆ་མཉམ་འབྲེལ་འབད་དེ་སྦེ་འགོ་བཙུགས་ཏེ་ཡོད་མི་རྩིས་དོན་ནང་ལུ་མཐོ་རིམ་འོག་མའི་གི་ཤེས་ཡོན་དང་རྩིས་དོན་ནང་ལུ་ལག་ཁྱེར་གྱི་ཤེས་ཡོན་སྦྱང་མི་ཚུ་ཡང་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་དང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལུ་ད་ལས་ཕར་ནདཔ་ཚུ་སྨན་བཅོས་འབད་བའི་གི་སྐབས་ལུ་སྲོག་རླུང་ཨོག་སི་ཇེན་གྱི་དོན་ལས་སྒེར་སྡེ་ཚུ་ལུ་རེ་མི་དགོ་ནི་ཨིན་མས། ཏེ་དེ་ཡང་སྨན་ཁང་དེ་གཉིས་ཀྱི་ནང་ལུ་སྲོག་རླུང་ཨོག་སི་ཇེན་བཏོན་ནི་གི་འཕྲུལ་ཁང་ཚུ་བཙུགས་ཡོད་ནི་དེ་གིས་ཨིན་མས། འཕྲུལ་ཁང་ཚུ་ཡང་གསོ་བའི་ལྷན་ཁག་གིས་ད་རེས་སྒོ་འབྱེད་འབད་དེ་ཡོདཔ་ད་དེ་གིས་ད་ལས་ཕར་སྨན་ཁང་དེ་ཚུ་ནང་ལུ་སྲོག་རླུང་ཨོག་སི་ཇེན་ཚུ་མ་ཆད་པར་བཀྲམ་ཚུགས་ནི་ཨིན་མས། འཕྲུལ་ཁང་གཉིས་ཀྱིས་ཉིནམ་རེ་ནང་སྲོག་རླུང་འཇའ་གཟི་100་རེ་བཟོ་སྟེ་བཀང་ཚུགས་ནི་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ལས་གནས་འདི་དང་འཁྲིལཝ་ད་ད་ལྟོ་ཚུན་ཚོད་སྨན་ཁང་དེ་གིས་ལོ་རེ་ནང་སྲོག་རླུང་འཇའ་གཟི་ཚུ་བཀང་ནིའི་དོན་ལས་དངུལ་ཀྲམ་ས་ཡ་19་དེ་རེ་འགྲོ་སོང་བཏང་དོ་ཡོདཔ་ཨིནམ་ད་ད་ལས་ཕར་དེ་སྦེ་བཏང་དགོཔ་མི་ཐོན་ནི་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་སྨན་ཁང་ཚུ་ནང་ལས་ཕར་དེ་བཟུམ་མའི་འཕྲུལ་ཁང་དགོཔ་ཁག་ཆེཝ་ཨིནམ་རྒྱལ་ཁབ་ནང་ནད་ཡམས་ཀོ་བིཌ་19་ཐོན་པའི་སྐབས་ཧ་གོ་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་འགྲོ་འགྲུལ་བཀག་དམ་དང་གནམ་བྱཱར་ལམ་བསུབ་ནི་དང་ཆད་ནི་ལ་སོགས་པའི་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་སྲོག་རླུང་གི་འཇའ་གཟི་ཚུ་བཀྲམ་ནི་དེ་ལཱ་ཁག་ཅིག་སྦེ་ཐོན་དོ་ཟེར་ཨིན་མས། This will be sufficiency for the oxygen, not only for pandemic. ནད་ཡམས་ཀྱིས་མ་དོ་བར་སྤྱིར་བཏང་སྨན་བཅོས་ག་ར་གི་དོན་ལུ་སྲོག་རླུང་མ་ལང་ལངམ་སྦེ་ཐོབ་ཚུགས། ཏེ་མོང་སྒར་ལས་ཐིམ་ཕུག་ཚུན་ཚོད་སྲོག་རླུང་གི་འཇའ་གཟི་ཚུ་བསྐྱལ་ནི་གི་ནང་ལུ་ཉིནམ་གཉིས་འགོར་དོ་ཡོདཔ་ལས་ལཱ་ཁག་བཏང་དོ་ཡོདཔ་སྦེ་ཧ་གོ་ཡི། ད་ལས་ཕར་སྟབས་མ་བདེཝ་འདི་ཚུ་ག་ར་སེལ་ཚུགས། ཏེ་སྨན་ཁང་ཚུ་ནང་སྲོག་རླུང་ལངམ་སྦེ་འོང་ནི་མ་ཚད་རྫོང་ཁག་གི་སྨན་ཁང་གཞན་མི་ཚུ་ལུ་ཡང་ཆ་རོགས་འབད་ཚུགས། Will be able to supply to other district hospitals also. འཕྲུལ་ཁང་ཚུ་ཡང་ཉུང་ཤོས་ལོ་10་དེ་ཅིག་གི་རིང་ལཱ་འབད་བཏུབ་ཟེར་ཨིན་མས། ཏེ་འཕྲུལ་ཁང་ཚུ་ཡང་ཡུ་ཨེསི་ཌོ་ལར་འབུམ་བདུན་ལྷགཔ་ཅིག་འགྲོ་སོང་བཏང་སྟེ་བྱིན་ཡོདཔ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་58་དེ་ཅིག་ཨིན་མས། གསོ་བའི་ལྷན་ཁག་གིས་འཕྲུལ་ཁང་ཚུ་རྐྱབ་ནིའི་སྐོར་ལས་ལོ་གཉིས་དེ་ཅིག་གི་ཧེ་མ་ལས་གྲོས་འཆར་བཀོད་ནུག། ད་རུང་ལྷན་ཁག་གིས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཡང་འཕྲུལ་ཁང་ཅིག་རྐྱབ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གོང་འཕེལ་དངུལ་ཁང་གིས་ད་རེས་ལས་ཡན་ལག་ཡིག་ཚང་ག་ར་གི་ནང་ལས་སྐྱིན་འགྲུལ་ཚུ་ལོག་བཏབ་བཏབ་ས་ར་ཡོད་མི་ཚུ་གི་དོན་ལས་སྐྱིན་འགྲུལ་བཀག་ཆ་འབད་དེ་ཡོད་མི་ཚུ་ཡངས་ཆག་བཏང་སྟེ་ཡོདཔ་ཨིན། ཏེ་དེ་ཡང་དངུལ་ཁང་དང་འཁྲིལ་བ་ཅིན་སྐྱིན་འགྲུལ་ཆ་འཇོག་གི་ལམ་ལུགས་ལེགས་ཤོམ་བཟོ་མི་དང་ཁྱད་ཚད་ཀྱི་ལྟ་ཞིབ་ཚུ་རྒྱ་སྐྱེད་འབད་བའི་ཤུལ་ལུ་ཨིནམ་སྦེ་བཤད་ཅི། ད་རུང་དངུལ་ཁང་གིས་བཀོད་མི་ནང་ལུ་ཤུལ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནད་དོན་ཚུ་མར་ཕབ་འབད་ནི་གི་དོན་ལུ་ཚད་འཛིན་གྱི་ལམ་ལུགས་ཚུ་ཡང་འགོ་བཙུགས་ཏེ་ཡོདཔ་ཨིན་མས། ཏེ་ཨིན་རུང་སྐྱིན་འགྲུལ་ལེན་མི་གསརཔ་ཚུ་གི་དོན་ལུ་ཡན་ལག་ཡིག་ཚང་མང་ཤོས་ཅིག་གི་ནང་ལས་སྐྱིན་འགྲུལ་ཚུ་མི་ཐོབ་ནི་ཨིན་མས། ཏེ་དངུལ་ཁང་དེ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་ཡར་སེང་འགྱོ་བའི་ཤུལ་ལུ་ན་ཧིང་སྤྱི་ཟླ་ལྔ་པའི་གི་ནང་ལས་རྒྱལ་གཞུང་གནས་ལུགས་དབང་འཛིན་གྱིས་དངུལ་ཁང་དེ་ནང་ལས་སྐྱིན་འགྲུལ་བྱིན་ནི་ཚུ་བཀག་ཆ་འབད་དེ་ཡོདཔ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་སྤ་ཆུ་སྒང་གཡུས་ཚན་ནང་ལུ་ས་རུད་ཅིག་ཆད་མི་དེ་གིས་ཨོམ་ཆུ་དེ་ཆ་ཤས་ཅིག་བཅད་དེ་ཡོདཔ་ལས་ས་གནས་ནང་ལུ་གནས་སྐབས་ཀྱི་མཚོ་མི་འཁྱིལ་ག་མནོ་བའི་ཚ་གྱང་ཡོདཔ་ཨིན་མས། ཏེ་བལ་ལྡན་བྲག་ར་ཟེར་སླབ་མི་སྤ་ཆུ་སྒང་གི་ས་རུད་དེ་གིས་ལོ་ནམ་ཞག་ར་ས་ཆ་མང་སུ་མང་སུ་སྦེ་ཆད་ད་དོ་ཡོདཔ་ཨིན་མས། ཏེ་དུས་ཅི་ཡང་ས་རུད་ཆད་དེ་སྦེ་ས་གནས་དེ་གི་ལྟག་ལུ་ར་གཞིས་ཆགས་ཏེ་ཡོད་ས་ལུ་གནོད་དེ་ཡོདཔ་ཨིན་མས། ཨ་ནི་ས་གནས་ནང་ལུ་ས་ཆ་གྱོན་ཕྱེད་ཀ་དེ་ཅིག་ར་ས་རུད་ཆད་དེ་ཡོདཔ་ཨིན་མས། ཏེ་གུ་གཱལ་ཨརཐ་ནང་ཡོད་པའི་པར་ཚུ་བལྟཝ་ད་སྤྱི་ལོ་2004་ལུ་ས་གནས་དེ་ཁར་ས་རུད་ཆུང་ཀུ་ཅིག་ཆད་དེ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་དེ་ལས་ཚུར་ལོ་ཨ་རྟག་ར་ས་རུད་ཆདཔ་ཆད་ས་ཨིན་ཟེར་བཤད་ཅི། ཨ་ནི་པར་ཚུ་ཡང་སྤྱི་ལོ་2012་ལུ་གནམ་བྱཱར་མ་རན་པའི་ཧེ་མ་དང་གནམ་བྱཱར་གྱི་ཤུལ་ལས་བཏབ་ཡོད་མི་ཚུ་ཨིན་མས། གཞེས་ཧིང་ས་གནས་དེ་ནང་ས་རུད་སྦོམ་ཅིག་ཆད་དེ་ས་རུད་རྡོ་རུད་ཚུ་ཨ་མོ་ཆུ་ནང་བསགས་པའི་ཤུལ་དབྱེ་ཞིབ་ཅིག་འབད་ནུག། དབྱེ་ཞིབ་སྙན་ཞུ་དང་འཁྲིལཝ་ད་དེ་སྒང་ཨ་མོ་ཆུ་དེ་བཅད་དེ་ཡོད་རུང་གནས་སྐབས་ཀྱི་མཚོ་འཁྱིལ་ནིའི་ཉེན་ཁ་དེ་ཅིག་ར་མེདཔ་སྦེ་མཐོང་ནུག། དེ་གི་ཉེན་ཁ་ཚུ་སེམས་ཁར་བཞག་སྟེ་རྫོང་ཁག་བདག་སྐྱོང་དང་ཁྲོམ་སྡེ་དང་དྲུང་ཁག་ཡིག་ཚང་ཚུ་ནང་ལས་འགོ་དཔོན་ཚུ་གིས་ཧེ་མའི་ཟླཝ་ནང་ས་གནས་དེ་ཁར་སོང་ཞིནམ་ལས་དབྱེ་ཞིབ་ཅིག་འབད་ནུག། དེ་སྒང་སྤ་ཆུ་སྒང་གི་ལྟག་ལུ་ས་རུད་ཆད་དེ་སྦོ་ལོགས་ཁ་ལས་ཕར་གཞིས་ཆགས་ཏེ་ཡོད་ས་ལུ་ལྷོད་དེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་གནས་སྐབས་ཀྱི་མཚོ་འཁྱིལ་ནིའི་ཉེན་ཁ་མེདཔ་སྦེ་བཀོད་ནུག། ད་རུང་ཁ་ཙ་དྲུང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ས་གནས་དེ་ཁར་ལྟ་སྐོར་འབད་བའི་སྐབས་ས་རུད་ཆད་དེ་ཨ་མོ་ཆུ་དེ་བཀག་དོ་ཡོདཔ་སྦེ་མཐོང་ནུག། འགོ་དཔོན་ཚུ་གིས་སླབ་མིའི་ནང་ས་གནས་ནང་ལུ་གནས་སྐབས་ཀྱི་མཚོ་འཁྱིལ་ནིའི་ཉེན་ཁ་འདུག་ཟེར་བཤད་ཅི། ད་གནས་སྟངས་འདི་དང་ཞག་བདུན་ཕྲག་གཉིས་དེ་ཅིག་གི་ཧེ་མ་དང་ད་ལྟོ་གི་བར་དུ་ར་ཨ་ཙི་ཅིག་ནཱ་གི་གནས་སྟངས་འདི་ཨ་ཙི་ཅིག་ཚུབ་ཅན་སྦེ་ར་ཡར་སོ་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་མར་གྱི་ཨ་མི་གི་ནཱ་ལས་མར་གྱི་རུད་འདི་མར་འབབ་སྟེ་ར་འགྱོ། ཏེ་མར་ཆུ་གི་ལམ་འདི་ཏེ་དེ་ཤུལ་ནང་ད་ཆུང་ཀུ་ཅིག་གུ་ལྷོད་སོ་ཞུ་ནི་ལགས། རྒྱ་ཆུང་ཀུ་ཅིག་གུ་ལྷོད་སོ། ཏེ་འདི་ཚུ་ག་ར་བཀག་ཤེས་པ་ཅིན་ཏེ་ཆུ་རྫིང་འཁྱིལ་ཏེ་རྫིང་འདི་འབད་བ་ཅིན་ཏེ་དུམ་གྲ་ཅིག་མར་ལས་མར་ཉེན་ཁ་འདི་ཏེ་ང་གིས་ཉེན་ཁ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། གནས་སྟངས་འདི་ཨ་ཙི་ཅིག་སྐྱོ་དྲགས་སྦེ་ཡར་སོ་ནུག་ཟེར་ཞུ་ནི་ལགས། ཏེ་ཁ་ཙ་ནི་སྦེ་འབདཝ་ད་འདི་ཏེ་ད་ལྟོ་ཏེ་མར་རྒྱ་ཡོད་པའི་གི་ཏེ་ས་གོ་འདི་ཚུ་འདི་རུང་ཁ་ཙ་ཁ་ཉིནམ་ཚུན་ཚོད་འདི་ནཱ་སྡོད་ཡི་ལགས། ཏེ་ད་ལྟོ་སྦེ་འབདཝ་ད་ལུ་ཧ་ལམ་ད་ཁྱིམ་གྱི་སྦོ་ལོགས་ཁར་ར་ལྷོད་དེ་གི་སྦེ་ཏེ་དེ་ལས་ནཱ་བུམ་པ་གཉིས་དེ་ཅིག་ང་བཅས་ཀྱིས་ཏེ་ནཱ་ལས་སྤོ་དགོཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ས་རུད་འདི་གིས་དགུན་གྱི་ལྟག་ལུ་གཞིས་ཆགས་ཏེ་ཡོད་མི་ཚུ་ལུ་གནོད་དོ་ཡོདཔ་ལས་བཟའ་ཚང་གཉིས་ཉེན་སྲུང་དང་ལྡན་པའི་ས་གནས་ཚུ་ནང་སྤོ་ཡོདཔ་ཨིན་མས། དེ་ལས་གཞན་མི་བཟའ་ཚང་གསུམ་འདི་མགྱོགས་པ་ར་སྤོ་ནི་ཨིན་མས། ནཱ་ལུ་སྡོད་ནི་འདི་གནམ་མེད་ས་མེད་ཉེན་ཁ་འདུག། འགོ་དཔོན་ཚུ་གིས་གནས་སྐབས་ཀྱི་སྒར་བཅའ་ཞིནམ་ལས་ང་བཅས་ཆ་ཁྱབ་ཉེན་སྲུང་ཡོད་པའི་ས་ཁར་བསྐྱལ་གནང་ཡི། ང་བཅས་ཚུ་འཕྲལ་འཕྲལ་ར་ནཱ་འོང་ཞིནམ་ལས་གནས་སྟངས་ཚུ་བལྟཝ་ཨིན། ལོ་ལེ་ཤ་ཅིག་ར་ཁྱིམ་འདི་ནང་སྡོད་ཡོདཔ་ལས་ད་རིས་དེ་སྦེ་བཀོ་བཞག་དགོཔ་ཐོནམ་ད་སེམས་ཡང་མི་དགའ་ཡི། ཨིན་རུང་ཐབས་ར་མེད་པར་འགྱོ་དགོ་པས། आप्पा बिरामी भएको पनि मार्च 20। ང་རའི་ཨ་པ་འདི་སྤྱི་ཟླ་གསུམ་པའི་ནང་ལས་ར་གཟུགས་མ་བདེ་བར་ཨིན། དེ་གུ་ང་རའི་ས་ཆ་ཚུ་ས་རུད་ཀྱིས་ཕྱགས་བདའ་དོ། ཧེ་མ་ས་ཆ་ཚུ་ཕྱགས་འབག་ཡི། ད་རེས་འབད་བའི་སྒང་ལས་ཁྱིམ་གྱི་རྩ་བ་ར་ལྷོད་ནུག། ཏེ་ཁྱིམ་གྱི་གྱང་སྒོ་ལས་ཕར་སེ་གོ་ཚུ་ཡང་ཐོན་ཏེ་སྦེ་ཡོད། གནམ་མེད་ས་མེད་ཉེན་ཁ་ཡོདཔ་མ་ཚད་ནཱ་ལས་མར་བལྟ་ཡང་མི་ཚུགས་པས། एकदम हेर्नै नसक्ने डरलाग्दो भएको छ। དེ་དང་གཅིག་ཁར་དྲུང་ཁག་ཡིག་ཚང་གིས་ས་རུད་དེ་གིས་གནོད་དེ་ཡོད་མི་བཟའ་ཚང་ཚུ་ལུ་ས་ཆ་གསརཔ་ལེན་ནིའི་དོན་ལུ་འགོ་དཔོན་ཚུ་གིས་ཡིག་ཆ་ཚུ་བཟོ་ནི་ནང་ཆ་རོགས་འབད་ཚུགས་ནི་ཨིནམ་ལས་ས་ཚབ་ཚུ་འཚོལ་དགོ་པས་སླབ་སྟེ་ཡོདཔ་ཨིན་མས། ད་རུང་ཡིག་ཚང་དེ་གིས་ས་རུད་རྡོ་རུད་ཚུ་སེལ་ནིའི་དོན་ལས་འཕྲུལ་ཆས་བཏང་ནིའི་གནས་སྐབས་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཁྲིམས་ཤིང་རྒེད་འོག་གི་སྤྱི་འོག་གཉིས་ཀྱི་མི་སེར་ཚུ་ཉེ་རང་ཨ་མ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པའི་རེ་བ་བསྐྱེདཔ་བསྐྱེད་ས་ར་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཟམ་དེ་ན་ཧིང་ཆརཔ་མ་ཆད་པར་རྐྱབ་སྟེ་རམ་འགྱོ་བའི་ཤུལ་ལུ་ད་ལྟོ་ཚུན་ཚོད་ཟམ་ཅིག་མེད་པར་སྡོད་ཡི་ཟེར་ཨིན་མས། ཏེ་ཨིན་རུང་མི་ཚུ་རྒེད་འོག་གི་ཕྱི་ཁར་འགྱོ་དགོཔ་ཐོནམ་ད་ལུ་སྐོར་ལམ་ཅིག་ཡོད་ས་ལས་འགྱོ་དོ་ཡོད་རུང་དེ་ཁ་ལས་དུས་ཚོད་ཐེབས་འགོར་དོ་ཡོདཔ་སྦེ་བཤད་ཅི། བེར་གདུང་མ་ཐུང་མཁར་དང་རམ་ལྕོང་མ་ཡེམ་མཁར་སྤྱི་འོག་གཉིས་མཐུད་མི་ཟམ་དེ་ན་ཧིང་བྱཱར་ཆརཔ་རྐྱབ་པའི་སྐབས་ལུ་རམ་ཡར་སོཔ་ཨིན་མས། སྤྱི་འོག་གཉིས་དེ་ནང་ཁྱིམ་གུང་པ་200ལྷགཔ་ཅིག་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཆུ་འདྲེན་མི་དེ་གིས་ཟམ་གྱི་གྱངམ་ཆག་འབག་ཡི་ཟེར་ཨིན་མས། ཨིན་རུང་ཁྲིམས་ཤིང་དྲུང་ཁག་གིས་ཟམ་གྱི་ཅ་ཆས་ཚུ་ཉེན་སྲུང་ཡོད་པའི་ས་གོ་ནང་བཞག་སྟེ་ཡོདཔ་སྦེ་བཤད་ཅི། ཏེ་ཟམ་དེ་མེད་པའི་སྐབས་གཡུས་ཁའི་མི་ཚུ་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་དང་མཐུད་མི་སོ་ནམ་ཞིང་ལམ་དེ་ལག་ལེན་འཐབ་ནུག། ཨིན་རུང་སོ་ནམ་ཞིང་ལམ་དེ་ཁ་ལས་ལམ་ཐག་རིངམ་མ་ཚད་གླ་འཁོར་གྱི་གླ་ཆ་ཐེབས་གནས་དོ་ཡོདཔ་ཨིན་མས། དེ་འབདཝ་ལས་མི་ལ་ལུ་ཅིག་གིས་ཉེ་འདབས་ཀྱི་ཁྲོམ་ཚུ་ནང་འགྱོཝ་ད་སྤྲིན་ཟམ་ཅིག་ཡོད་མི་དེ་ནང་ལས་རྐང་སྟོང་འགྱོ་དོ་ཡོདཔ་ཨིན་མས། ན་ཧིང་གནམ་བྱཱར་སློབ་གྲྭ་ངལ་གསོའི་སྐབས་ཟམ་མེད་པར་ཨ་ལུ་ཚུ་བྱག་གུ་ལས་ཕར་འགྱོ་དགོཔ་ཐོན་ཏེ་ཡོདཔ་ལས་ལཱ་ཁག་ར་བཏང་ཡི། དེ་བཟུམ་སྦེ་བྱཱར་ངལ་གསོ་ལས་ལོག་སློབ་གྲྭ་ནང་འགྱོཝ་ད་ཡང་ང་བཅས་ཕམ་ཚུ་ཨ་ལུའི་ཁུར་ཆ་ཚུ་འབག་སྟེ་འཁོར་ལམ་ཡོད་ས་ཚུན་ཚོད་སྐྱེལ་བར་འོང་དགོཔ་ཐོན་ཡི། ཟམ་མེད་པའི་སྒང་ལས་ནཝ་ཚཝ་ཐོན་མི་སྐབས་སྟབས་མ་བདེཝ་ཐོནམ་མས། ང་ར་ཡང་ལོ་ན་རྒས་ཏེ་ཡོདཔ་ལས་ལམ་འགྱོ་མི་ཚུགས། ཏེ་ཟམ་ར་ཡོད་པ་ཅིན་སྣུམ་འཁོར་ནང་འགྱོ་ཚུགས་པས། ང་བཅས་རི་སེར་བུ་སྨན་ཁང་ནང་འགྱོ་བའི་སྐབས་འཁྱིད་ལམ་ལས་འགྱོ་དགོཔ་ལས་གླ་འཁོར་གྱི་གླ་དངུལ་ཀྲམ་སྟོང་ཕྲག་བཞི་དེ་རེ་སྤྲོད་དགོ་པས། ཏེ་ཧེ་མ་ཟམ་ཡོད་པའི་སྐབས་སྟོང་ཕྲག་གཉིས་དེ་ཅིག་ལས་བརྒལ་སྤྲོད་མི་དགོ། དེ་འབདཝ་ལས་ཟམ་མེད་པའི་སྒང་ལས་མི་ཚུ་ལུ་དཀའ་ངལ་འདུག། ཧེ་མའི་ཟམ་རམ་འགྱོ་མི་དེ་ཡང་རྩིས་ལོ་2015དང་2016གི་ལོ་ལུ་དངུལ་ཀྲམ་ས་ཡ་བདུན་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ནུག། ཨིན་རུང་ཟམ་མེད་པའི་དཀའ་ངལ་དེ་མགྱོགས་སུ་ཅིག་སྦེ་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་ཁྲིམས་ཤིང་དྲུང་ཁག་གིས་སླབ་མི་ནང་ཟམ་གསརཔ་རྐྱབ་ནི་གི་དོན་ལས་གཞུང་གིས་མ་དངུལ་ཆ་འཇོག་འབད་ཡི་ཟེར་ཨིན་མས། དུས་ཅི་གི་འཆར་ལོ་ནང་འབད་བ་ཅིན་ཏེ་ཟམ་པ་རྐྱབ་ནི་གི་དོན་ལུ་རོགས་གཞུང་ཞབས་ཀྱི་ཁ་ཐུག་ལས་ཏེ་ས་ཡ་50དེ་ཅིག་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་ལགས། ཏེ་གྲུབ་གནང་བ་གིས་མ་ཚད་ད་རེས་ནངས་པ་ང་བཅས་ཀྱི་མཁས་མཆོག་ཚུ་ནཱ་བྱོན་ཞིནམ་བྱོན་ཏེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་གིས་སྦེ་ཁོང་གི་ཌོ་རིང་ཌི་ཛའིན་ཏེ་ས་གོ་གསུམ་ཡོད་ས་ལས་ག་ཏེ་ལུ་རྐྱབ་པ་ཅིན་དྲག་ནི་མས་ག་ཡུན་བརྟན་སྦེ་ག་ཏེ་ལུ་འོང་ནི་མས་ག་འདི་ཚུ་ག་ར་ཧིང་སངས་སངས་སྦེ་ད་རེས་ཐག་བཅད་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་མགྱོགས་པ་ར་ཟམ་པ་འདི་རྐྱབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ད་རུང་ཁྲིམས་ཤིང་དྲུང་པའི་ངོ་ཚབ་ཝམ་རོང་དྲུང་པ་གིས་སླབ་མིའི་ནང་ཟམ་རྐྱབ་ནི་གི་ལཱ་དེ་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ག་དེམ་ཅིག་སྦེ་རང་སོའི་འགྲུལ་འཕྲིན་ནང་ལུ་རྫོང་ཁ་ནེ་ཤ་ནཱལ་ལེང་གུཨེཇ་པོརོ་སེ་སིང་ཟེར་མི་རིམ་ལུགས་འདི་ཡོད་པ་ཅིན་རྫོང་ཁ་ལས་ཨིང་ལིཤ་དང་ཨིང་ལིཤ་ལས་རྫོང་ཁ་ལུ་སྐད་སྒྱུར་འབད་ཚུགས་ནི་ཨིན་མས། ཏེ་དེ་མ་ཚད་རིམ་ལུགས་དེ་གིས་རྫོང་ཁའི་སྒྲ་ཚུ་ཡིག་ཐོག་ལུ་དང་རྫོང་ཁའི་ཡི་གུ་ཚུ་སྒྲ་ལུ་ཡང་བསྒྱུར་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་འགོ་དང་པ་ཨིན་མི་རིམ་ལུགས་དེ་ཡང་ད་རེས་ཐིམ་ཕུག་ལུ་སྦེ་སྒོ་འབྱེད་འབད་དེ་ཡོདཔ་ད་དེ་ཡང་ཡོངས་འབྲེལ་འཆར་སྒོ་དང་འགྲུལ་འཕྲིན་རིམ་ལུགས་གཉིས་ཆ་ར་གི་ནང་ཡོདཔ་ཨིན་མས། ཏེ་རིམ་ལུགས་དེ་ཡང་འཕྲུལ་རིག་དང་ལྡན་པའི་གི་འབྲུག་ཡུལ་གྱི་དམིགས་ཡུལ་ལས་རིམ་གྱི་འོག་ལུ་སྤྱི་ལོ་2019ལས་བཟོ་ནི་འགོ་བཙུགས་ནུག། རིམ་ལུགས་དེ་ནང་ཁྱད་ཆོས་མ་འདྲཝ་གསུམ་ཡོདཔ་ད་དེ་ཚུ་ཡང་རྫོང་ཁ་དང་ཨིང་ལིཤ་གི་ཡི་གུ་ཚུ་སྐད་སྒྱུར་འབད་མི་དང་རྫོང་ཁའི་སྒྲ་ཚུ་ཡིག་ཐོག་ལུ་ཕབ་ནི། ཁྱོད་ག་ཏེ་ཡོད། དེ་ལས་རྫོང་ཁའི་ཡི་གུ་ཚུ་སྒྲ་ལུ་བསྒྱུར་ནི་ཚུ་ཨིན་མས། ཁྱོད་ཀྱི་མིང་ག་ཅི་སྨོ། ད་ལྟོ་ཚུན་ཚོད་རྫོང་ཁ་དང་འབྲེལ་བའི་འཕྲུལ་རིག་ཚུ་ཚད་གཅིག་ལས་བརྒལ་མེདཔ་ཨིན་རུང་ད་ལས་ཕར་རིམ་ལུགས་དེ་ལས་བརྟེན་འཕྲུལ་རིག་བརྒྱུད་དེ་རྫོང་ཁ་ལག་ལེན་འཐབ་མི་དེ་ཡར་དྲག་བཏང་ཚུགས་པའི་རེ་བ་འདུག། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བཀོད་མི་ནང་ཁ་སྐད་ཚུ་གི་བར་ན་སྟབས་མ་བདེཝ་སེལ་ནི་དང་བརྡ་དོན་དང་ཞབས་ཏོག་ཚུ་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་དོན་ལས་འཕྲུལ་ཆས་ཀྱིས་སྐད་སྒྱུར་འབད་ནི་དེ་ཁག་ཆེ་ཟེར་ཨིན་མས། དེ་མ་ཚད་ཁ་སྐད་ཚུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་དེ་ཡང་ཁག་ཆེ་བས་ཟེར་བཤད་ཅི། དམིགས་ཡུལ་གཙོ་བོ་དེ་ར་ཨ་ནི་ལགས། ད་རེས་ནངས་པ་དུས་དང་བསྟུན་སྦེ་འབདཝ་ད་ལུ་ཏེ་རང་གི་ཁ་སྐད་དེ་འཕྲུལ་ཆས་ནང་ཚུད་ནི་གནམ་མེད་ས་མེད་ཁག་ཆེ་ལགས། འཕྲུལ་ཆས་ནང་མ་ཚུད་པ་ཅིན་ཏེ་ཁ་སྐད་དེ་ཤུལ་མ་ལུས་པས་ཟེར་བའི་གི་ཏེ་དཔེ་རུ་ཁ་སྐད་གཞན་ཁར་འདུག་ལགས། ཨ་ནི་འབདཝ་ད་ག་དེ་དྲག་དྲག་བཙུགས་ནི་དེ་ཁག་ཆེ། ག་ཅི་སྨོ་ཟེར་བ་ཅིན་མི་ག་ར་འཕྲུལ་ཆས་ལག་ལེན་འཐབ་འགྲུལ་འཕྲིན་དང་གློག་རིག་དེ་ལས་དེ་བཟུམ་སྦེ་ཏེ་ད་གློག་རིག་ནང་འབད་བ་ཅིན་རིམ་ལུགས་མ་འདྲཝ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་ལྟོ་ལས་ར་ང་བཅས་ཀྱིས་ཏེ་གཞི་འགྱམ་ཅིག་བཙུགས་འབད་ཞིནམ་ད་ཏེ་བཙུགས་ད་པ་ཅིན་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་སྦེ་གནད་དོན་མ་འདྲཝ་གི་ཐད་ཁར་ལུ་ཏེ་གནམ་མེད་ས་མེད་ལག་ལེན་འཐབ་ཏོག་བདེ་ཏོག་ཏོ་སྦེ་ད་རྫོང་ཁ་ནང་ཏེ་འབད་ཚུགས་པས་ཟེར་མི་ཅིག་ཏེ་མི་ག་ར་གིས་དེ་ནང་ལུ་རེ་བ་དང་རེ་ཆེ་དེ་ཚུ་སྒྲུབ་ཚུགས་ཟེར་ཞུ་ནི་ལགས། ཏེ་རིམ་ལུགས་དེ་ཡང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་བཟོ་ཡོདཔ་ད་ད་ལས་ཕར་སློབ་གྲྭ་དེ་གིས་རིམ་ལུགས་དུས་མཐུན་འབད་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། དེ་བཟུམ་སྦེ་གི་ང་བཅས་འཕྲུལ་ཆས་འདི་ང་བཅས་ཀྱི་ཨ་ཙི་ཅིག་རྐྱེན་སུ་ཅིག་མས་ལགས། གཞན་དང་ཕྱདཔ་ད་གཞན་འབད་བ་ཅིན་རོགས་ཕར་ལས་ཕར་ད་གནམ་མེད་ས་མེད་སྐད་སྒྱུར་གནམ་མེད་ས་མེད་སྦོམ་སྦེ་འདུག། ང་བཅས་ཀྱིས་འདི་ད་འདི་བརྗེད་ར་མི་བརྗེད་ལགས། ད་ང་བཅས་ཀྱིས་འདི་ད་ལྟོ་འདི་ང་བཅས་ད་ཐེངས་དང་པ་འདི་འབད་ཚུགས་པའི་སྒང་ལས་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ད་ད་ལས་ཕར་འབད་རུང་ང་བཅས་ཀྱིས་ད་འདི་བཀོ་བཞག་ནི་ཟེར་མེན་ལགས། ད་ཐེངས་རེ་གཉིས་པ་གསུམ་པ་སྦེ་ད་འདི་བ་དྲགཔ་སྦེ་ང་བཅས་ཀྱིས་ད་འདི་བ་ལྷགཔ་སྦེ་བཟོ་ནི་གི་ད་འདི་ཐོག་ཁར་ལུ་དོ་རུང་ལས་འགུལ་གསརཔ་ཡང་ཏེ་ང་བཅས་ར་གི་ད་སི་པེལ་ཅེ་ཀར་སླབ་མི་གྷ་ར་མར་ཅེ་ཀར་སླབ་མི་དེ་ལས་ད་OCR ལ་སོགས་པ་འབད་ནི་གི་ང་བཅས་ཀྱི་འཆར་གཞི་ལེ་ཤ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་རིམ་ལུགས་དེ་གི་གནད་བསྡུས་བཞག་ས་དེ་རྒྱ་སྐྱེད་བཏང་ནི་སྦེ་ཡོདཔ་ལས་སྐད་སྒྱུར་གྱི་གྲུབ་འབྲས་ཚུ་འཛོལ་བ་མེདཔ་སྦེ་གསལ་སྟོན་འབད་ཚུགས་ནི་ཨིན་མས། ད་རེས་གནད་བསྡུས་བཞག་ས་དེ་སྦོམ་དེ་ཅིག་ར་མེདཔ་ལས་སྐད་སྒྱུར་གྱི་གྲུབ་འབྲས་ཚུ་བརྒྱ་ཆ་30དང་50དེ་ཅིག་གི་བར་ན་གསལ་སྟོན་འབད་དོ་ཡོདཔ་ཨིན་མས། རིམ་ལུགས་དེ་ད་རེས་ཨེན་ཌོ་རོའིཌ་གི་འགྲུལ་འཕྲིན་ནང་རྐྱངམ་ཅིག་ཡོད་རུང་མགྱོགས་པ་ར་IOS གི་འགྲུལ་འཕྲིན་ནང་ཡང་བཙུགས་ནི་གི་ལཱ་འགོ་འདུག། ཏེ་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ས་ཡ་21བཏང་སྟེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་ཀྲོང་གསར་གྱི་བྲག་སྟེང་གླང་མཐིལ་འདེམས་ཁོངས་དང་དབང་འདུས་ཕོ་བྲང་གི་ཉི་ཤོ་སྲས་ཕུག་འདེམས་ཁོངས་ཚུ་ལས་ཨིན་མས། ཀྲོང་གསར་རྫོང་ཁག་བྲག་སྟེང་གླང་མཐིལ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་38ལང་མི་དངོས་གྲུབ་རྒྱལ་མཚན་ཨིན་མས། ཁོ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། དེ་ལས་སྐྱེས་ལོ་38ལང་མི་བཀྲ་ཤིས་རྡོ་རྗེ་གིས་དབང་འདུས་ཕོ་བྲང་རྫོང་ཁག་ཉི་ཤོ་སྲས་ཕུག་འདེམས་ཁོངས་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་བྷ་ར་ཐིར་གཙུག་ལག་སློབ་སྡེ་ནང་ལས་བརྡ་བརྒྱུད་འཕྲུལ་རིག་ནང་ཚན་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་16གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ན་གཞོན་ཚུ་གི་དོན་ལས་ཚོང་འབྲེལ་གྱི་སོ་ནམ་ལཱ་འབད་ནི་འདི་གཡོག་གི་གདམ་ཁ་གཙོ་བོ་ཅིག་མེན་ཏེ་འབད་རུང་བཀྲ་ཤིས་སྒང་ལུ་ཀོང་ཙེ་གི་ལཱ་འབད་མི་མར་ཕེང་རང་བཞིན་སོ་ནམ་ཞིང་ས་འདི་ན་གཞོན་ཚུ་གི་དོན་ལུ་བློ་སྟོབས་དང་སེམས་ཤུགས་ཐོབ་ཚུགས་པའི་གི་ལས་འགུལ་ཅིག་ཨིན་མས། ཏེ་བཀང་ལུང་ལུ་གཞི་བཙུགས་འབད་དེ་ཡོད་པའི་གི་ཞིང་ས་འདི་ན་གཞོན་ཚུ་གིས་འཛིན་སྐྱོང་འབད་དོ་ཡོདཔ་ད་དེ་ཁར་ལུ་ཀོང་ཙེ་གི་ལཱ་འབད་དེ་སྦེ་གྲུབ་འབྲས་ཡང་ལེགས་ཤོམ་ཐོན་དོ་ཡོདཔ་ཨིན་མས། མར་ཕྲེང་ར་བཞིན་སོ་ནམ་ཞིང་ས་འདི་བཀང་ལུང་ལས་སྐྱེས་ལོ་26ལང་མི་ཀུན་དགའ་དབང་ཕྱུག་གིས་འཛིན་སྐྱོང་འབད་དོ་ཡོདཔ་ད་ས་ཆ་ཨེ་ཀར་18ལྷགཔ་ཅིག་འབད་མི་གི་ས་ཆ་བཀོལ་སྤྱོད་ཀྱི་ལག་ཁྱེར་འདི་ཡང་མི་དབང་མངའ་བདག་རིན་པོ་ཆེའི་མི་སེར་གྱི་ལས་འགུལ་འོག་ལུ་ན་གཞོན་སྡེ་ཚན་ཅིག་ལུ་གནང་ཡོདཔ་ཨིན་མས། ཏེ་ལས་འགུལ་འདི་བེང་ཁ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གཞི་བཙུགས་འབད་ནུག། ལས་འགུལ་གྱི་ས་ཆ་ཨེ་ཀར་10ནང་ཀོང་ཚེ་བཙུགས་ཏེ་ཡོད་ས་ལས་ཨེ་ཀར་4ནང་ཡོད་མི་ཀོང་ཚེ་ཚུ་ན་ཧིང་ལས་རྡོག་མ་བཏགས་ནི་འགོ་བཙུགས་ཡོདཔ་ད་གཞན་མི་ཨེ་ཀར་6ནང་ཡོད་པའི་ཀོང་ཚེ་ཚུ་སང་ཕོད་ལས་རྡོག་མ་བཏགས་པའི་རེ་བ་ཡོདཔ་ཨིན་མས། ཏེ་ཞིང་ས་འདི་ཁ་ལས་ད་རེས་ཀྱི་ཟླ་མཇུག་ལུ་ཀོང་ཚེ་ཀེ་ཇི་3000ལྷགཔ་ཅིག་བསྡུ་ཚུགས་པའི་ཕོ་ཚོད་དཔག་སྟེ་ཡོདཔ་ཨིན་མས། ཧེ་མ་སྡེ་ཚན་འདི་ནང་འཐུས་མི་ལྔ་ཡོདཔ་ཨིན་རུང་ད་རེས་ལཱ་འབད་མི་འདི་ཀུན་དགའ་རྐྱངམ་ཅིག་ཨིན་མས། འཐུས་མི་གསུམ་འདི་ཁོང་རའི་ལཱ་སོ་སོ་ཐོན་ཏེ་ཡར་སོཔ་ཨིན་རུང་གཞན་མི་གཅིག་འདི་ན་ཧིང་གྱོངས་སོཔ་ཨིན་མས། ཀུན་དགའ་གིས་ལཱ་ཡོད་པའི་སྐབས་གླ་སྤྲོད་ཞིནམ་ལས་ལས་མི་ཚུ་འཚོལ་དོ་ཡོདཔ་ད་ཁོ་གིས་ད་ལྟོ་ཚུན་ཚོད་ཀོང་ཚེ་གི་རྡོག་མ་དང་ལྕངམ་ཚུ་བཙོང་སྟེ་དངུལ་ཀྲམ་འབུམ་11དེ་ཅིག་བཟོ་ཚུགས་ནུག། ད་རུང་ཁོ་གིས་དུས་ཅི་དངུལ་ཀྲམ་འབུམ་5དེ་ཅིག་ཐེབས་བཟོ་ཚུགས་པའི་རེ་བ་བསྐྱེད་དེ་འདུག། ཏེ་ཀུན་དགའ་གིས་ཤིང་འབྲས་ཚུ་ཀེ་ཇི་གང་ལུ་དངུལ་ཀྲམ་32སྦེ་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་བཙོང་དོ་ཡོདཔ་ད་ཀོང་ཚེ་གི་ལྕངམ་ཚུ་འབད་བ་ཅིན་རེ་རེ་ལུ་དངུལ་ཀྲམ་27སྦེ་བཙོངམ་ཨིན་མས། འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་དང་གཅིག་ཁར་ལོ་10གྱི་དོན་ལས་གན་རྒྱ་བཟོ་སྟེ་ཡོདཔ་ལས་ཀོང་ཚེ་ཚུ་བཙོང་མ་ཚུགས་པའི་དཀའ་ངལ་མེད། དེ་འབདཝ་ལས་ཚོང་ལམ་མ་ཐོབ་པའི་ཚ་གྱང་མེད། ཀོང་ཚེ་ཚུ་ལོ་གཅིག་ནང་རྡོག་མ་ཚར་གཉིས་རེ་བཏགས་དོ་ཡོདཔ་ད་དེ་ཡང་སྤྱི་ཟླ་དང་པ་དང་བརྒྱད་པའི་ནང་ཨིན་མས། ཞིང་ས་དེ་གིས་ལོ་ལྟར་བཞིན་དུ་དངུལ་ཀྲམ་འབུམ་5སྐྱིན་འགྲུལ་ལོག་བཏབ་དགོ་དོ་ཡོདཔ་ད་དེ་ཡང་སྐྱིན་འགྲུལ་བསྡོམས་དངུལ་ཀྲམ་ས་ཡ་ཕྱེད་དང་བཞི་ཞུ་ཡོདཔ་ཨིན་མས། ད་རེས་སྐྱིན་འགྲུལ་དངུལ་ཀྲམ་ས་ཡ་2་དང་འབུམ་7ལས་བརྒལ་བཏབ་མི་དགོ་དོ་ཡོདཔ་ཨིན་མས། ཏེ་ཀོང་ཚེ་གི་ལཱ་འདི་ཁེབ་ས་ཅན་ཅིག་སྦེ་ཐོན་ཡོདཔ་ལས་ཀུན་དགའ་གིས་ད་རེས་གནམ་དགུན་གྱི་གཡེར་མ་དང་གཞན་མི་ཚོད་བསྲེ་གི་ལཱ་འབད་མི་ས་ཆ་གཞན་མི་ཚུ་ནང་ཡང་ཀོང་ཚེ་བཙུགས་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ལཱ་འདི་ང་ར་རྐྱངམ་གཅིག་གིས་འབད་མི་ཚུགས་པས། དེ་འབདཝ་ལས་སྦོ་ལོགས་ཁའི་གཡུས་ཚན་ཚུ་ནང་ལས་ལས་མི་དག་པ་ཅིག་བཙུགས་ཏེ་ཡོད། སང་ཕོད་ལས་ས་ཆ་ཐེབས་ཨེ་ཀར་2་དང་3དེ་ཅིག་ནང་ཀོང་ཚེ་བཙུགས་ནིའི་མནོ་བསམ་བཏང་དོ། ཏེ་ཁྱད་རིག་གི་རྒྱབ་སྐྱོར་ཚུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྫོང་ཁག་བདག་སྐྱོང་གིས་བྱིན་དོ་ཡོདཔ་ཨིན་མས། དེ་ནང་ཉིན་དྲོད་ཀྱི་གློག་མེའི་ར་བ་དེ་གིས་སེམས་ཅན་ཚུ་བཀག་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ཁོ་ལུ་ལྕགས་སྐུད་ར་བ་གི་རྒྱབ་སྐྱོར་འབད་ནུག། མར་ཕྲེང་ར་བཞིན་སོ་ནམ་ཞིང་ས་འདི་སྤྱི་ལོ་2019ལུ་ས་ཆ་གཡོག་མ་བཀོལ་བར་ཡོད་མི་ཚུ་ན་གཞོན་ཚུ་གི་ཚོང་འབྲེལ་སོ་ནམ་ལཱ་གི་དོན་ལུ་ལག་ལེན་འཐབ་ཚུགས་པའི་མི་སེར་ལས་འགུལ་གྱི་འོག་ལུ་འགོ་བཙུགས་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དྲོ་པ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཡོངས་གཙོ་བསྟེན་སྨན་ཁང་དང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལུ་སྲོག་རླུང་ཨོག་སི་ཇེན་བཏོན་ནི་གི་འཕྲུལ་ཁང་ཚུ་བཙུགས་ཏེ་ཡོདཔ་ལས་ད་ལས་ཕར་སྲོག་རླུང་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ནི་ཨིན་མས། ད་རེས་ཐིམ་ཕུག་ལུ་སྦེ་རྫོང་ཁ་ལས་ཨིང་ལིཤ་དང་ཨིང་ལིཤ་ལས་རྫོང་ཁ་ལུ་སྐད་སྒྱུར་འབད་ཚུགས་པའི་གི་རིམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་བཟང་མས། ཨིན་རུང་ཁྱིམ་ཐོག་བཀབ་ནི་དང་མཁར་ལས་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་པར་སྐྲུན་དེ་ལས་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5253་87དང་253-89གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་ས་སྟོང་ནང་ལུ་ཕྱི་སེལ་སྒྲུབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། ཕྱི་སེལ་སྒྲུབ་མིའི་མིང་ཐོ་ཚེས་གྲངས་དེ་ལས་ས་གོ་ཚུ་གི་སྐོར་ལས་ www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་བྱང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་525387དང་25389གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་པམ་མཚོ་ལུ་ཡོད་པའི་ས་གཞི་ཁྲམ་ཨང་26999ཅན་མ་ཆགས་མི་འོག་ལུ་ས་ཆ་ཨང་PM135པ་དང་PM136པ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིན་པའི་ཐོག་ནང་ལས་ཕྱིར་བཏོན་འབད་ཡི་ཟེར་ཨིནམ་ལས་འབྲེལ་ཡོད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232 དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་ 77643757 ནང་ལུ་འབྲེལ་བ་འཐབ་གནང་། ལགས། ཏེ་དོ་རུང་ལོག་སྟེ་ར་ཏེ་ཟས་བཟའ་བར་སྐྱོན་མི་ཐུག་ཟེར་བའི་གི་བརྗོད་དོན་ཐོག་ལུ་ཁ་གསལ་ཧིང་སངས་ཀྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་ཀྱི་འདི་ནང་ལུ་གཙོ་བོ་ཏེ་ང་བཅས་ར་གློ་བྱེལ་ལས་བརྟེན་པའི་གི་ཏེ་བྱ་ཐབས་མ་བདེཝ་ག་ཅི་ཡོད་ག་མི་སྡེ་ནང་ལུ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཏེ་དེ་བཟུམ་སྦེ་ར་གནས་སྟངས་དེ་ཚུ་ག་དེ་སྦེ་འགྱོ་དགོཔ་འདུག་ག་ཏེ་དེ་གུ་གྲོས་བསྡུར་འབད་དེ་གིས་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་པས་ལགས། ད་ཡོན་ཏན་ཡོད་མི་ཚུ་གི་ཁ་ཐུག་ལས་ཞིབ་འཚོལ་རེ་གནང་སྦེ་འབདཝ་ད་ལུ་ཞིབ་འཚོལ་འདི་གུ་བཀལ་ཏེ་གིས་སྦེ་ཁྲལ་དང་གནམ་མེད་ཡི་གུ་གི་ཐོབ་ཐང་ཨ་ནི་སྦེ་ཨིན་ཟེར། ཡི་གུ་གི་གོ་བ་དང་འཁྲིལཝ་ད་ཨ་ནི་སྦེ་འགྱོ་དགོ་ཟེར་ཞིནམ་ད་ལུ་ང་བཅས་ར་གློ་བྱེལ་འདི་ཚུ་གུ་ལུ་ཏེ་དེ་སྒང་གཡུས་ཁ་ལུ་འཐེན་སྲོལ་ཡོད་པའི་གི་གློ་བྱེལ་དེ་ལས་ཏེ་གཡུས་ཁ་ལུ་འཁྲབ་སྲོལ་ཡོད་པའི་གི་གློ་བྱེལ་ཚུ་ནང་ལས་མར་ཚིག་གི་ཐད་ཁར་ལས་ཏེ་གནམ་མེད་ས་མེད་ཀྱི་ཏེ་ཨེབ་སོ་ཙམ་ཅིག་སྦེ་ཏེ་འབག་སྟེ་གིས་སྦེ་ཏེ་མཐའ་མཇུག་ལྷོདཔ་ད་ལུ་ཚིག་ངོ་མ་འདི་མེདཔ་བཏངམ་མས་ཟེར་བའི་གི་གནས་སྟངས་རེ་བྱུངམ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཞིབ་འཚོལ་གྱི་གནས་སྟངས་ནང་ལུ་འདི་ཅིག་སྟབས་བདེ་སྡུག་གི་ཅིག་གནས་སྟངས་ཅིག་ག་དེ་སྦེ་ར་ཚོར་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ལྟོ་སློབ་དཔོན་གྱིས་དྲི་བ་བཀོད་གནང་མི་འདི་གི་ཨ་ནི་གི་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཏེ་ཨ་ནི་སྦེ་ར་འདུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་འབདཝ་ད་ལུ་ང་རའི་གི་ཁ་ཐུག་ལས་ད་མཐའ་ཐོག་འདི་ཏེ་ག་ནི་ཞུ་ནི་མེད། ཏེ་ཨིན་རུང་ར་ང་རའི་གི་བསམ་འཆར་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཨ་ནཱ་ལུ་དབྱེ་ཁག་གཉིས་སྦེ་བཏང་པར་འདུག་ལགས། ལགས། ཞབས་ཁྲ་འདི་ང་བཅས་ཀྱི་རྒྱལ་ཡོངས་ཀྱི་ཁག་གི་རྫོང་ཁག་གི་ཐོག་ལས་སྦེ་བརྩམས་བརྩམསཔ་ཅིག་ཨིན་པས་ག་མེན་པས་ག། གཉིས་པ་ཟེརཝ་ད་ལུ་ཆོས་སྐད་ཀྱི་ཐོག་ལས་སྦེ་བརྩམས་བརྩམསཔ་གཞི་ཆོས་སྐད་གུ་བཞག་སྟེ་གིས་སྦེ་བརྩམས་བརྩམསཔ་ཨིན་ན་མེན་ན་ཅིག་ཏེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་དེ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ཀྱི་ཆོས་སྐད་ཀྱི་ཐོག་ལས་ཡི་གུ་གི་བརྗོད་སྒྲ་འདི་ལ་འདི་འཐེན་དགོ་པའི་གི་སྐབས་ལུ་ཏེ་ཨིན་ནི་འདི་ཆོས་སྐད་ཀྱི་ཞབས་ཁྲ་ཨིན་པས། དེ་འབདཝ་ད་ལུ་ལུ་གུ་བཙུགས་ཏེ་གིས་སྦེ་ལ་ཞབས་ཀྱུ་ལུ་གི་བརྗོད་སྒྲ་བཏོན་ཏེ་གིས་སྦེ་འགྱོ་མི་མ་ཧེ་ཙོགས་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ནཱ་གི་བརྗོད་དོན་འདི་ཡང་ཏེ་ཟས་བཟའ་བར་སྐྱོན་མི་ཐོགས་ཟེརཝ་མས། ཏེ་ཨ་ནི་འབདཝ་ད་ལུ་ཏེ་ཧིང་སངས་ས་དགོཔ་ར་ཏུ་སེལ་ཏེ་ར་སེལ་ཏེ་གིས་སྦེ་ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་ཏེ་ཕར་ད་ང་བཅས་ཀྱི་ད་དཔེ་འབད་བ་ཅིན་ད་ལྟོ་རྒྱལ་གཞུང་ཟློས་གར་ཨིན་པས། ཏེ་ཨ་ནཱ་ལུ་འབྲི་བའི་གི་སྐབས་ལུ་འབྲི་ཐངས་འདི་དེ་སྦེ་ཨིན་ཟེར། ཏེ་ང་བཅས་ཀྱི་སུམ་རྟགས་དང་བརྡ་གཞུང་གུ་གཞི་བཞག་སྟེ་གིས་སྦེ་ཏེ་འབྲི་དགོ་ཟེར། ཏེ་ལགས། རྣམ་དབྱེ་གི་ཐོབ་ལམ་འདི་ཚུ་ཕྲད་ཀྱི་ཐོབ་ལམ་འདི་ཚུ་དེ་ལས་ཏེ་ཕྲད་ལུ་ཡང་ཕྲད་རང་དབང་ཅན་དང་གཞན་དབང་ཅན། ཏེ་རང་དབང་ཅན་གྱི་འདི་ལོ་རྒྱུས་གནམ་མེད་ས་མེད་ཞུ་དགོཔ་ཡང་མིན་འདུག། ལགས། ད་ཨ་ནི་འདི་ཚུ་ཁ་གསལ་སྦེ་འབད་དེ་ཨ་ནི་སྦེ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ལགས། ཏེ་ག་དེམ་ཅིག་སྦེ་རྣམ་དབྱེ་དང་ཕྲད་རྣམ་དབྱེ་འདི་ཚུ་གུ་གཞི་བཞག་སྟེ་གིས་སྦེ་ཞབས་ཁྲ་གི་ཚིག་འདི་ང་བཅས་ཀྱིས་ཕར་ཀི་དེབ་གུ་བཀོད་པའི་གི་སྐབས་ལུ་ཡིག་ཐོག་ལུ་བཀོད་པའི་གི་སྐབས་ལུ་དེ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་ཞབས་ཁྲ་གི་དོན་དག་འདི་ར་བྱང་ད་འོང་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་འདི་ཨིན་ཅི་མིན་ཅི་ར་ཞབས་ཁྲ་གི་མིང་ཚིག་འདི་ཚུ་འདི་འབྲི་བའི་གི་སྐབས་ལུ་འདི་རོགས་ཕར་བརྡ་གཞུང་སུམ་རྟགས་ཀྱི་ཏེ་བརྡ་སྦྱོར་གྱི་རྣམ་དབྱེ་འདི་ཨ་ནི་གི་ཡིག་སྦྱོར་གྱི་ཨ་ནི་ལམ་ལུགས་དང་འཁྲིལ་ཏེ་ར་ཏེ་བཀོད་ནི་འདི་ཁག་ཆེ་བས་ཟེར། ལགས། དེ་འབདཝ་ད་ལུ་འཐེན་པའི་གི་སྐབས་ལུ་ང་བཅས་རྫོང་ཁ་ནང་ལུ་འབད་བ་ཅིན་དཔེ་འབད་བ་ཅིན་ཏེ་རྣམ་དབྱེ་གི་ཕྲད་རྣམ་དབྱེ་དྲུག་པ་གི་ཕྲད་ལྔ་འདུག་སྨོ་ལགས། ལགས། དེ་འབདཝ་ད་ལུ་ཁ་ལས་འཐེན་པའི་གི་སྐབས་ལུ་ཆ་མཉམ་ར་ཏེ་གི་གི་བརྗོད་སྒྲ་མ་གཏོགས་ཅིག་བཀོད་འཐེན་ནི་མིན་འདུག་པ་ལགས། ལགས། དཔེ་འབད་བ་ཅིན་བསོད་ནམས་སྟོབས་ཀྱིས་གི་སླབ་དེས་ཟེར་མ་གཏོགས་བསོད་ནམས་སྟོབས་ཀྱིས་ཀྱིས་སླབ་དེས་ཟེར་མིན་འདུག་པ་ལགས། ལགས་ལགས། ད་ཨ་ནི་བཟུམ་སྦེ་ཁ་ལས་སླབ་པའི་གི་སྐབས་ལུ་ང་བཅས་རྫོང་ཁ་གི་ངག་ཤེས་དང་འཁྲིལ་ཏེ་སྦེ་ཨ་ནི་སྦེ་སླབ་དགོ། དེ་འབདཝ་ད་ལུ་ཕར་ཡིག་ཐོག་ལུ་བཀོད་པའི་གི་སྐབས་ལུ་ཏེ་ཁོ་ར་གི་བརྡ་གཞུང་གི་ལམ་ལུགས་དང་འཁྲིལ་ཏེ་དེ་སྦེ་ཏེ་འབྲི་དགོ་ཟེར་ཏེ་གོ་བ་ཁ་གསལ་ཅིག་འབད་བ་ཅིན་ཏེ་ནད་ཚན་ཚན་གྱི་དཀའ་ངལ་ལས་མི་ཐོན་ནི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ནཱ་སློབ་དཔོན་པདྨ་ལྷ་མོ་ལུ་ཅིག་ཞུ་དགོ་ནི་མས་ལགས། ད་རིས་ང་བཅས་ཀྱི་མཐོང་སྣང་ནང་ལུ་ཨིན་པས། ཏེ་དེ་ལས་མི་སྡེ་སྤྱིར་བཏང་གི་ཁ་ཐུག་ལས་འབད་རུང་ཡང་གསུང་གི་འགྲན་བསྡུར་ཚུ་ནང་ལས་མར་དྲང་དཔོན་སྦེ་རྒྱལ་གཞུང་ཟློས་གར་ལྟེ་བ་གི་ཏེ་ནང་ལས་བྱོན་པའི་གི་ནམ་དུས་འདི་ལུ་དེ་གི་ཞབས་ཁྲ་གི་ཚིག་ཅིག་སོ་སོ་སྦེ་འཐེན་ད་དེ་སྦེ་ཟེར་ཅི་རུང་མ་པ་ཆོས་སྡེ་མེན་ཟེར་སླབ་ནི་མེད། ཏེ་དེ་འབདཝ་ད་ང་བཅས་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གིས་འདི་ཨ་ནི་སྦེ་ཨིན་ཟེར་ཅིག་མང་ཤོས་ར་ཨ་ནི་སྦེ་གསུངས་ས་ལུ་ང་བཅས་ཀྱིས་དེ་སྦེ་གོ་ཡང་གོཝ་ཨིན་མས། དེ་བཟུམ་སྦེ་ར་མཐོང་སྣང་ཡང་དེ་སྦེ་ར་མཐོངམ་ཨིན་མས་ལགས། ཏེ་ཨ་ནི་གི་བཟུམ་གྱི་ནང་ལུ་འཛོལ་བ་འདི་ཐོནམ་ད་ལུ་ང་བཅས་མར་ལུ་བསྟུན་གྲོས་ཨ་ནི་སྦེ་རྐྱབ་ཅི། བསྟུན་གྲོས་ཨ་ནི་སྦེ་རྐྱབ་ད་ལུ་གནས་སྟངས་གཞི་ཨ་ནི་གུ་བཞག་སྟེ་གིས་སྦེ་ཐག་ བཅད་ཅི། ཐག་བཅད་འབདཝ་ད་ལུ་ནཱ་ལས་ཕར་ཁྱོད་ཀྱིས་ཏེ་ཨ་ནི་གུ་ལུ་གནས་ཏེ་གི་སྦེ་འགྱོ་དགོ་ཟེར་མི་གི་ཅིག་ཕྲང་ཕྲང་ས་ཅིག་གསུང་ནི་མེད་པས། འབདཝ་ད་ལུ་གནས་སྟངས་འདི་དོ་རུང་ཨ་ནི་སྦེ་ར་གཅིག་གིས་གཅིག་འཐེན་གཅིག་གིས་གཅིག་འཐེན་ཏེ་གི་སྦེ་ཏེ་མཐའ་མཇུག་སོངམ་ད་ལུ་ཞབས་ཁྲ་གཅིག་གུ་ལུ་ཚིག་མ་འདྲཝ་ཞབས་ཁྲ་གཅིག་གུ་ལུ་ད་གདངས་མ་འདྲཝ་ད་ཨ་ནི་སྦེ་ཐོན་ཏེ་འགྱོ་ཅི་འབད་བ་ཅིན་ཏེ་མཐའ་མའི་མཐའ་མཇུག་གཅིག་མཚུངས་ཟེར་འབྲུག་པའི་གི་ཞབས་ཁྲ་འདི་ཨ་ནི་ཅིག་ཨིན་ཟེར་མི་ཅིག་ནང་འོང་ནི་ལུ་དཀའ་ངལ་ཡོད་དོ་བཟུམ་སྦེ་ཚོརཝ་མས་ལགས། དེ་གི་གནས་སྟངས་ཅིག་ག་དེ་སྦེ་ཚོར་དོ་ལགས། ལགས་སོ་ལགས། ད་འདི་ཏེ་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་བཅས་ཀྱིས་ཐད་ཀར་དུ་ལུ་ད་དཔེ་ཅིག་འབད་བ་ཅིན་ད་ཞབས་ཁྲ་ད་སྤ་རོ་སྐྱིད་ཆུ་ལྷ་ཁང་ཨིན་པས་སྨོ་ལགས། ད་ཨ་ནི་གི་སྐོར་ལས་ལ་ལུ་སྤ་གྲོ་སྐྱིད་ཆུ་ལྷ་ཁང་ཟེར་སླབ་མི་ལ་ཧེ་མ་ལས་ཏེ་རོགས་སྤ་རོ་སྐྱིད་ཆུ་ལྷ་ཁང་ཟེར་འཐེན་ཏེ་འདུག། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ད་མ་པ་འདི་ད་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱིས་འདི་ང་བཅས་ཀྱི་འགན་ཁུར་ངོ་མ་ཅིག་ཨིན་ལགས། ཏེ་ང་བཅས་ཀྱིས་ར་གཞན་ཐག་ཏོ་བཏང་དགོ། ཨིན་ཏེ་ར་འབད་རུང་ཏེ་ད་ང་བཅས་ད་ལྟོ་འདི་ཏེ་ད་མ་པ་གཞི་བཙུགས་འབད་དེ་ཏེ་ཧ་ལམ་ཡར་སོང་འདུག་ལགས། ང་བཅས་ཀྱིས་བཙུགས་ཏེ་ཏེ་ཨིན་ཏེ་ར་འབད་རུང་ད་ལྟོ་འདི་ཏེ་ད་འགྱུར་བ་འདི་ཚུ་འོང་པའི་ཁར་ར་ཡོད་ནི་འདི་གིས་ཏེ་ནམ་ཅིག་གི་ཚེ་ལུ་འདི་ཏེ་ང་བཅས་ཀྱི་ད་མ་འོངས་བུ་གཞི་འདི་ཚུ་གི་དོན་ལས་འདི་ཡུན་བརྟན་གྱི་དོན་ལས་འདི་ཏེ་བརྟན་ཏོག་ཏོ་སྦེ་ར་འགྱོ་འོང་ཟེར་མནོ་སྟེ་གི་སྦེ་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་ནཱ་གིས་ད་ཅི་ཏེ་ད་ཡར་དྲང་དཔོན་སྦེ་འགྱོཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཏེ་ད་ཁུངས་བསྒྲགས་ཏེ་གི་སྦེ་ཏེ་སླབ་ཚུགས་པ་ཅིན་ཟེར་བའི་གི་ཏེ་ནཱ་གི་ཐུགས་འཆར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་བཟུམ་ཅིག་ར་འབད་རུང་ཏེ་མ་པ་ད་ཞབས་ཁྲ་གཅིག་འཐེན་རུང་གཉིས་འཐེན་རུང་ཏེ་ད་ཁོ་སོ་སོ་སྦེ་འཐེནམ་ད་ལུ་དུས་ཚོད་ཀྱི་ལངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བཤིག་བྱིན་ནི་གི་ཏེ་ང་བཅས་རའི་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མདོར་བསྡུས་སུ་ཅིག་སྦེ་བཞག་དགོ་མི་འདི་ཏེ་ད་ང་བཅས་ཀྱི་ནང་ལུ་ཀི་དེབ་ཅིག་ཡང་ང་བཅས་ར་གིས་བཙུགས་ཏེ་གི་སྦེ་བརྩམས་བཞག། ཏེ་དེ་ལས་འདི་ང་བཅས་ཀྱིས་ལག་ལེན་མ་འཐབ་འབད་བ་ཅིན་སྨོ་ལགས། ཏེ་ང་བཅས་ཀྱིས་དེ་སྦེ་ཡང་ད་རྒྱང་མཐོང་ནང་ལུ་ཏེ་ཁོང་གིས་ཨ་ནི་གསུང་གི་དོན་དུ་འདི་ཚུ་འབདཝ་ད་ལུ་ང་བཅས་ཀྱིས་འདི་ནང་ལུ་འདི་ནང་ལས་སྦེ་ཏེ་དར་ཁྱབ་བཏང་དགོ་པས་པ་ལགས། ཏེ་ངོ་མ་འདི་ར་ཏེ་སློབ་གྲྭ་ཁག་དང་ཏེ་ན་གཞོན་འདི་ཚུ་ལུ་ཨིན་པས་ལགས། ཏེ་ད་ང་བཅས་ར་གི་ལོ་ཚད་ནང་ལུ་ལྷོད་མི་ཆ་ཁྱབ་ལུ་ཏེ་ཨ་ཙི་ཅིག་འདི་འཕྲོ་ལས་སླབ་པ་ལུ་ཡང་གོ་བ་ལེན་པ་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཞུཝ་ད་ཡང་ཕར་ལས་ཏེ་འཇམ་ཏོང་ཏོ་སྦེ་གོ་བ་ལེན་མི་ཅིག་དགོ་པས། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་ཡར་ལུ་ཞུ་ནི་འདི་ཞུ་ར་ཞུ་མི་འདི་ཏེ་ད་ང་བཅས་ཀྱི་ཀི་དེབ་ནང་འབད་བ་ཅིན་ཨ་ནི་སྦེ་ཨིན། ཏེ་ཁྱོད་ཀྱིས་འདི་ད་ལྟོ་ཨ་ནི་སྦེ་འཐེན་ཏེ་ཏེ་ད་ལས་ཕར་དེ་སྦེ་འཐེན་གནང་ཟེར་མི་འདི་ཏེ་ང་བཅས་ཀྱིས་འདི་ང་བཅས་ཀྱིས་ཀི་དེབ་ཅིག་བཟོ་མི་འདི་ར་ཏེ་ང་བཅས་ཀྱི་མི་ག་ར་གི་ཁ་ལས་ཏེ་དེ་སྦེ་ར་སླབ་སྲོལ་ཡོད་ལགས། ཨིན་ཡང་དེ་སྦེ་ར་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ཏེ་ལམ་སྲོལ་གྱི་ནང་ལས་ཅིག་འདི་གླུ་གཞས་དང་ཏེ་འཆམ་ཞབས་ཁྲ་སྙན་ཆ་འདི་ཚུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་འདི་ད་ང་བཅས་ར་འདི་ནང་ལུ་ཏེ་གཞུང་གིས་འགྲོ་སོང་མ་ཧིང་ཙོགས་ཅིག་བཏང་སྟེ་གི་སྦེ་ཏེ་ལོ་མ་ཧིང་ཙོགས་ཅིག་དེ་སྦེ་བཞག་འབདཝ་ད་ལུ་འདི་ང་བཅས་ར་གི་འགན་ཁུར་ཏེ་ངོ་མ་ཅིག་ར་ཨིན་པས་མནོ་སྟེ་ད་ཀི་དེབ་གུ་གཞི་བཞག་སྟེ་གི་སྦེ་འགྱོ་དགོ་པ་ཅིན་ཏེ་གོ་ལེ་གོ་ལེ་སྦེ་མ་འགྱོ་བ་ཅིན་ཏེ་ད་གཅིག་ཕུ་གཅིག་གཉིས་ཕུ་གཉིས་ར་སྦེ་གནམ་མེད་ས་མེད་ཁུངས་བཀལ་ཏེ་འགྱོ་བ་ཅིན་ཕར་གིས་ཉན་དགོ་མི་ནི་ལགས། ཚུར་གྱིས་འདི་ཏེ་ད་དུས་ཚོད་ཀྱིས་བལྟ་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ང་བཅས་ཀྱིས་ཀི་དེབ་ཅིག་ལག་ལེན་འཐབ་སྟེ་གི་སྦེ་ཡར་སོང་པ་ཅིན་ཏེ་མ་པ་ང་བཅས་ཀི་དེབ་འདི་ཧེ་མ་ལས་བཟོ་སྟེ་ཡོད། ད་ང་བཅས་གཞུང་སྒྲ་གི་བཟུམ་ཅིག་འབད་བ་ཅིན་ཏེ་གཞུང་སྒྲའི་ལམ་སྟོན་ཟེར་མི་ཅིག་བཟོ་སྟེ་ཡོད་ལགས། ད་ཨ་ནི་འདི་མ་པ་ད་ང་བཅས་ཀྱིས་ཧེ་མ་ཁྱབ་ཚུགས་ཚུགས་འདི་ང་བཅས་ར་ལུ་ཏེ་ད་འབྲེལ་བ་ཡོད་མི་གི་འདི་ཚུ་གིས་ཏེ་སླབ་སྟེ་འབད་རུང་འདྲ་གཞུང་འབྲེལ་དུ་འོང་སྟེ་ར་འབད་རུང་འདྲ་ལགས། ཏེ་ང་བཅས་ཀྱིས་ག་དེམ་ཅིག་ཆ་རོགས་འབད་ཚུགས་ཚུགས་འདི་ཏེ་ཀི་དེབ་སྦེ་ར་ཕུལ་བཏང་དོ་ཟེར་ཞུ་ནི་ལགས། ཏེ་ད་ཤུལ་ལས་ཏེ་རོགས་ད་ད་རེས་གནས་སྟངས་དང་བསྟུནམ་ད་ལུ་ཏེ་ད་མ་དངུལ་རེ་མེད་པའི་འབད་བ་ཅིན་ང་བཅས་ཀྱིས་ད་PDF་སྨོ་ལགས། ད་ཨ་ནི་གི་ཐོག་ལས་སྦེ་ཏེ་ད་ལྟོ་ཚུན་ཚོད་འདི་ཁོང་ར་དང་འདོད་དང་ཏེ་རེ་བ་ཡོད་མི་ཆ་ཁྱབ་ལུ་ཏེ་ང་བཅས་དེ་སྦེ་ར་ཕུལ་བཏང་དོ། དེ་སྦེ་ཕུལ་བཏང་དགོ་མི་འདི་ཡང་ང་བཅས་ཀྱིས་ཨ་ནི་བཟོ་མི་འདི་ར་ཏེ་ད་ཨ་ནི་སྦེ་ཕུལ་བཏང་མི་འདི་ར་ཨ་ཙི་ཅིག་གཅིག་མཚུངས་ཅིག་འགྱོ་བ་ཅིན་ཟེར་ཨིན་ལགས། མ་པ་ང་བཅས་ཀྱི་དམིགས་གཏད་འདི་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལས་ཕར་འདི་ད་ཐད་ཀར་དུ་འདི་ནཱ་གིས་ད་ཅི་གསུངས་དོ་བཟུམ་སྦེ་ར་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ང་བཅས་ཀྱིས་ད་ཨ་ནི་སྦེ་ཨིན་ཟེར་ཕྱི་གསལ་ནང་གསལ་རྐྱབ་པ་ལུ་ཡང་དམ་རང་རང་སོ་གི་ཏེ་ལུང་ཕྱོགས་ཀྱི་ལམ་ལུགས་དང་འགྲོ་ལུགས་སྡོད་ལུགས་ཡང་མི་འདྲ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་གོ་ལེ་གོ་ལེ་འབད་དེ་ཏེ་ཡུན་བརྟན་ལུ་འདི་ཏེ་ཕན་ཐོགས་འོང་ཟེར་མནོ་བའི་གི་རེ་བ་ར་ཡོད་ཟེར་ཞུ་དོ། ད་སློབ་དཔོན་མ་ལུ་འཕྲོ་མཐུད་ཅིག་ཏེ་ད་རེས་ཀི་དེབ་འདི་ཚུ་ཏེ་བཀྲམ་སྟེ་གི་སྦེ་འབདཝ་ད་ལུ་མང་ཤོས་ཅིག་ང་བཅས་མི་དང་གཅིག་ཁར་འབྲེལ་བ་འཐབ་སྦེ་འབད་རུང་ཏེ་མཁས་མཆོག་འདི་ཚུ་འཛོམས་ཏེ་གི་སྦེ་བཟོ་བཟོ་བའི་གི་ཀི་དེབ་འདུག། ཏེ་འདི་ཚུ་གུ་གཞི་བཞག་སྟེ་གི་སྦེ་འཐེནམ་འདྲཝ་ཅིག་འབད་བ་ཅིན་ཟེར་བའི་གི་དྲི་བ་རེ་དྲིས་སྦེ་འབདཝ་ད་ལུ་རྒྱལ་གཞུང་ཟློས་གར་ལྟེ་བའི་གི་ཁ་ཐུག་ལས་གླུ་གཞས་འདི་གླུ་གཞས་ཀྱི་ཀི་དེབ་འདི་ཚུ་ཏེ་ཟློས་གར་ལྟེ་བའི་གི་ནང་ལུ་ར་བསྡམས་སྦེ་འབད་ཞིནམ་ད་ལུ་གཞན་ཁར་བཏང་ནི་གི་ནང་ལུ་ཨ་ཙི་ལཱ་ཁག་ཨིན་པས་ཟེར་བའི་གི་ལོ་རྒྱུས་རེ་གོཝ་མས་ལགས། ད་ཨ་ནི་ཚུ་སྦེ་འབདཝ་ད་ལུ་ད་དེ་ནང་ལུ་བཏང་ནི་གི་ལམ་ལུགས་ཅིག་དང་དེ་བཟུམ་སྦེ་ར་གནས་སྟངས་འདི་ཚུ་ཅིག་དགོ་པས། ཅིག་མི་གི་ངོས་ལེན་ཅིག་ཁག་ཆེ་ནི་ཨིན་པས། འདི་ཚུ་གི་གནས་སྟངས་ཅིག་ག་དེ་སྦེ་ཟེར་མས་ལགས། ལགས་སོ་ལགས། ད་ཀི་དེབ་འདི་ཨ་ནི་སྦེ་ཨིན་ལགས། མ་གཞི་ད་རུང་ཁོང་ར་གནམ་མེད་ས་མེད་བརྩི་མཐོང་བསྐྱེད་དེ་གིས་སྦེ་ད་ཀི་དེབ་འདི་དགོ་པས་ཟེར་ཁོང་ར་གིས་ལྷག་བསམ་རྣམ་དག་གི་སྒོ་ལས་སེམས་ཁ་ལུ་ཚ་གྱང་འབག་སྟེ་གིས་སྦེ་ཁོ་ཨ་ནི་བཟུམ་ཅིག་དགོཔ་ཅིག་འདུག་ཟེར་མནོ་བསམ་བཏང་མི་ཡོད་པ་ཅིན་ཁོང་ར་མར་ས་གོ་ནང་ར་བྱོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཀི་དེབ་ཅིག་ཞུ་དགོ་པས་ཟེར། ད་ཨ་ནི་འབདཝ་ད་ང་བཅས་ཀྱིས་ད་ཚུན་ཚོད་བར་ན་ཕུལ་མ་བཏངམ་ཡང་མ་བཞག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་མར་གྱི་ད་ལྟོ་ནཱ་ང་བཅས་སློབ་དཔོན་པདྨ་ལྷམོ་གིས་ཞུ་དོ་བཟུམ་སྦེ་ར་ཨིན་ལགས། དང་པ་ལུ་ཀི་དེབ་ཨ་ནེམ་ཅིག་བཏོནམ་ད་ལུ་ཏེ་མ་དངུལ་ཅིག་དགོ་པས་ལགས། ལགས། ཏེ་མ་དངུལ་འདི་ཏེ་ང་བཅས་ར་ད་ལྟོ་ཚད་ཅིག་ལས་བརྒལ་མེད་ལགས། ལགས། ད་ཨ་ནི་འབདཝ་ད་ད་ཨ་ནི་ཀི་དེབ་འདི་བཏོན་པ་ལུ་ཀི་དེབ་འདི་ཨ་ནེམ་ཅིག་བཏོན་པ་ཅིན་ད་ལྟོ་ཚད་ཨ་ནེམ་ཅིག་ཀྲིག་ཀྲི་འོང་ནི་མས་ཟེར་སླབ་བཏོན་མི་འདི་ང་བཅས་ཀྱིས་ད་རུང་ཁོང་ར་ཀི་དེབ་དགོ་པས་ཟེར་ཨ་ནེམ་ཅིག་ད་སློབ་གྲྭ་ཁག་ད་དེ་འོང་ནི་ཡོད་ལགས། ཨ་ནི་བཟུམ་ཀི་དེབ་དགོ། ལགས། དེ་ཚུ་ང་བཅས་ཕུལ་བཏང་དོ་ལགས་ནཱ་ལས། ལགས། དེ་མེན་ཟེར་ད་རུང་ར་ཁོང་ར་གིས་ང་བཅས་ར་གིས་ད་རེས་ནངས་པ་ཏེ་ད་འགྲུལ་འཕྲིན་དང་བརྒྱུད་འཕྲིན་གྱི་ཐོག་ལས་འོང་མི་ད་ཕར་ལས་ཚུར་དགོ་པས་ཟེར་འབདཝ་ད་ང་བཅས་ཀྱིས་པི་ཌི་ཨེཕ་ཐོག་ལས་སྦེ་ཡོད་མི་འདི་ཚུ། ལགས། གཞུང་སྒྲ་དང་འབོད་སྒྲ་ཏེ་སྙན་ཆ་ཏེ་ལྷག་པར་དུ་གཞས་ལ་སོགས་པ་འདི་ཚུ་ག་ར་ང་བཅས་ཀྱིས་ཏེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་པ་བཀག་སྟེ་ཏེ་མ་བཞག། ཨིན་རུང་ལགས། ད་རེམ་ནིམ་ཏེ་ཁོང་ར་གི་ནང་ལུ་ཏེ་ང་བཅས་འབད་སར་ལྷོད་མ་ཚུགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཏེ་འགྲུལ་འཕྲིན་གྱི་ཨང་གྲངས་དང་བརྒྱུད་འཕྲིན་ཨང་གྲངས་འདི་ཚུ་ཡང་མ་ཐོབ་པར་ལགས། ལུས་མི་འདི་ཚུ་གིས་ད་ཨ་ནི་བཟུམ་འགྱོ་དོ་འོང་ཟེར་མནོ་བསམ་བཏང་མས་ལགས། ལགས། ད་ཕར་ལས་ཚུར་ཁོང་ང་འབད་དེ་གིས་སྦེ་དགོ་པས་ཟེར་འོང་པ་ཅིན་རྐྱངམ་ཅིག་ཕུལ་སྦེ་འབད་བ་ཅིན་གནས་སྟངས་ཀྱི་ནང་ལུ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་མས། དགོ་ས་ལུ་ཁག་ཆེ་མནོ་ས་ལུ་ཏེ་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཁ་ཐུག་ལས་སྦེ་ར་བསྐྱལ་དགོཔ་བཟུམ་མའི་གི་ཚོར་སྣང་ཡང་ཤརཝ་མས་ལགས། དེ་ཅིག་ག་དེ་སྦེ་ལམ་ལུགས་ཅིག་ ད་མ་གཞི་ཨ་ནི་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ལགས། ད་སྔོན་མ་འབད་བ་ཅིན་ང་བཅས་གནམ་ལོ་སྤྱི་ལོ་1990གྲངས་ཀྱི་སྐབས་ལུ་འདི་གི་ཀི་དེབ་འདི་གནམ་མེད་ས་མེད་བཟོ་ཡང་མ་བཟོ་ཡི་ལགས། ད་གནམ་ལོ་2000ལས་ཡར་ད་འདི་འབད་བ་ཅིན་ང་བཅས་ཀི་དེབ་འདི་ཚུ་འབད་ག་ཅི་ལོ་ད་དོག་ཅིག་འབད་འབད་ར་བཟོ་ཡི་པ་ལགས་ཀི་དེབ་འདི་ཚུ། ལགས། ད་ཨ་ནི་བཟོ་སྦེ་འབདཝ་ད་ལུ་དེ་ལས་ང་བཅས་ཀྱིས་ནཱ་ལས་ཕར་ད་ག་ཅི་ལོ་ང་བཅས་ཀི་དེབ་ཡོདཔ་ཅིག་ཁོང་ར་གིས་ད་དཔེར་ན་འབད་བ་ཅིན་ཕར་ལུ་སློབ་གྲྭ་ནང་ལུ་བཞག་ནི་གི་དོན་ལས་ང་བཅས་ཀི་དེབ་འདི་ཡོདཔ་ཅིག་རྣམ་པ་གསུམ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 ་སྦེ་ཕར་བསྐྱལ་ནི་སྦེ་ཨ་ནི་འབད་ཡི་ལགས། ཨིན་ཏེ་ཡོདཔ་འདི་རྩིས་ཁྲ་ལུ་གུ་ལུ་རྩིས་ཕབ་བལྟཝ་ད་ལུ་གནམ་མེད་ས་མེད་ཀྱི་སློབ་གྲྭ་ཆུང་བ་དང་དེ་ལས་སློབ་གྲྭ་ཆེ་བ་སློབ་གྲྭ་བར་མ་འདི་ཚུ་གནམ་མེད་ས་མེད་འདུག་ལགས། ལགས། ད་ཨ་ནི་བཟུམ་འབད་འབདཝ་ད་ད་ང་བཅས་ཀྱིས་ཕར་ཕུལ་ནི་གི་དོན་ལུ་ཏེ་མ་པ་ངོ་མ་ར་འབད་བ་ཅིན་ད་ང་བཅས་ཨ་ལུ་ན་ཆུང་འདི་ཚུ་གི་དོན་ལུ་ཕུལ་དགོ་པས་ལགས། ཨ་ནི་ཞབས་ཁྲ་འདི་ཁོང་གིས་འབད་ཞིནམ་ལས་དེ་ལས་མར་ལྷབ་ཞིནམ་ལས་སློབ་གྲྭ་ནང་ལས་སློབ་གྲྭ་ནང་ལས་ཡར་ཏེ་ཁོང་ར་གི་ད་ཡོན་ཏན་འདི་ལྟ་མ་ས་སོང་ཟེར་འདི་སེམས་ཁར་བཞག་ཚུགས་ནི་མས་པ་ལགས། ལགས། ད་ཨ་ནི་ཚུ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ཏེ་ད་ཀི་དེབ་ལོ་དང་པ་ད་གནམ་ལོ་2000དང་ཨ་ནེམ་ཅིག་གི་བར་ན་ར་ཨིན། ཨ་ནཱ་ལུ་ཕར་ང་བཅས་ཀྱིས་ཀི་དེབ་ཨ་ཙི་བཀྲམ་སྤེལ་འབད་ཡི་ལགས། ལགས། ང་བཅས་མར་ལས་སྦེ་ར། ལགས། དེ་ལས་ཨ་ནེམ་ཅིག་ལས་ད་ཡོདཔ་ཅིག་ཀི་དེབ་བཟོ་ཞིནམ་ལས་དོ་རུང་ང་བཅས་པི་རིནཊ་འབད་དགོ་ཨ་ནི་ག་ཅི་ལོ་ད་པར་སྐྲུན། པར་སྐྲུན་འབད་དགོ་པས་ལགས། ད་ཨ་ནི་ལགས། པར་སྐྲུན་འབདཝ་ད་ལུ་ཏེ་ད་པར་སྐྲུན་འབད་ནི་གི་ཏེ་དོ་རུང་ང་བཅས་དུས་ཚོད་འདི་རུང་ང་བཅས་ར་ཨ་ནི་ག་ཅི་ལོ་པར་སྐྲུན་འབད་ནི་གི་མ་དངུལ་འདི་དགོ་དགོ་པས་ཏེ་ལགས། ལགས། ཆ་མི་ཐོབ། ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་གཞུང་གིས་གནང་མི་གི་རུང་མ་དངུལ་དང་འཁྲིལ་ཏེ་གིས་སྦེ་ང་བཅས་ཀི་དེབ་བཟོ་མི་འདི་ཚུ་འདི་ད་ག་ར་མར་ང་བཅས་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཡང་ད་ཨ་ནི་ཅིག་བལྟ་དགོ་པས་ཟེར་རུང་ང་བཅས་ར་མར་ལུ་ལ་ཁྲེ་ཁྲེ་མེད་པར་ལུས་ལུསཔ་མས་ལགས། ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་བཀྲམ་སྤེལ་འདི་ཁོང་ར་ཕན་ཐབས་ཅིག་ཡོད་པ་ཅིན་ཟེར་བཀྲམ་སྤེལ་འདི་ཏེ་ང་བཅས་ཀྱིས་ལགས་ལགས། བཀའ་དྲིན་ཆེ། འབད་ས་ར་ཡོད་ཟེར་ བཀའ་དྲིན་ཆེ་ལགས། ད་ཁོང་ང་སྐྱེལ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ད་མར་ལུ་འབྲེལ་བ་འཐབ་སྦེ་འབད་བ་ཅིན་ཀི་དེབ་འདི་ཚུ་དེ་སྦེ་ར་ཏེ་གནང་སྟེ་གིས་སྦེ་ར་འདུག། ཏེ་དེ་གིས་ཏེ་ང་བཅས་ར་ད་གཅིག་མཚུངས་སྦེ་འགྱོ་ནི་ལུ་ཏེ་ཕན་སྦོམ་སྦེ་ར་ཏེ་ཐོགས་ནི་གི་རེ་བ་རེ་ཆེ་ཏེ་གནས་སྟངས་ཡང་དེ་ཅིག་ར་ཨིན་མས་ཟེར་མནོ་བསམ་དེ་སྦེ་བཏངམ་མས་ལགས། ལགས། ད་ང་བཅས་ར་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་ནི་མས་ལགས། ད་ཨ་ནི་ཚུ་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཡུས་སྒོ་རེ་རེ་ནང་ལུ་ལུགས་སྲོལ་རེ་རེ་འདུག། རང་རང་སོ་གི་ལུང་པའི་གི་ཁ་སྐད་དང་འཁྲིལ་ཏེ་གིས་སྦེ་འཐེན་ཐངས་མ་འདྲཝ་འདུག་ཟེར་ཏེ་གིས་སྦེ་ཏེ་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ཏེ་ཞབས་ཁྲ་ལུ་སྤྲོ་བ་བསྐྱེད་མི་འདི་ཚུ་ག་ལུ་ཆ་བཞག་ན་མ་ཤེས། ག་ལུ་ཆ་བཞག་ན་མ་ཤེས་པའི་གི་ནང་ལས་ཏེ་ལ་ལུ་ཅིག་ཏེ་དོན་ར་ཆུང་ཆུང་སྦེ་གོ་སྟེ་གིས་སྦེ་གནས་སྟངས་ཡང་སྟབས་མ་བདེཝ་འོང་ནི་བཟུམ་སྦེ་མཐོངམ་མས་ལགས། ཞིབ་འཚོལ་འབད་འབད་འབདཝ་ད་ལུ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ད་ཞིབ་འཚོལ་འདི་གནང་མི་མས། རྒྱལ་གཞུང་ཟློས་གར་ལྟེ་བ་དང་གཅིག་ཁར་ཡང་འབྲེལ་བ་འཐབ་སྟེ་གིས་སྦེ་ར་ཞུ་སྟེ་གིས་སྦེ་ར་འདུག། ཨ་ནི་བཟུམ་འབད་འབད་འབདཝ་ད་ལུ་འདི་གི་ཉེན་ཁ་ཅིག་ཚབས་ཆེན་ཅིག་གི་མནོ་བསམ་ཅིག་ག་དེ་སྦེ་ཐུགས་བསམ་ཅིག་ག་དེ་སྦེ་བཞེས་འདུག་ལགས། ལགས་སོ་ལགས། ཏེ་ད་ལྟོ་ནཱ་སློབ་དཔོན་གྱིས་བཀོད་མི་གི་དྲི་བ་གི་ལན་མ་ཞུ་བའི་ཧེ་མ་ལུ་ཏེ་ནཱ་སློབ་དཔོན་དང་སློབ་དཔོན་འདི་ཚུ་གིས་ཞུ་མི་གི་ཏེ་རྒྱབ་སྣོན་འདི་གིས་སྦེ་ཏེ་རྒྱབ་སྣོན་བཟུམ་ཅིག་སྦེ་ཚིག་འདི་གཅིག་གཉིས་འདི་ཅིག་ཞུ་བ་ཅིན་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ཁག་ཆེ་ཏོག་ཏོ་ཅིག་ལམ་སྲོལ་གྱི་གཙོ་བོ་ཅིག་ང་བཅས་ཀྱི་ཏེ་ཚེས་བཅུ་དུས་སྟོན་འདི་ཚུ་གི་སྐབས་ལུ་སྐུ་འཆམ་གནང་ནི་འདི་ཨིན་པས་ལགས། ཏེ་ཨ་ནི་སྐུ་འཆམ་གྱི་དོན་ལུ་ཡང་ཏེ་མ་འོངས་པ་ནང་ལུ་ཡུན་བརྟན་སྦེ་གནས་ནི་གི་དོན་ལུ་ག་ཅི་འདི་འདུག་ཟེར་བ་ཅིན་རྩ་ཚིག་འདི་ཚུ་ག་ར་ཧེ་མ་ལས་ར་ཏེ་རོགས་ཡིག་ཐོག་ལུ་ཕབ་སྟེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། དེ་ལས་འདི་དང་འདྲཝ་སྦེ་ཏེ་ད་ལྟོ་ནཱ་སྙན་ཆ་གི་ཐད་ཁར་སོང་ཚེ་ཏེ་ཧ་ལམ་ཅིག་སླབ་ཤེས་སུ་ཅིག་ཏེ་རོགས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་བཟོ་བཞག་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ཉེན་ཁ་ཚ་ཤོས་ཅིག་ད་ཅི་ནཱ་སློབ་དཔོན་གྱིས་ང་ལུ་བཀོད་མི་གི་དྲི་བ་ལྷག་པའི་གི་ཉེན་ཁ་འདི་ག་ཅི་ཅིག་ཚོར་ཡི་གོ་ཟེར་བ་ཅིན་ ད་འབྲུག་རྒྱལ་ཁབ་ནང་ལུ་ལམ་སྲོལ་གྱི་གཙོ་བོ་ཅིག་གཞུང་སྒྲ་ཨིན་པས་ལགས། ཏེ་འདི་དང་ཆ་འདྲཝ་ཅིག་འབོད་སྒྲ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབོད་སྒྲ་དང་གཞུང་སྒྲ་ལུ་ཏེ་ཡང་ཅིན་ཡོདཔ་འོང་ག་ཡང་མི་ཤེས་སྨོ་ལགས། ད་ཕྱི་ནང་གསང་བ་གསུམ་ཟེར་སླབ་སྲོལ་ཡོད་དོ་བཟུམ་སྦེ། ཏེ་ང་གིས་འདི་ད་ལྟོ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཞུང་སྒྲ་འདི་ཨ་ནི་སྦེ་འབདཝ་ད་ལུ་གཞུང་སྒྲ་གི་རྩ་ཚིག་ཨ་ནི་བཟུམ་ཅིག་གཞུང་སྒྲ་རྩ་ཚིག་ཟེརཝ་ད་ལུ་གཞུང་སྒྲ་གི་ལེའུ་གི་ལགས། ཏེ་ཨ་ནི་རྩ་ཚིག་ཅིག་དགོཔ་སྦེ་ངེས་གཏན་སྦེ་དགོཔ་སྦེ་བྱས་ཡི་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་གཞུང་སྒྲ་ཟེར་མི་འདི་ཚུ་གཙོ་བོ་ར་ང་བཅས་ཀྱིས་མཆོད་པ་ཕུལ་བའི་གི་ཚུལ་ཨིན་པས། ཏེ་མཆོད་པ་ཕུལ་བའི་གི་སྐབས་ལུ་གཞུང་སྒྲ་གི་རྩ་ཚིག་འདི་ཚུ་བཟོ་རུང་ར་དཀའ་ངལ་སྦོམ་ཅིག་འདི་ག་ནི་ཡང་མི་ཐོན་འོང་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་མཆོད་པའི་གི་ཨིན་པས། མཆོད་པའི་གི་འབད་བའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་མཆོད་པ་ཟེར་མི་ར་ང་བཅས་ནང་པའི་གི་ཆོ་ག་གཞི་བཞག་སྟེ་གི་སྦེ་ཨིན་པས། ནང་པའི་གི་ཆོས་ནང་ལས་ཏེ་མཆོད་པའི་གི་ལྷ་མོ་ཏེ་མཆོད་ཕྲེང་ཟེར་ལགས། ཏེ་ཨ་ནཱ་ལུ་མཆོད་པའི་ལྷ་མོ་16གི་ཏེ་ཨ་ནི་འདི་ཚུ་གུ་གཞི་བཞག་སྟེ་གི་སྦེ་ཏེ་བཟོ་ཚུགས་པ་ཅིན་ག་ཅི་ཏེ་བཀའ་དྲིན་ཆེ་བས་ཟེར། ཏེ་དེ་འབདཝ་ད་ལུ་ཨ་ནི་བཟུམ་མའི་གི་ལཱ་འབད་བའི་སྐབས་ལུ་ག་ཅི་ལོ་ཨ་ནི་འདི་ལེགས་ཤོམ་བཟོ་དགོ་པ་ཅིན་ལཱ་འབད་དགོ་པས། ལཱ་འབད་དགོ་པ་ཅིན་མ་དངུལ་དགོ་པས། ད་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་ག་ཅི་ཅིག་ཞུ་ནི་ཡོད་ཟེར་བ་ཅིན་ཏེ་མ་དངུལ་འདི་བཏང་དགོ་ས་བཏང་བཞག་དགོ་ས་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འོང་པས་ཟེར། དེ་འབདཝ་ད་ལུ་ཏེ་ཕྱག་ལཱ་གནང་མི་འདི་ཚུ་ལུ་ཞེན་ལོག་དང་སྐུར་པ་བཏབ་སྟེ་ཞུ་རྩ་དང་སྤུ་ལས་ར་མེན། མི་ངོམ་རང་རྐྱང་གི་བསམ་འཆར་ཨིན། ད་ཨ་ནི་འབད་ནི་འདི་གིས་ཨ་ནི་ལམ་སྲོལ་གྱི་ལུ་མ་དངུལ་བཏང་ད་པ་ཅིན་གསོ་བ་ལྷན་ཁག་ལུ་མ་དངུལ་བཏང་མི་བ་ཡང་ལྷག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཞབས་ཁྲ་འཐེན་ཞབས་ཁྲ་ཉན་ཞབས་ཁྲ་འདི་སྒྲིང་སྒྲིང་བཟོ་ད་པ་ཅིན་མི་ག་ར་ད་ནངས་པ་མང་ཤོས་ར་ག་ཅི་གི་ནད་གཞི་འདུག་སེམས་ཁམས་ཀྱི་ནད་གཞི་ཡོད་པའི་གྱངས་ཁ་ལེ་ཤ་ཡོདཔ་གོ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཞབས་ཁྲ་རེ་ཉན་ཨ་ནི་སྦེ་སྤྲོ་བ་བཏོན་སྡོད་པ་ཅིན་སེམས་བག་ཆགས་ཏོག་ཏོ་ཐོནམ་མས། དེ་ལས་འདི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལུ་ཟད་འགྲོ་དྲག་ཁག་གསུམ་ལུ་ཟད་འགྲོ་བཏང་མི་དང་ཅོག་ར་འཐད་ཟེར་ཞུ་ནི་ལགས། ང་བཅས་ཀྱིས་ལགས་ཨ་ནི་གི་དོན་ལུ་བཏང་པ་ཅིན། ད་ཨ་ནི་སྦེ་ཏེ་མ་འོངས་པ་ལུ་ཏེ་ང་བཅས་ནཱ་ཏེ་འབདན་ཏེ་ཞབས་ཁྲ་གི་དོན་ལུ་མ་དངུལ་བཏང་མི་འདི་ཏེ་གནམ་མེད་ས་མེད་ཁག་ཆེ། དཔལ་འབྱོར་གྱི་སོ་ནམ་དང་ནགས་ཚལ་ལྷན་ཁག་ལུ་བཏང་ད་དང་ཅོག་ར་འཐད་ཟེར་ཞུ་ནི། ཏེ་བཅུད་བསྡུ་བ་ཅིན་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་སློབ་དཔོན་གྱིས་གསུངས་ཏེ་ད་ཨ་ནི་འབདཝ་ད་ལུ་འགོ་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ཨ་ཙི་འབདཝ་ད་ར་ཏེ་མ་དངུལ་འདི་བཏང་ནི་བཏངམ་མས། ཏེ་ད་ཞབས་ཁྲ་གི་ཨིན་ཟེརཝ་ད་ལུ་ཨ་ཙི་ཅིག་དཔེ་འབད་བ་ཅིན་ང་ཕྲང་སྟེ་ར་ཞུ་ཡི། ཏེ་ང་བཅས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་འབོད་སྒྲ་གི་ཞབས་ཁྲ་དང་པོ་ལོ་རྒྱུས་བྱུང་རབས་གུ་གཞི་བཞག་སྟེ་ཞབས་ཁྲ་200ལྷགཔ་ཅིག་ཏེ་ང་བཅས་ཀྱིས་ཞུན་དག་འབད་དེ་གི་སྦེ་འབད་ཚར་ཡི། ད་ཧ་ལམ་ལོ་ཡང་ལང་དོ། ཏེ་ད་ལྟོ་ཀི་དེབ་སྟོན་མ་ཚུགས་ཟེར་ཞུ་ནི་ལགས། མ་ཚུགས་པས་ཟེར་ཞུ་ནི་ལགས། འདི་ངོ་མ་ག་ཅི་གུ་ཐུག་སྨོ། ཏེ་མ་དངུལ་གུ་ཐུག་ཅི་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་འདི་ཚུ་ཁག་ཆེ་ཧིང་འདི་ད་ང་བཅས་སླབ་སྲོལ་ཅིག་འདུག་གཙོ་རིམ་ཟེར། ཏེ་གཙོ་རིམ་འདི་བཟུང་སྟེ་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར། ཏེ་ལུང་ཕྱོགས་སོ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 ་གི་ཨ་ནི་ཞབས་ཁྲ་འདི་ཚུ་གི་གནས་སྟངས་ལུ་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ཉེན་ཁ་སྦོམ་འདི་ཏེ་མ་བརྗེད་ཟེར་ཞུ་ནི་ལགས། མ་བརྗེད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཕྱག་ལཱ་གནང་མི་གཙོ་བོ་འདི་ད་རྒྱལ་གཞུང་ཟློས་གར་གྱི་ནང་སློབ་དཔོན་གཉིས་དང་སློབ་དཔོན་ཏེ་ནཱ་བུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་ལགས། ད་ཨ་ནི་འབད་ནི་འདི་གིས་ད་ཧ་ལམ་ཅིག་འདི་འགྱུར་ཅིག་འགྱོ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁོང་གིས་ཡང་གཡུས་ཁ་གི་མི་འདི་ཚུ་གིས་ཡང་ཏེ་ང་བཅས་ཀྱིས་ཁྲིད་ཁྲིད་ཏེ་ཝི་ཅེཊ་ཟེར་མི་ཨ་ནི་གི་ཐོག་ལས་གསུང་གི་འགྲན་བསྡུར་འགོ་འདྲེན་འཐབ་མི་འདུག། དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་གསུང་གི་འགྲན་བསྡུར་འཐབ་མི་ལེ་ཤ་ཅིག་ར་འདུག། ད་ཨ་ནི་འདི་ཚུ་གིས་འཐབ་འབདཝ་ད་ལུ་ད་ཁྱོད་འདི་ཚུ་རྒྱལ་གཞུང་ཟློས་གར་གྱི་ཁ་ཐུག་ལས་སྦེ་ཞབས་ཁྲ་ཡང་ཞུན་དག་འབད་དོ་ཟེར་གོ་ཡི་ཟེར། ཨ་ནི་གི་ཚིག་ཅིག་ཅོག་ཁོ་རྐྱབ་གནང་ཟེར། ཏེ་ཁོང་གིས་ཧ་ལམ་མང་ཤོས་ཅིག་གིས་ར་སྤྲོ་བ་ལེན་ཏེ་གི་སྦེ་ད་ང་བཅས་ཀྱིས་འབད་མི་གི་ལཱ་འདི་གུ་ཏེ་དམིགས་བསལ་གྱི་རྒྱལ་གཞུང་ཟློས་གར་གྱི་ཁ་ཐུག་ལས་ཏེ་ཕྱག་ལཱ་མཛད་མི་གུ་ཏེ་ཐུགས་གཏད་དེ་གི་སྦེ་ཏེ་དྲི་བ་བཀོད་འབདཝ་ད་ལུ་ཏེ་ང་བཅས་ཀྱིས་ཤེས་ཤེས་མཐོང་མཐོངམ་ཅིག་ཤེས་པ་གིས་ཨ་ནི་སྦེ་ཟེར་ཨ་ནི་འདི་མི་ཤེས་པས་ཟེར། ད་ལྟོ་མཐའ་གཅིག་འབད་མ་ཚུགས་ཟེར། ད་ཨ་ནི་སྦེ་ར་འབད་དོ། ཨ་ནི་འབད་ནི་གི་ཉེན་ཁ་གནས་ཚུལ་ཟེར་ཅིག་ར་ཏེ་མ་ཚུགས། ཉེན་ཁ་འདི་ར་ཏེ་མ་དངུལ་བཏང་ནི་གི་ཏེ་ཨ་ཙི་ཅིག་དཀའ་ངལ་ཡོད་དོ་བཟུམ་སྦེ་ར་ཚོར་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལུ་ཅིག་ཞབས་ཁྲ་གི་གདངས་དང་ཚིག་འདི་ཚུ་གི་ནང་ལས་ཏེ་ང་བཅས་ར་གསུང་སྐད་འགྲན་བསྡུར་ཚུ་ནང་ལས་ཕར་ཏེ་ལས་རིམ་རེ་འགོ་འདྲེན་འཐབ་སྦེ་འབདཝ་ད་ལུ་ནཱ་མི་ཏེ་སླབ་ནི་གི་ས་གོ་ཅིག་ཡོདཔ་བཟུམ་སྦེ། དེ་ལས་དེ་བཟུམ་སྦེ་ར་བཅོ་ཁ་རྐྱབ་སའི་གི་ས་གོ་ཅིག་ཡོདཔ་བཟུམ་སྦེ་ར་ཏེ་དེ་སྦེ་ཚོརཝ་མས་ལགས། དེ་ལས་ད་ལེའུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དྲུག་པའི་གི་ལེའུ་འདི་ཨ་ནི་བཟུམ་ཅིག་དགོ་ཟེར་མི་གི་ཏེ་གཞི་བཞག་ས་འདི་རྒྱལ་གཞུང་ཟློས་གར་ལྟེ་བ་གུ་བཞག་སྟེ་གི་སྦེ་འགྱོ་དགོ་པས། དེ་འགྱོ་དགོཔ་ད་ལུ་ཏེ་གནས་སྟངས་ཀྱིས་སྦེ་བཅོ་ཁ་རྐྱབ་སའི་གི་ས་གོ་སྟབས་བདེ་ཏོག་ཏོ་མེད་པས་འབདཝ་ད་འདི་ཕར་ཏེ་གོང་འཕེལ་བཏང་ནི་ནང་ལུ་ཏེ་ཨ་ཙི་དར་ཁྱབ་བཏང་ནི་གི་ནང་ལུ་དཀའ་ངལ་ཡོད་དོ་བཟུམ་མའི་གི་ཚོར་སྣང་རེ་ཤརཝ་མས་ལགས། ཨ་ནི་བཟུམ་མའི་གི་གནས་སྟངས་དང་ཏེ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་འདི་ཚུ་ག་ཅི་བཟུམ་ཁག་ཆེ་བའི་གི་གཞི་ཅིག་ཤར་དོ་ལགས། ལགས་སོ་ལགས། ཏེ་ད་ལྟོ་ནཱ་གི་དྲི་བ་འདི་གནམ་མེད་ས་མེད་ཏེ་ཕན་ཐོགས་ཅན་གྱི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ཏེ་ང་ར་གིས་འདི་སྒུག་སྒུག་ས་ར་སྡོད་ཡི་ཟེར། ཏེ་འདི་ཞུ་ནི་གི་གོ་སྐབས་ཅིག་ནམ་ཐོབ་ག་ཟེར་ང་གིས་འབྲུག་གི་མི་སེར་ཡོངས་ལུ། ཏེ་དེ་སྦེ་ར་མནོ་བསམ་བཏང་སྟེ་སྡོད་པའི་ད་རིས་ཅིག་ཅིག་ར་བཏང་ཡི་ཟེར་ཞུ་དོ་ལགས། ཏེ་ང་གིས་ག་ཅི་ཅིག་ད་མ་གཞི་གི་འདི་ཏེ་ང་བཅས་ར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་རྫོང་ཁག་21ནང་ཕར་ཏེ་ གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་EGPརིམ་ལུགས་ཀྱི་ཐོག་ལས་རྩིས་ལོ་2023དང་24ལོའི་དོན་ལུ་སྣུམ་འཁོར་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཀྱི་ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་ད་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-322-600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉུང་ཤས་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོར་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་གྲངས་བཅད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་གྲངས་བཅད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་གྲངས་བཅད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་ཅིག་འབད་ཚུགས། དྲང་སྤྱོད་བརྟག་ཞིབ་སྙན་ཞུ་དང་འདི་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། རྒྱལ་པོ་གཞན་གྱི་ཁྲོམ་ཁར་མ་ལྷོདཔ་ཅིག་ཁར་བལ་པོའི་མཆོད་རྟེན་ལས་དཔེ་བླངས་ཏེ་དཀོས་འདྲ་ཞིང་བྱིན་རླབས་ཆེ་བའི་བྱ་རུང་ཁ་ཤོར་གྱི་མཆོད་རྟེན་འདི་ཡང་བཤད་སྲོལ་ཅིག་ལས་འབད་བ་ཅིན་དུས་རབས་16པའི་སྐོར་ཆ་སྐྱབས་རྗེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་མཆོག་གི་དངོས་སློབ་ཐུགས་སྲས་ཡོངས་ཀྱི་གཙོ་བོ་མཁས་དང་གྲུབ་པའི་བདག་ཉིད་རྣལ་འབྱོར་ཆེན་པོ་གྲུབ་ཐོབ་ཀུན་བཟང་རིན་ཆེན་ཡོངས་གྲགས་ལུ་གྲུབ་ཐོབ་ཀུན་བཟང་ཆོས་འཕེལ་གྱི་སློབ་མ་གྲུབ་ཐོབ་108ཀྱིས་བརྟག་དཔྱད་ག་ནི་ཡང་མ་བྱས་པར་གྲུབ་ཐོབ་ཆེན་པོའི་གདུང་སྲས་སངས་རྒྱས་བཟང་པོ་ལུ་ངལ་མ་རངས་པར་མཐུ་དང་ནུས་པའི་ཐོག་ལས་འགྲན་བསྡུར་འབད་དེ་གནམ་ལྕགས་ཕབ་སྟེ་འབད་རུང་སེལ་ནུས་མ་ཚུགས། ཨིན་རུང་ཡབ་ཀྱིས་བླམ་ལུ་ངོ་ལོག་པའི་ཉེས་པ་ལུ་གཟིགས་ཏེ་བཤགས་སྦྱང་གི་དོན་ལུ་མཆོད་རྟེན་108བཞེངས་བཅུག་པའི་ལོ་རྒྱུས་བཤད་སྲོལ་བཞིན་མོང་སྒར་རྫོང་ཁག་གི་མངའ་འོག་ལུ་ཡོད་པའི་བྱ་རུང་ཁ་ཤོར་གྱི་མཆོད་རྟེན་ཚུ་གྲུབ་ཐོབ་ཚུ་གིས་བཞེངས་གནང་ཡོད་པའི་ལོ་རྒྱུས་འདུག། གཏམ་རྒྱུད་ཅན་གྱི་མཆོད་རྟེན་འདིའི་མཐའ་བསྐོར་ཏེ་ཀ་ལན་དུ་ལ་དང་ཌི་ཨན་ཐཱས་ལ་སོགས་པའི་མེ་ཏོག་ཚུ་བཙུགས་ཡོད་པའི་མཐའ་མ་ཉམས་དགའ་བའི་རྩྭ་ཐང་སྔོ་ལྗང་དང་ལྡནམ་ཚུ་གི་སྦུག་ལུ་འབྲུག་རྒྱལ་མཚན་མེ་ཏོག་འགྲེམས་སྟོན་གྱི་ཨིང་སྐད་ཐོག་གི་ངོ་རྟགས་ཅིག་མེ་ཏོག་སྣ་ཚོགས་ཀྱིས་བརྒྱན་ཏེ་འཇའ་ཆི་ཆི་སྦེ་བཟོ་ཡོད་མི་འདི་གཟིགས་ཚུགས། འབྲུག་རྒྱལ་མཚན་མེ་ཏོག་འགྲེམས་སྟོན་ཐེངས་བདུན་པའི་ཡན་ལག་སྦེ་ལམ་འགྱོ་ས་དང་མེ་ཏོག་ལྡུམ་ར་ཚུ་སྨྱོ་མེད་ས་ཆ་ཚུ་ལེགས་བཅོས་ཡར་རྒྱས་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོད་མི་འདི་གིས་མ་དོ་བར་སྣུམ་འཁོར་མར་ཁུ་བླུགས་སའི་ས་གོ་ནང་ལས་ཕར་ཡང་ཀ་ལན་དུ་ལ་ལ་སོགས་པའི་མེ་ཏོག་ཚུ་བཙུགས་ཏེ་ཡོད། ག་ཅི་བ་ཡང་བྱ་ཐབས་བདེ་བའི་ས་གོ་དེའི་མཇུག་ལུ་མཆོད་རྟེན་ལྟ་བུའི་མི་ཁ་བྱཝ་མ་ཚད་སེམས་བདེ་བའི་ངང་ལུ་བསྐྱལ་ཐབས་ལུ་མཐོང་ཚུགས་པས་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། You're watching the BBS News with me, Kulawati Guragai. In the headlines. His Majesty the King grants audience to RIM graduates ahead of convocation. Health centers to have uninterrupted supply of oxygen with inauguration of medical oxygen generator plants. And Dzongkha machine translation system launched to digitize and preserve national language. His Majesty the King granted an audience this morning to the Royal Institute of Management graduates ahead of their convocation ceremony tomorrow. His Majesty spoke to the graduates about the challenges, opportunities, and the way ahead for Bhutan as a nation. The 25th convocation of the Royal Institute of Management for the 2021 to 2023 cohort of graduates is to be held tomorrow. The graduates belong to Masters of Business Administration, Postgraduate Diploma in Public Administration, Postgraduate Diploma in Financial Management, Postgraduate Diploma in National Law, Diploma in Information Technology, and Diploma in Financial Management. The 25th convocation also includes Graduate Diploma in Accounting and Certificate in Accounting, which was conducted in collaboration with the Desuung Skilling Program. The National Referral and Mongar Regional Referral Hospitals will no longer have to depend on private industries to supply medical oxygen. This is because the two hospitals received two pressure swing adsorption, PSA, medical oxygen generator plants each. The Ministry of Health inaugurated the plants today. With the installation of the plants, it is expected to ensure an uninterrupted supply of oxygen in the health centers. The two plants will be able to produce and refill 100 medical oxygen cylinders in a day. According to the data from the National Referral Hospital, until now, the hospital spends around 19 million ngultrum in a year to refill the oxygen cylinders, but not anymore. Medical oxygen is an essential medicine used for patients at all levels of the healthcare system, including surgery, trauma, and maternal and child care. According to health officials, the need for such a plant in the hospitals arose when the country was hit by the COVID-19 pandemic. Officials added that in times of emergency, such as during the lockdowns and roadblocks due to monsoon, delivering oxygen cylinders was challenging. This will be sufficiency for the oxygen, not only for pandemic, but for the routine illnesses also. And I was told that there was lot of issues of transportation of cylinders from Mongar to this place, which took 2 days. So that will be totally resolved. We will be self-sufficient in the hospital, and if we have good concentration of oxygen coming in, we'll be able to supply to other district hospitals also. To produce medical oxygen, the atmospheric air passes through an internal filtration and adsorbent system to separate nitrogen from the air. The plant then purifies the remaining oxygen. The plants are guaranteed to function for at least 10 years. The World Health Organization funded the plants, costing over 700,000 US dollars, which is around 58 million ngultrum. The Ministry of Health proposed the construction of the plants some 2 years ago. The ministry is also planning to install another plant in the Regional Referral Hospital in Gelephu. For Tashi Dekar, this is Deki Lhazom for BBS News. The Bhutan Development Bank, BDBL, lifted the loan moratorium for performing clients across all sectors in all branches today. This comes after an enhanced process for loan approval and eligibility assessment was introduced, according to the bank. The bank also stated that both pre-sanction and post-sanction controls have been enforced to reduce the occurrence of non-performing loans, NPLs, in the future. According to the bank, a framework is also in place to ensure that the funds are used for their intended purposes only. However, the loans are not available for new clients in majority of the branches as of now. The Royal Monetary Authority suspended the loans for BDBL in May last year following the bank's increasing rate of non-performing loans. A landslide at Pachugang village in Phuentsholing Gewog of Chukha has partially blocked the Amochu, raising concerns about the potential formation of an artificial lake. The landslide at Pachugang, also known as Baldendara, is gradually eroding more area every monsoon. This year is no exception, as the monsoon has once again triggered the landslide affecting the settlement, which is located just above the landslide area. This is the landslide area where almost half of the slope has been washed away. The images available on Google Earth shows that in 2004, there was a minor landslide. According to villagers, since then, the landslide has started becoming active. And these are the images of the landslide before and after the monsoon in 2012. An assessment was carried out in 2021 after a massive landslide occurred, depositing the debris on the bank of Amochu. This has obstructed the river, but the assessment report stated that there was low possibility of formation of an artificial lake at the time. Considering the risks, the officials from the district administration, Thromde and Drungkhag offices again visited the site and assessed it last month. It was observed that the ongoing landslide at the top of Pachugang has extended to the nearby settlement. But the report stated that the formation of an artificial lake was very unlikely. However, the Dungkhag and Gewog officials, who also visited the site yesterday, found the landslide is blocking the Amochu. Officials now say it may lead to a formation of an artificial lake. ད་གནས་སྟངས་འདི་དང་ཞག་བདུན་ཕྲག་གཉིས་དེ་ཅིག་གི་ཧེ་མ་དང་ད་ལྟོ་གི་བར་དུ་ཨ་ཙི་ཙི་ནང་གི་གནས་སྟངས་འདི་ཨ་ཙི་ཙི། The situation has become critical compared to how it was two weeks ago. The width of the river has already become narrow. If the landslides continue, it will block the river and create a lake. And then if it bursts, the entire settlement below will be at risk. གནས་སྟངས་འདི་ཨ་ཙི་ཙི་སྐྱོ་དྲགས་སྦེ་ཡར་སོང་ནུག་ཞུ་ནི། The situation has worsened. The lands that were here a few weeks ago has now slid away. ས་གོ་འདི་ཚུ་འདི་རུང་ཁ་ཙ་ཁ་ཉིནམ་ཚུན་ཚོད་ཀྱི་ནང་སྡོད་ཡི་ལགས། With the landslide affecting the settlement, which is located on the top of the slope, two families were relocated to a safer place, and three more will be relocated soon. हामीलाई बस्न रिस्की भयो। अन्त उहाँबाट यहाँ sir It has become risky for us to live here. The officials have relocated us to a safer place with temporary sheds. We sometimes come here to check on the situation. We feel sad to leave our homes like this, as we have been living here for years. But again, what can we do? We have to leave. लाँदैछ, अब बस्नु पनि डर छ। आपा बिरामी भएको पनि मार्च 20। My father has been sick since March, and on top of this, I am losing my land to the landslide. Previously, it eroded my land, but now it is closing in on my house. Cracks have developed on the walls of my house. It has become very risky and is scary to even look down the slide. एकदम हेर्नै नसक्ने डरलाग्दो भएको छ। Meanwhile, the Dungkhag office has asked the affected families to look for substitute land so they can help them in processing documents to acquire new land. The office is also exploring possibilities to send machinery to clear the debris. For Kinley Demi in Phuentsholing, Devika Pradhan for BBS News. People from two chiwogs of Trashigang's Tremshin Gewog continue to wait for a motorable bridge over the Nera Ama River. Villagers say it has been a year since the old bridge collapsed due to incessant rainfall. Without a bridge, villagers have to take the alternate route to travel outside the Gewog, which takes more time. The bridge, which collapsed last monsoon, connects Birdungma Thungkar and Ramchongma Yamkhar chiwogs of Tremshin Gewog with the rest of Trashigang. The chiwogs have more than 200 households. Officials said due to heavy rainfall, the river swelled up and washed away the base of the bridge last year. The Tremshin Dungkhag has collected and moved the bridge parts to a safer location. In the absence of the bridge, villagers are resorting to a farm road as an alternative, which is connected to the Samdrup Jongkhar Trashigang highway. However, this route is less favored due to its longer distance and higher taxi charges. Some villagers opt traveling to nearby towns on foot using a suspension bridge. During the school midterm break, we had a hard time without a bridge. Our children had to walk crossing many cliffs, which is risky. Similarly, when they had to return to school, we parents had to carry their belongings to the road point. Without a bridge, we face difficulty when we are sick. I'm old, I cannot walk. If there is a bridge, we can travel in vehicles. When we go to Riserbu Hospital, we had to travel via Khilam and people end up paying 4,000 ngultrum as taxi fare. Earlier, when there was a bridge, we used to pay half the amount. People are facing problems without a bridge. Spending over 7 million ngultrum, the collapsed bridge was constructed in 2015 to 2016 financial year. But their problems are expected to be solved soon. The Tremshin Dungkhag says the government has approved the budget for the construction of a new bridge. དུས་ཅི་གི་འཆར་ལོ་ནང་འབད་བ་ཅིན་ཏེ་ཟམ་པ་རྐྱབ་ནི་གི་དོན་ལུ། In this financial year, the government has approved 50 million ngultrum to construct the bridge. Nowadays, the experts are at the sites where they will decide where the bridge should be constructed, including the drawings and design of the bridge. We hope to construct the bridge soon. ཏེ་ཨ་ནི་འབདཝ་ད་མགྱོགས་པ་ར་ཟམ་པ་འདི་རྐྱབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། The Wamrong Drungpa, who is officiating Tremshin Drungpa, added that the bridge construction work is expected to begin next month. According to the villagers and Tremshin Gewog administration, This is the third time the bridge collapsed. For Sonam Dargay in Trashigang, Devika Pradhan for BBS News. If you have the Dzongkha National Language Processing app on your phone, you will now be able to translate Dzongkha to English and vice versa. Not only that, the app can also convert Dzongkha audio into texts and Dzongkha text into speech. The system, which is a first of its kind and available as both app and web-based system, was launched today in Thimphu. It was developed under the Digital Drukyul flagship program in 2019. The system has three features, namely the Dzongkha NMT, or Neural Machine Translation, which translates Dzongkha and English texts, and Dzongkha ASR, or Automatic Speech Recognition, which transcribes Dzongkha speech into text. ཁྱོད་ག་ཏེ་ཡོད། The third feature is Dzongkha TTS, or text-to-speech synthesis, which transcribes Dzongkha text into speech. ཁྱོད་ཀྱི་མིང་ག་ཅི་སྨོ། Until now, the technology for Dzongkha has been limited to input, storage, and display. However, now with the help of the Dzongkha National Language Processing, or NLP system, it is expected to enhance the usage and processing of Dzongkha using technology. According to the Department of Culture and Dzongkha Development, machine translation is important for breaking language barriers and providing equal access to information and services. It is also required in making the language easy to use. དམིགས་ཡུལ་གཙོ་བོ་འདི་ར་ཨ་ནི་ལགས། ད་དུས་ད་རེས་ནངས་པ་དུས་དང་བསྟུན་འབདཝ་ད་ལུ། With change in time, technology is very important. So it is important to digitize Dzongkha to preserve it. Globally, all people are now used to using various technologies. If you could just set this introduction as a foundation, then it can be a motivation in the future to develop more advanced Dzongkha softwares. འབད་ཚུགས་པས་ཟེར་མི་ཅིག་ཏེ་མི་ག་ར་གིས་དེ་ནང་ལུ་རེ་བ་དང་རེ་ཆེ་འདི་ཚུ་འགྲུབ་ཚུགས་ཟེར་ཞུ་ནི་ལགས། The College of Science and Technology, which developed the system, will also continue to assist the project to upgrade its versions. དེ་བཟུམ་མའི་གི་ང་བཅས་འཕྲུལ་ཆས་འདི་ང་བཅས་ཀྱིས་ཨ་ཙི་ཅིག་དཀོན་སུ་ཅིག་མས་ལགས། གཞན་དང་ཕྱདཔ་ད། This type of tools, especially that involves Dzongkha, is very rare. Whereas in other countries, there are so many automated translation tools. We are happy that the first version has come out successfully. Hereafter, we will not leave the project just like that, but try to upgrade the versions which will include grammar and spelling checker and OCR as well. OCR ལ་སོགས་པ་འབད་ནི་གི་ང་བཅས་ཀྱིས་འཆར་གཞི་ལེ་ཤ་སྦོམ་ཡོད་ཟེར་ཞུ་ནི་ཨིན་ལགས། The system will further be enhanced to deliver accurate result as the data set of the system has to be widened. Currently, as the data set incorporated is not that large, the translation accuracy falls between 30 to 50%. The app is available on Android phones currently. However, it will also be made available on iOS devices soon. The project was carried out with a budget of 21 million ngultrum. Kinzang Lhaden, BBS News. The Druk Phunsum Tshogpa, DPT, declared two more candidates today for the upcoming National Assembly elections. The candidates will represent the Drakteng Langthel constituency of Trongsa and the Nyusho Sephu constituency of Wangdue Phodrang. 38-year-old Ngodup Gyaltsen is the party's candidate for Trongsa's Drakteng Langthel constituency. He has a bachelor's in commerce from Royal Thimphu College. Before joining the party, he was an entrepreneur. Similarly, 38-year-old Tashi Dorji will represent the Nyusho Sephu constituency of Wangdue Phodrang. He has a Bachelor of Science in Information and Technology from Bharathiar University in India. Before joining politics, he worked as a teacher. So far, the party has declared 16 candidates. For Ugyen Dorji, Namgay Dem, BBS News. Commercial farming is not the first choice of career for young people. However, the Marping Organic Farm, which grows pineapples, may be an inspiration for those who want to take up farming. The farm is a youth-run commercial farm at Kanglung in Trashigang, which has been finding success in growing pineapples. 26-year-old Kinga Wangchuk from Kanglung runs the Marping Organic Farm. The land use certificate for the farm, which has over 18 acres of land, was granted to a youth group under His Majesty's People's Project. It is implemented by Agriculture Research and Development Centre, or ARDC Wengkhar, and Trashigang District Administration. 4 out of 10 acres planted with pineapples began bearing fruit last year. and the remaining six are expected to start fruiting in the next season. The farm expects to harvest more than 3,000 kilograms of the fruit by the end of this month. Initially, the group had five members, but Kinga is the sole member still working on the farm. While three others left for personal reasons, one of them passed away last year. Using paid laborers when he needed help, Kinga has made nearly 1.1 million ngultrum from selling pineapple fruit and seedlings. He expects to make an additional half a million ngultrum this year. Kinga has a ready market for the fruit with the Bhutan Agro Industry at Lingmethang in Mongar, which pays 32 ngultrum per kilogram. He also sells seedlings at 27 ngultrum per piece to other farmers. Pineapple market is not an issue because we have contract agreement of 10 years with Bhutan Agro Industry. The company will purchase our product. So I'm not worried about the market. Pineapples bear fruit twice a year, in January and August. The farm has to pay half a million ngultrum annually towards a total loan of 3.5 million ngultrum. Kinga now has only 2.7 million ngultrum left to pay back. He is confident that the farm will do well. Since the pineapples have proved to be much more lucrative, Kinga plans to grow them in the remaining land where he has been growing winter chili and other vegetables. It is difficult to work on my own, so I recruit few helpers from nearby villages. I think I can manage after recruiting few workers, and next year I am planning to cultivate additional 2 to 3 acres of pineapple. The ARDC and the district administration provide technical support. When solar fencing did not keep animals away, the district administration helped him with chain link fencing. The Murphing Organic Farm started in 2019 as one of the initiatives under the People's Project, where interested youth could work on unused land for commercial farming. For Sonam Thargay in Trashigang, this is Kipchu for BBS News. A reminder of the headlines. His Majesty the King grants audience to RIM graduates ahead of convocation. Health centers to have uninterrupted supply of oxygen with inauguration of medical oxygen generator plants. And Dzongkha machine translation system launched to digitize and preserve national language. In the weather forecast from the NCHM, tomorrow will be partly to mostly cloudy weather with light rain over the country. And on Friday and Saturday, cloudy weather with light rain is expected over the country, with moderate to heavy rain over southern and eastern parts of the country. That is all we have from the newsroom. For more updates, visit us at bbs.bt. We are also on Facebook, Twitter, and Instagram and YouTube. Thank you for joining us. See you next time. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m. or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Lottery Limited invites bids from eligible bidders for design, printing, supply and delivery of instant scratch tickets. Interested eligible bidders may download the tender documents from https://corp.bll.bt. The duly filled tender documents should be submitted to BLL office within 1st of September 2023 before 10:30 a.m. and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Bhutan Development Bank Limited informs the shortlisted candidates about the viva voce interview. For detailed information on the name list, date, time and venue, please log on to www.bdb.bt. The Bhutan Lottery Limited re-invites bids from eligible bidder for the supply of signboards. The duly filled tender documents should be submitted to BLL office within 15th of August 2023 before 10:30 a.m. and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Drukair Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Drukair Corporation Limited in Paro Town within 21st of August 2023 before 5 p.m. For further information, please log on to www.drukair.com.bt. In line with the auction dated 14 July 2023, the Bhutan Development Bank Limited informs that the land under thumb number 2699, plot number PM135 and PM136, located at Pamtso in Thimphu Thromde, is removed from the auction list. All the interested bidders are requested to note the change. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gondola Ground, the sacred site of enlightenment, revered as the oldest meditation site of Karsha. In some ancient texts, Gondola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙང་ར་ཨིན་མས། ལོ་1000་ལྷག་སོངམ་ཙང་ཙང་ར་ཨིན་མས། Historically, this is the earliest Buddhist monastery of Karsha after Gondola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing the milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་གཅིག་ལ་འདི་བཞེངས་པ་རེད་ཟེར་འདི་བཞུགས་ས་འདི་འདི་འདྲ་ཅིག་འདི་འདྲ་ལོ་རྒྱུས་འདུག། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ ཡང་ཁོང་འདི་ལས་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་བོ་འདི་ཆགས་ནི་ཡོད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོད་པས། སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་བོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཀྱི་འདུག་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཀྱི་འདུག་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ལགས། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ལགས། ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912་ནས་ཕྱག་བཏབ་མི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཕ་ཤང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་བྲག་ཕུག་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཅན་གྱི་སྐུ་ཅིག་དང་གཙོ་བོ་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Lottery Limited invites bids from eligible bidders for design, printing, supply and delivery of instant scratch tickets. Interested eligible bidders may download the tender documents from https://corp.bll.bt. The duly filled tender documents should be submitted to BLL office within 1st of September 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Bhutan Development Bank Limited informs the shortlisted candidates about the viva voce interview. For detailed information on the name list, date, time and venue, please log on to www.bdb.bt. The Bhutan Lottery Limited re-invites bids from eligible bidder for the supply of signboards. The duly filled tender documents should be submitted to BLL office within 15th of August 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Drugyar Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Drugyar Corporation Limited in Paro Town within 21st of August 2023 before 5 p.m. For further information, please log on to www.drugyar.com.bt. In line with the auction dated 14 July 2023, the Bhutan Development Bank Limited informs that the land under thumb number 2699, plot number PM135 and PM136, located at Pamtso in Thimphu Thromde, is removed from the auction list. All the interested bidders are requested to note the change. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbschlhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sun Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo. You're watching the BBS News with me, Kulawati Guragai. In the headlines, His Majesty the King grants audience to RIM graduates ahead of convocation. Health centers to have uninterrupted supply of oxygen with inauguration of medical oxygen generator plants. And Dzongkha machine translation system launched to digitize and preserve national language. His Majesty the King granted an audience this morning to the Royal Institute of Management graduates ahead of their convocation ceremony tomorrow. His Majesty spoke to the graduates about the challenges, opportunities, and the way ahead for Bhutan as a nation. The 25th convocation of the Royal Institute of Management for the 2021 to 2023 cohort of graduates is to be held tomorrow. The graduates belong to Masters of Business Administration, Postgraduate Diploma in Public Administration, Postgraduate Diploma in Financial Management, Postgraduate Diploma in National Law, Diploma in Information Technology, and Diploma in Financial Management. The 25th convocation also includes Graduate Diploma in Accounting and Certificate in Accounting, which was conducted in collaboration with the Desuung Skilling Program. The National Referral and Mongar Regional Referral Hospitals will no longer have to depend on private industries to supply medical oxygen. This is because the two hospitals received two pressure swing adsorption, PSA, medical oxygen generator plants each. The Ministry of Health inaugurated the plants today. With the installation of the plants, it is expected to ensure an uninterrupted supply of oxygen in the health centers. The two plants will be able to produce and refill 100 medical oxygen cylinders in a day. According to the data from the National Referral Hospital, until now, the hospital spends around 19 million ngultrum in a year to refill the oxygen cylinders, but not anymore. Medical oxygen is an essential medicine used for patients at all levels of the healthcare system, including surgery, trauma, and maternal and child care. According to health officials, the need for such a plant in the hospitals arose when the country was hit by the COVID-19 pandemic. Officials added that in times of emergency, such as during the lockdowns and roadblocks due to monsoon, delivering oxygen cylinders was challenging. This will be sufficiency for the oxygen, not only for pandemic, but for the routine illnesses also. And I was told that there was lot of issues of transportation of cylinders from Mongar to this place, which took 2 days. So that will be totally resolved. We will be self-sufficient in the hospital, and if we have good concentration of oxygen coming in, we'll be able to supply to other district hospitals also. To produce medical oxygen, the atmospheric air passes through an internal filtration and adsorbent system to separate nitrogen from the air. The plant then purifies the remaining oxygen. The plants are guaranteed to function for at least 10 years. The World Health Organization funded the plants, costing over 700,000 US dollars, which is around 58 million ngultrum. The Ministry of Health proposed the construction of the plants some 2 years ago. The ministry is also planning to install another plant in the regional referral hospital in Gelephu. For Tashi Dekar, this is Deki Lhazom for BBS News. The Bhutan Development Bank, BDBL, lifted the loan moratorium for performing clients across all sectors in all branches today. This comes after an enhanced process for loan approval and eligibility assessment was introduced, according to the bank. The bank also stated that both pre-sanction and post-sanction controls have been enforced to reduce the occurrence of non-performing loans, NPLs, in the future. According to the bank, a framework is also in place to ensure that the funds are used for their intended purposes only. However, the loans are not available for new clients in majority of the branches as of now. The Royal Monetary Authority suspended the loans for BDBL in May last year following the bank's increasing rate of non-performing loans. A landslide at Pachukang village in Phuentsholing Gewog of Chukha has partially blocked the Amochu, raising concerns about the potential formation of an artificial lake. The landslide at Pachukang, also known as Baldendara, is gradually eroding more area every monsoon. This year is no exception, as the monsoon has once again triggered the landslide affecting the settlement, which is located just above the landslide area. This is the landslide area where almost half of the slope has been washed away. The images available on Google Earth shows that in 2004, there was a minor landslide. According to villagers, since then, the landslide has started becoming active. And these are the images of the landslide before and after the monsoon in 2012. An assessment was carried out in 2021 after a massive landslide occurred, depositing the debris on the bank of Amochu. This has obstructed the river But the assessment report stated that there was low possibility of formation of an artificial lake at the time. Considering the risks, the officials from the district administration, Thromde and Dungkhag offices again visited the site and assessed it last month. It was observed that the ongoing landslide at the top of Pachugang has extended to the nearby settlement. But the report stated that the formation of an artificial lake was very unlikely. However, the Dungkhag and Gewog officials, who also visited the site yesterday, found the landslide is blocking the Amochu. Officials now say it may lead to a formation of an artificial lake. ད་གནས་སྟངས་འདི་མདང་ཞག་བདུན་ཕྲག་གཉིས་དེ་ཅིག་གི་ཧེ་མ་དང་ད་ལྟོ་གི་བར་དུ་ཨ་ཙི་ཙི་ནང་གི་གནས་སྟངས་འདི་ཨ་ཙི་ཙི། The situation has become critical compared to how it was 2 weeks ago. The width of the river has already become narrow. If the landslides continue, it will block the river and create a lake. And then if it bursts, the entire settlement below will be at risk. གནས་སྟངས་འདི་ཨ་ཙི་ཙི་སྐྱོ་དྲགས་སྦེ་ཡར་སོང་ནུག་ཞུ་ནི། The situation has worsened. The lands that were here a few weeks ago has now slid away. ས་གོ་འདི་ཚུ་འདི་རུང་ཁ་ཙ་ཁ་ཉིནམ་ཚུན་ཚོད་ཀྱི་ནང་སྡོད་ཡི་ལགས། With the landslide affecting the settlement, which is located on the top of the slope, two families were relocated to a safer place, and three more will be relocated soon. हामीलाई बस्न रिस्की भयो। अन्त उहाँबाट यहाँ It has become risky for us to live here. The officials have relocated us to a safer place with temporary sheds. We sometimes come here to check on the situation. We feel sad to leave our homes like this, as we have been living here for years. But again, what can we do? We have to leave. लाँदैछ, अब बस्न पनि डर छ। आप्पा बिरामी भएको पनि मार्च 20। My father has been sick since March, and on top of this, I am losing my land to the landslide. Previously, it eroded my land, but now it is closing in on my house. Cracks have developed on the walls of my house. It has become very risky and is scary to even look down the slide. एकदम हेर्नै नसक्ने डरलाग्दो भएको छ। Meanwhile, the Dungkhag office has asked the affected families to look for substitute land so they can help them in processing documents to acquire new land. The office is also exploring possibilities to send machinery to clear the debris. For Kinley Demi in Phuentsholing, Devika Pradhan for BBS News. People from two chiwogs of Trashigang's Tremshin Gewog continue to wait for a motorable bridge over the Nera Ama River. Villagers say it has been a year since the old bridge collapsed due to incessant rainfall. Without a bridge, villagers have to take the alternate route to travel outside the Gewog, which takes more time. The bridge, which collapsed last monsoon, connects Birdungma Thungkar and Ramchongma Yamkhar chiwogs of Tremshin Gewog with the rest of Trashigang. The chiwogs have more than 200 households. Officials said due to heavy rainfall, the river swelled up and washed away the base of the bridge last year. The Tremshin Dungkhag has collected and moved the bridge parts to a safer location. In the absence of the bridge, villagers are resorting to a farm road as an alternative, which is connected to the Samdrup Jongkhar Trashigang highway. However, this route is less favored due to its longer distance and higher taxi charges. Some villagers opt traveling to nearby towns on foot using a suspension bridge. During the school midterm break, we had a hard time without a bridge. Our children had to walk crossing many cliffs, which is risky. Similarly, when they had to return to school, we parents had to carry their belongings to the road point. Without a bridge, we face difficulty when we are sick. I'm old, I cannot walk. If there is a bridge, we can travel in vehicles. When we go to Riserbuk Hospital, we had to travel via Khilam and people end up paying 4,000 ngultrum as taxi fare. Earlier, when there was a bridge, we used to pay half the amount. People are facing problems without a bridge. Spending over 7 million ngultrum, the collapsed bridge was constructed in 2015 to 2016 financial year. But their problems are expected to be solved soon. The Tremshin Dungkhag says the government has approved the budget for the construction of a new bridge. དུས་ཅི་གི་འཆར་ལོ་ནང་འབད་བ་ཅིན་ཏེ་ཟམ་པ་རྐྱབ་ནི་གི་དོན་ལུ། In this financial year, the government has approved 50 million ngultrum to construct the bridge. Nowadays, the experts are at the sites where they will decide where the bridge should be constructed, including the drawings and design of the bridge. We hope to construct the bridge soon. ཏེ་ཨ་ནི་འབདཝ་ད་མགྱོགས་པ་ར་ཟམ་པ་འདི་རྐྱབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། The Wamrong Drungpa, who is officiating Thrimshing Drungpa, added that the bridge construction work is expected to begin next month. According to the villagers and Thrimshing Gewog administration, this is the third time the bridge collapsed. For Sonam Dargay in Trashigang, Devika Pradhan for BBS News. If you have the Dzongkha National Language Processing app on your phone, you will now be able to translate Dzongkha to English and vice versa. Not only that, the app can also convert Dzongkha audio into texts and Dzongkha text into speech. The system, which is a first of its kind and available as both app and web-based system, was launched today in Thimphu. It was developed under the Digital Drukyul flagship program in 2019. The system has three features, namely the Dzongkha NMT, or Neural Machine Translation, which translates Dzongkha and English texts, and Dzongkha ASR, or Automatic Speech Recognition, which transcribes Dzongkha speech into text. ཁྱོད་ག་ཏེ་ཡོད། The third feature is Dzongkha TTS, or text-to-speech synthesis, which transcribes Dzongkha text into speech. ཁྱོད་ཀྱི་མིང་ག་ཅི་སྨོ། Until now, the technology for Dzongkha has been limited to input, storage, and display. However, now with the help of the Dzongkha National Language Processing, or NLP system, it is expected to enhance the usage and processing of Dzongkha using technology. According to the Department of Culture and Dzongkha Development, machine translation is important for breaking language barriers and providing equal access to information and services. It is also required in making the language easy to use. དམིགས་ཡུལ་གཙོ་བོ་འདི་ར་ཨ་ནི་ལགས། ད་དུས་ད་རེས་ནངས་པ་དུས་དང་བསྟུན་འབདཝ་ད་ལུ། With change in time, technology is very important. So it is important to digitize Dzongkha to preserve it. Globally, all people are now used to using various technologies. If you could just set this introduction as a foundation, then it can be a motivation in the future to develop more advanced Dzongkha softwares. འབད་ཚུགས་པས་ཟེར་མི་ཅིག་ཏེ་མི་ག་ར་གིས་དེ་ནང་ལུ་རེ་བ་དང་རེ་ཆེ་འདི་ཚུ་སྒྲུབ་ཚུགས་ཟེར་ཞུ་ནི་ལགས། The College of Science and Technology, which developed the system, will also continue to assist the project to upgrade its versions. དེ་བཟུམ་མའི་གི་ང་བཅས་འཕྲུལ་ཆས་འདི་ང་བཅས་ཀྱི་ཨ་ཙི་ཅིག་དཀོན་སུ་ཅིག་མས་ལགས། གཞན་དང་ཕྱདཔ་ད། This type of tools, especially that involves Dzongkha, is very rare. Whereas in other countries, there are so many automated translation tools. We are happy that the first version has come out successfully. Hereafter, we will not leave the project just like that, but try to upgrade the versions which will include grammar and spelling checker and OCR as well. OCR ལ་སོགས་པ་འབད་ནི་གི་ང་བཅས་ཀྱིས་འཆར་གཞི་ལེ་ཤ་སྦོམ་ཡོད་ཟེར་ཞུ་ནི་ཨིན་ལགས། The system will further be enhanced to deliver accurate result as the data set of the system has to be widened. Currently, as the data set incorporated is not that large, the translation accuracy falls between 30 to 50%. The app is available on Android phones currently. However, it will also be made available on iOS devices soon. The project was carried out with a budget of 21 million ngultrum. Kinzang Lhaden, BBS News. The Druk Phunsum Tshogpa, DPT, declared two more candidates today for the upcoming National Assembly elections. The candidates will represent the Drakten Langthel constituency of Trongsa and the Nyusho Sephu constituency of Wangdue Phodrang. 38-year-old Ngodup Gyaltshen is the party's candidate for Trongsa's Drakten Langthel constituency. He has a bachelor's in commerce from Royal Thimphu College. Before joining the party, he was an entrepreneur. Similarly, 38-year-old Tashi Dorji will represent the Nyusho Sephu constituency of Wangdue Phodrang. He has a Bachelor of Science in Information and Technology from Bharathiar University in India. Before joining politics, he worked as a teacher. So far, the party has declared 16 candidates. For Ugyen Dorji, Namgay Dem, BBS News. Commercial farming is not the first choice of career for young people. However, the Marping Organic Farm, which grows pineapples, may be an inspiration for those who want to take up farming. The farm is a youth-run commercial farm at Kanglung in Trashigang, which has been finding success in growing pineapples. 26-year-old Kinga Wangchuk from Kanglung runs the Murphing Organic Farm. The land use certificate for the farm, which has over 18 acres of land, was granted to a youth group under His Majesty's People's Project. It is implemented by Agriculture Research and Development Centre, or ARDC Wengkhar, and Trashigang District Administration. 4 out of 10 acres planted with pineapples began bearing fruit last year, and the remaining six are expected to start fruiting in the next season. The farm expects to harvest more than 3,000 kilograms of the fruit by the end of this month. Initially, the group had five members, but Kinga is the sole member still working on the farm. While three others left for personal reasons, one of them passed away last year. Using paid laborers when he needed help, Kinga has made nearly 1.1 million ngultrum from selling pineapple fruit and seedlings. He expects to make an additional half a million ngultrum this year. Kinga has a ready market for the fruit with the Bhutan Agro Industry at Lingmethang in Mongar, which pays 32 ngultrum per kilogram. He also sells seedlings at 27 ngultrum per piece to other farmers. Pineapple market is not an issue because we have contract agreement of 10 years with Bhutan Agro Industry. The company will purchase our product. So I'm not worried about the market. Pineapples bear fruit twice a year, in January and August. The farm has to pay half a million ngultrum annually towards a total loan of 3.5 million ngultrum. Kinga now has only 2.7 million ngultrum left to pay back. He is confident that the farm will do well. Since the pineapples have proved to be much more lucrative, Kinga plans to grow them in the remaining land where he has been growing winter chili and other vegetables. It is difficult to work on my own, so I recruit few helpers from nearby villages. I think I can manage after recruiting few workers, and next year I am planning to cultivate additional 2 to 3 acres of pineapple. The ARDC and the district administration provide technical support. When solar fencing did not keep animals away, the district administration helped him with chain link fencing. The Murphing Organic Farm started in 2019 as one of the initiatives under the People's Project, where interested youth could work on unused land for commercial farming. For Sonam Thargay in Trashigang, this is Kipchu for BBS News. A reminder of the headlines. His Majesty the King grants audience to RIM graduates ahead of convocation. Health centers to have uninterrupted supply of oxygen with inauguration of medical oxygen generator plants. And Dzongkha machine translation system launched to digitize and preserve national language. In the weather forecast from the NCHM, tomorrow will be partly to mostly cloudy weather with light rain over the country. And on Friday and Saturday, cloudy weather with light rain is expected over the country, with moderate to heavy rain over southern and eastern parts of the country. That is all we have from the newsroom. For more updates, visit us at bbs.bt. We are also on Facebook, Twitter, and Instagram and YouTube. Thank you for joining us. See you next time. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Lottery Limited invites bids from eligible bidders for design, printing, supply and delivery of instant scratch tickets. Interested eligible bidders may download the tender documents from https://corp.bll.bt. The duly filled tender documents should be submitted to BLL office within 1st of September 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Bhutan Development Bank Limited informs the shortlisted candidates about the viva voce interview. For detailed information on the name list, date, time and venue, please log on to www.bdb.bt. The Bhutan Lottery Limited re-invites bids from eligible bidder for the supply of signboards. The duly filled tender documents should be submitted to BLL office within 15th of August 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Drukair Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Drukair Corporation Limited in Paro Town within 21st of August 2023 before 5 p.m. For further information, please log on to www.drukair.com.bt. In line with the auction dated 14 July 2023, the Bhutan Development Bank Limited informs that the land under thumb number 2699, plot number PM135 and PM136, located at Pamtso in Thimphu Thromde, is removed from the auction list. All the interested bidders are requested to note the change. The Bhutan Broadcasting Service would like to announce vacancies for three radio producers or anchors English and three radio producers or anchors Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbschlhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gembo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་བྱས་པ་འདི་བཞེངས་པ་རེད་ཟེར་འདི་བྱུང་ཟེར་འདི་འདྲ་ཅིག་འདི་འདྲ་ལབ་ཀྱི་འདུག། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phakpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་གཙང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་གཙང་པའི་ཕུག་པ་ཡོདཔ་ཨིན། མགོ་གཙང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལ་ཡོད་ལ། རྒྱལ་བ་མགོ་གཙང་པ་སྐུ་མཚམས་ལ་བཞུགས་རེད་ལ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་མེ་ཨིན་གསུངས་ཡིན་འདུག། ཁོང་ཚོ་ད་རྒྱལ་བ་མགོ་གཙང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་གཙང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་གཙང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་གཙང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོདཔ་ཨིན། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོདཔ་ཨིན་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodrak Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁར་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཤང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Lottery Limited invites bids from eligible bidders for design, printing, supply and delivery of instant scratch tickets. Interested eligible bidders may download the tender documents from https://corp.bll.bt. The duly filled tender documents should be submitted to BLL office within 1st of September 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Bhutan Development Bank Limited informs the shortlisted candidates about the viva voce interview. For detailed information on the name list, date, time and venue, please log on to www.bdb.bt. The Bhutan Lottery Limited re-invites bids from eligible bidder for the supply of signboards. The duly filled tender documents should be submitted to BLL office within 15th of August 2023 before 10:30 a.m., and it will be opened on the same day at 11 a.m. For further information, please contact the AFD BLL at 05253087 or 253089 during office hours. The Druk Gyal Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Druk Gyal Corporation Limited in Paro Town within 21st of August 2023 before 5 p.m. For further information, please log on to www.drukgyal.com.bt. In line with the auction dated 14 July 2023, the Bhutan Development Bank Limited informs that the land under thumb number 2699, plot number PM135 and PM136, located at Pamtso in Thimphu Thromde, is removed from the auction list. All the interested bidders are requested to note the change. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. ལགས་ལགས་ལགས། ཨོ་དངོས་ གྲུབ། ལགས་སོ་ལགས། ལགས་སོ། དངོས་གྲུབ་ཀྱིས་མདོ་དོན་ནང་ལས་མར་ཏེ་གནམ་མེད་ས་མེད་འདི་ནང་འཕྲུལ་སྣང་ག་ར་འཇོམས་ཞིནམ་ལས་འདི་ནང་བཙུགས་ནུག་སྨོ་ཤིག་ལགས་ཞབས་ཁྲ་ནང་ལུ། ཨིན་ན་ག་ལགས་ཨིན་ན་ག། འཕྲུལ་སྐད་ག་ར་འདི་ནང་བཙུགས་ཡི། གནམ་མེད་ས་མེད་བཀའ་དྲིན་ཆེ། ཏེ་ཁྱེད་ཚེ་ག་